ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ཏེ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལམ་ལུགས་འདི་དང་གཞི་སྤྱི་ཟླ་བདུན་པའི་གི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་མ་དངུལ་གྱི་དཀའ་ངལ་དང་ཏེ་གསུང་གྲོས་ཐེབས་གནང་དགོཔ་ཐོན་མི་ལུ་བརྟེན་ཏེ་ལག་ལེན་འཐབ་མ་ཚུགསཔ་ཨིན་མས། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་གྱི་དོན་ལུ་མ་དངུལ་འདི་རྒྱ་གར་གཞུང་གིས་གནང་མི་དཔལ་འབྱོར་ལྷན་ཐབས་མ་དངུལ་ནང་ལས་དངུལ་ཀྲམ་ས་ཡ་800་རྒྱབ་སྐྱོར་འབད་ནི་སྦེ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གི་སྲིད་བྱུས་དང་འཆར་གཞི་སྡེ་ཚན་ནང་ལས་འཆར་གཞི་འགོ་དཔོན་གོངམ་བསོད་ནམས་དཔལ་རྒྱན་གྱིས་སླབ་མིའི་ནང་ལོ་ལྟར་བཞིན་དུ་ར་མི་སེར་སོ་ནམ་པ་ཚུ་གིས་ལོ་ཐོག་བརྒྱ་ཆ་19་ལས་43་གྱི་བར་ན་རི་དྭགས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་ཐབས་ལམ་སྟོན་ནི་དང་སོ་ནམ་དང་འབྲེལ་བའི་ལཱ་འབད་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཉེན་བཅོལ་འདི་སྤྱི་ཟླ་འདི་གི་སྤྱི་ཚེས་11་ལུ་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་ཉེན་བཅོལ་འདི་གི་འོག་ལུ་གེ་ཛ་དང་ཀེ་བ་བྱ་དང་ཚལ་ལུ་བྱ་དང་ཕགཔ་དེ་ལས་ནོར་སེམས་ཅན་ཚུ་ཚུད་ནི་ཨིནམ་ད་དེ་གི་དོན་ལུ་གཞུང་གིས་ཉེན་བཅོལ་བརྒྱ་ཆ་50་བྱིན་ནི་ཨིན་མས། ད་རུང་འཆར་གཞི་འགོ་དཔོན་གོངམ་གིས་སླབ་མིའི་ནང་ཉེན་བཅོལ་འདི་གི་ཐད་ཁར་ས་གནས་གཞུང་དང་གཅིག་ཁར་བསྟུན་གྲོས་མ་བཏུབ་བཏུབ་སྦེ་ར་འབད་ཡི་ཟེར་ཨིན་མས། ཏེ་ད་རེས་ཉེན་བཅོལ་འདི་རྫོང་ཁག་10་ལུ་ཁྱབ་སྟེ་ཡོད་རུང་ལྷན་ཁག་གིས་ལམ་ལུགས་འདི་འགོ་མ་བཙུགས་པའི་ཧེ་མ་གཞན་མི་རྫོང་ཁག་10་ནང་ཡང་ཁྱབ་སྤེལ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་ད་རེས་ལྷན་ཁག་གི་ཁ་ཐུག་ལས་ལམ་ལུགས་འདི་གི་དོན་ལུ་ལག་དེབ་འདི་མཐའ་དཔྱད་བཟོ་དོ་ཡོདཔ་ད་ལག་དེབ་འདི་ནང་ཉེན་བཅོལ་གྱི་ཁྱད་ཚད་ཚུ་ཚངམ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མི་སྡེ་བརྡ་བརྒྱུད་ཚུ་ནང་ལས་ཕར་འཕྲལ་འཕྲལ་ར་མི་ངོ་རྫུན་མ་ཚུ་གིས་ཏེ་བདེན་པ་མེད་པའི་གི་བརྡ་དོན་ཚུ་ཁྱབ་སྤེལ་འབད་མི་དང་གཞན་ལུ་སྐྱོན་བཏགས་ནི་དེ་ལས་ཁོང་རའི་གི་བསམ་འཆར་འདྲཝ་མ་འདྲཝ་བཤད་མི་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་དེ་སྦེ་བསམ་འཆར་བཤད་ནི་འདི་ཏེ་རྩ་ཁྲིམས་ཆེན་མོའི་ནང་ལུ་གཞི་རྟེན་ཐོབ་དབང་ཡོདཔ་སྦེ་བཀོད་དེ་འབད་རུང་གོ་བ་ཆེ་ཆུང་སྦེ་སྤེལ་མི་དང་ཏེ་རོགས་ལུ་ཕོག་པའི་གི་གཏམ་སླབ་ནི་ཏེ་རྒྱལ་ཡོངས་ཀྱི་བདེ་སྲུང་དང་མི་སྡེ་མ་མཐུན་པའི་གི་གནད་དོན་ཚུ་ཏེ་མ་རུངམ་ཅིག་ཨིན་ཟེར་གསུངས་ཡི། ཏེ་ཨིན་རུང་ངན་ལྷད་དང་འབྲེལ་བའི་གི་སྙན་ཞུ་འབད་མི་ཚུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་གི་ནང་ལུ་ཉེན་སྲུང་ཡོདཔ་ཨིན་མས། འབྲུག་བརྡ་དོན་དང་བརྒྱུད་འབྲེལ་དབང་འཛིན་གྱི་ཨིན་མས། ད་ཨ་ནི་ཚུ་གི་ཁ་ཐུག་ལས་བཅའ་ཁྲིམས་དང་འཁྲིལ་ཏེ་གི་ཡོངས་འབྲེལ་ནང་ལས་ཕར་ལུ་ཡོད་པའི་གི་ཨོན་ལའིན་ཀོན་ཊེནཊ་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་དོ། ཏེ་ཉེན་བརྡ་ཚུ་འབད་ཞིནམ་ལས་མང་ཤོས་ཀྱིས་ར་ཁོང་ར་གིས་མར་ལུ་ལོག་འཛེམ་སྟེ་གི་སྦེ་སྡོད་པས། ད་སྙན་ཞུ་བཀལ་མི་འདི་གིས་གཞུང་དང་རྒྱལ་ཁབ་མི་སྡེ་ལུ་ཕན་ཐོགས་པའི་གི་ངན་ལས་ཅིག་འདུག། འདི་ནང་ལུ་དཀའ་ངལ་ཅིག་འདུག་ཟེར་སྙན་ཞུ་བཀལ་བ་ཅིན་ཁོ་ལུ་འདི་ཏེ་ད་ཉེན་སྲུང་འདི་མ་བཏུབ་བཏུབ་སྦེ་ཕར་ངན་ལས་བཀག་དམ་གྱི་བཅའ་ཁྲིམས་ནང་ར་འདུག། དེ་ལགས། Anti-Corruption Act Chapter 7 assures that protection. ད་ཕར་ལུ་ཝིསལ་བོ་ལོ་ཝར་འདི་ཚུ་ཕར་ལུ་སྙན་ཞུ་བཀལཝ་ད་ལུ་ཁོང་ཆ་ཁྱབ་ལུ་གནམ་མེད་ས་མེད་ཀྱི་གཞུང་གི་ཁ་ཐུག་ལས་ཉེས་འཛུགས་བཀལ་བཙོན་ཁང་ནང་བཙུགས་ཉེས་པ་འབག་པའི་གི་གནས་ཚུལ་འདི་བྱུང་ནི་ར་མེད། ག་ར་གིས་རང་གིས་ག་མནོ་སྟེ་ད་བཤད་པའི་གི་དུས་ཚོད་ཁར་ལུ་ཨིན། ཨ་ནི་འབད་འབདཝ་འདི་གིས་ད་འདི་གིས་ང་བཅས་ར་གི་འབྲུག་རྒྱལ་ཁབ་འདི་ལུང་ཕྱོགས་ནང་ལུ་རྒྱལ་སྤྱི་གི་ནང་ལུ་ར་འབད་རུང་ག་ཏེ་ར་འབད་རུང་རང་གིས་མནོ་བའི་གི་བསམ་འཆར་བཤད་ནི་འདི་ཏེ་ད་ག་ཅི་ར་འབད་རུང་འདི་དྲག་པའི་གི་གྲལ་ཁར་ར་ཏེ་ཡོད་ཟེར་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གྲོང་གསེབ་དང་ཁྲོམ་སྡེའི་ས་གནས་ཚུ་ནང་ལུ་ཏེ་ཁང་གླ་སྤྲོད་ཚུགས་པའི་གི་དུད་ཁྱིམ་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་རྒྱལ་ཡོངས་ཁྱིམ་བཟོ་བའི་ཐབས་ཇུས་འདི་ཤུལ་མའི་ཟླཝ་ནང་ལས་གྲ་སྒྲིག་ཚུད་འོང་ཟེར་ཨིན་མས། ཏེ་ཐབས་ཇུས་འདི་གཙོ་བོ་ར་གྲོང་གསེབ་ནང་ལུ་ཁྱིམ་གྱི་བདག་དབང་འདི་གོང་ཚད་རིན་ཏོག་ཏོ་དང་ཡུན་བརྟན་སྦེ་བཟོ་ནི་འདི་ཨིན་མས། དེ་བཟུམ་སྦེ་གྲོང་གསེབ་ཀྱི་ཁྱིམ་སྟོངམ་ཚུ་ལྟ་བཤལཔ་ཚུ་གི་མགྱོན་ཁྱིམ་དང་ཏེ་རྒན་ཤོས་ཚུ་སྡོད་ས་སྦེ་བསྒྱུར་བཅོས་འབད་ནི་གི་དོན་ལུ་སྐྱིན་འགྲུལ་དང་མ་དངུལ་གྲོགས་རམ་བཟུམ་གྱི་ཏེ་སེམས་ཤུགས་མཐུན་རྐྱེན་ཚུ་བྱིན་ནི་སྦེ་འདུག། ད་རུང་གཞུང་གིས་སྡོད་ཁྱིམ་ཚུ་རྐྱབ་ནི་གི་དོན་ལུ་དངུལ་འབྲེལ་གྱི་ཞབས་ཏོག་ཚུ་མང་སུ་སྦེ་ཐོབ་ཚུགསཔ་བཟོ་ནི་དང་ཁྱིམ་ཚུ་ཡང་ཏེ་ནང་འཁོད་ལས་ཐོན་མི་དང་ཏེ་ཡུན་རིངམོ་སྦེ་ཐོབ་ཚུགས་པའི་གི་ཅ་ཆས་ཚུ་ལག་ལེན་འཐབ་ནི། དེ་ལས་ཁྱིམ་ཚུ་སྤུས་ཚད་ཡོདཔ་སྦེ་རྐྱབ་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་ཡང་འབད་ནི་གི་འཆར་གཞི་ཡོདཔ་ཨིན་མས། གཞུང་གིས་ཤར་ཕྱོགས་ཁ་ཐུག་ལུ་ཏེ་ཆུའི་དཀའ་ངལ་སེལ་ནི་གི་དོན་ལུ་སྔོ་ལྗང་གནམ་གཤིས་མ་དངུལ་ལས་ཏེ་མ་དངུལ་གྱི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཏེ་ག་དེ་ཅིག་སྦེ་ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་ཏེ་མ་དངུལ་དེ་ལས་བརྟེན་ཏེ་ཤར་ཕྱོགས་རྫོང་ཁག་དྲུག་གི་ཏེ་གཡུས་སྒོ་ཚུ་ནང་ལུ་ཆུའི་དཀའ་ངལ་ཚུ་སེལ་ཚུགས་ནི་ཨིན་མས། ཏེ་འཆར་གཞི་དེ་གི་འོག་ལུ་གཅིག་བཀྲ་ཤིས་སྒང་བར་མཚམས་རྒེད་འོག་གི་མུག་ཐང་མཁར་སྤྱི་འོག་ནང་ལུ་ཆུའི་དཀའ་ངལ་སྦོམ་སྦེ་ར་ཡོད་མི་དེ་ཡང་སེལ་ནི་སྦེ་ཚུད་དེ་འདུག། མུག་ཐང་མཁར་སྤྱི་འོག་ནང་གནམ་དགུན་འགྱོ་ཡི་ར་ཆུའི་དཀའ་ངལ་དེ་ཡང་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཆུ་ལངམ་སྦེ་མེདཔ་ལས་བརྟེན་ཚལ་སོན་ཚུ་ཡང་སྐམ་འགྱོ་དོ་ཡོདཔ་མ་ཚད་ནོར་སེམས་ཅན་ཚུ་གི་དོན་ལུ་ཡང་ལཱ་ཁག་ཡོདཔ་སྦེ་བཤད་ཅི། ཏེ་སྤྱི་འོག་དེ་གི་ཆུའི་རྐ་དེ་གོ་ལེ་སྦེ་སྐམ་འགྱོ་དོ་ཡོད་མི་དང་ཉེ་འདབས་ལུ་རྐ་སོ་སོ་ཅིག་ཡང་མེདཔ་ལས་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ཐོན་དོ་ཡོདཔ་ཨིན་མས། ཁྱིམ་གུང་པ་དག་པ་ཅིག་གིས་ཧོད་ཚུ་ཉོ་སྟེ་ཆུ་བཀང་བཞག་དོ་ཡོདཔ་ད་ལ་ལུ་གིས་ཆུ་མཛོད་ཁང་ཆུང་ཀུ་རེ་རྐྱབ་ཡོད་རུང་དེ་གིས་ལང་མི་ཚུགས་དོ་ཡོདཔ་ཨིན་མས། ང་གིས་ཆུ་བཀང་བཞག་ནིའི་དོན་ལས་ཆུ་མཛོད་ཅིག་རྐྱབ་ཅི། གནམ་བྱཱར་ལུ་ཆུའི་དཀའ་ངལ་དེ་ཅིག་མེད་པར་འཐུང་ནི་ལངམ་ཅིག་ཐོན་འོང་། ཨིན་རུང་དགུན་ལུ་ཟླཝ་བཞི་ལྔ་དེ་ཅིག་ཆུའི་དཀའ་ངལ་སྦོམ་སྦེ་ར་ཐོན་པས། དེ་འབདཝ་ལས་ཚོད་བསྲེ་གི་ལཱ་ཡང་འབད་མི་ཚུགས། འཕྲལ་འཕྲལ་འབད་ར་བདུན་ཕྲག་ལྷགཔ་སྦེ་ཆུ་མེད་པར་སྡོད་ནི་ཡོད། དེ་འབདཝ་ལས་ཧོད་ཚུ་ནང་ཆུ་བཀང་བཞག་དགོ། ཆུ་ལངམ་སྦེ་མེདཔ་ལས་ཚོད་བསྲེ་ཚུ་ཡང་སྐམ་འགྱོཝ་མས། དེ་ལས་འཕྲལ་འཕྲལ་འབད་ར་གོ་ལ་ཡང་འཁྱུ་མི་ཚུགས་དོ་ཡོདཔ་ལས་གཙང་སྦྲ་བཏོན་ནི་ཡང་ལཱ་ཁག་འདུག། ནཱ་ལུ་ཉེ་འདབས་ཀྱི་ས་གོ་ནང་ཆུའི་རྐ་ཅིག་ཡང་མེདཔ་ལས་ནོར་སེམས་ཅན་གྱི་དོན་ལུ་ཆུ་ཁྱིམ་ནང་ལས་དབོག་བྱིན་དགོ། ནཱ་ལུ་ཆུ་བཏབ་མི་ཅིག་ཡོད། ཏེ་ཁོ་གིས་ཕྱི་རུ་ཆུ་མ་བཏང་པར་བཞག་སྟེ་དྲོ་པ་རྐྱངམ་ཅིག་བཏངམ་ཨིན་རུང་ཆུ་འདི་མ་པ་ལས་ར་མི་ལང་པས། བར་མཚམས་རྒཔོ་དང་འཁྲིལཝ་ད་ཆུའི་རྐ་བརྟན་ཏོག་ཏོ་ཅིག་མེདཔ་ལས་དཀའ་ངལ་འདི་མུག་ཐང་མཁར་སྤྱི་འོག་ནང་རྐྱངམ་ཅིག་མེན་པར་རྒེད་འོག་གི་ས་གོ་ག་ར་ནང་ཡོད་ཟེར་བཤད་ཅི། ཏེ་ལོ་དག་པ་ཅིག་གི་ཧེ་མ་རྒེད་འོག་དང་རྫོང་ཁག་བདག་སྐྱོང་གིས་ཆུའི་རྐ་གི་ས་གོ་དག་པ་ཅིག་ངོས་འཛིན་འབད་དེ་སྔོན་འགོག་གི་བརྟག་ཞིབ་ཅིག་ཡང་འབད་ནུག། ད་རེས་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་བར་མཚམས་རྒེད་འོག་ནང་ཆུའི་དཀའ་ངལ་སེལ་ནི་གི་དོན་ལས་དངུལ་རྩིས་ལྷན་ཁག་ལུ་དངུལ་ཀྲམ་ས་ཡ་250་དེ་ཅིག་བགོ་བཀྲམ་འབད་དགོ་པའི་གྲོས་འཆར་བཙུགས་ཡོདཔ་ཨིན་མས། 42 million dollars གི་པྲོ་ཇེཀཊ་ཅིག་ང་བཅས་ཀྱིས་མར་བཙུགས་ནི་ཡོད་ལགས། གཞུང་གི་ཀོ་ཕའི་ནན་སིང་8 million dollars སྦེ་ཨ་ནི་གི་རིན་ཀ་ལའི་མེཊ་ཕཱནཌ་གི་34 million སྦེ་སྦེ་ང་བཅས་གྲངས་མེད་ཆུ་རི་བར་བེ་སིན་སིགསི་ཨ་ནི་ང་བཅས་རྫོང་ཁག་དྲུག་གི་དོན་ལས་ཨ་ནི་སྦེ་བཙུགས་ཏེ་ཡོད་ཟེར། ཏེ་ང་བཅས་ད་ལྟོ་ཁོང་དང་གཅིག་ཁར་ད་འབད་བའི་ག་ར་ཡོད། ད་ལྟོ་ཁོང་གིས་ཨ་ནི་ཆ་འཇོག་མ་གནང་ཞུ་ནི། ཆ་འཇོག་ཁོང་གིས་བཟའ་ཞིནམ་ལས་ཏེ་བསྟུན་གྲོས་འདི་ཚུ་ཕར་ཞིནམ་ལས་དེན་ཁོང་གི་བོརཌ་ནང་ཚུ་ཇི་སི་ཨེཕ་གི་བོརཌ་ནང་ཚུ་ཇི་སི་ཨེཕ་གི་བོརཌ་ཀྱིས་ཆ་འཇོག་མཛད་གནངམ་ཅིག་དེ་ལས་འབདན་ང་བཅས་ཀྱིས་ནཱ་པྲོ་ཇེཀཊ་འདི་ཏེ་ང་བཅས་འགོ་བཙུགས་ནི་ཨིན་ཞུ་ནི་ལགས། ད་རེས་མུག་ཐང་མཁར་སྤྱི་འོག་གི་མི་སེར་ཚུ་གཞུང་གིས་ཆུའི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་གནང་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་13་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་ཚེས་བཅུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བརྩོན་འགྲུས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་ས་གི་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་14་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཕྱི་རྒྱལ་ཁབ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་རྒྱལ་སྤྱི་གི་མཐུན་སྒྲིལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས། བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་14་སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227་99739ནང་ལུ་བཙུགས་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714 ཨང་188343434དེ་ལས་ཐད་ཀར་ཨང་40227ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོཌ་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་2270999739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188ཀླད་ཀོར་34334དེ་ལས་ཐད་ཀར་ཨང་40227ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་25000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕྱི་རྒྱལ་ཁབ་དང་གཅིག་ཁར་ལུ་ད་དེ་ནང་ལུ་གཙོ་ར་དེ་རྒྱལ་སྤྱི་གི་མཐུན་འབྲེལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས། བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྩ་ཁྲིམས་ཅན་གྱི་གནས་འཆང་མི་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་གི་མི་དབང་རྒྱལ་ཡུམ་སི་རི་ཀིཊ་གཤགས་མི་ལུ་མྱ་ངན་གྱི་གུས་བཏུད་དང་ཐའི་གི་མི་དབང་རྒྱལཔོ་མཆོག་ལུ་ཐུགས་གསོ་ཕུལ་གནང་ནུག། འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་འདི་ཤུལ་མའི་ཟླཝ་ནང་ལས་ཁྲལ་བཏབ་མི་ཚུ་གིས་ལག་ལེན་འཐབ་ཚུགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་དང་འཐུས་མི་ཚུ་དང་བཙག་འཐུ་ལྷན་ཚོགས་ཀྱི་བཙག་འཐུའི་ལྷན་འཛིན་སྤྱི་ཁྱབ་དང་ལྷན་འཛིན་ཚུ་དེ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་ཚུ་བསྐོ་བཞག་གནང་ཡོདཔ་ཨིན། ཧེ་མ་ཕྱི་འབྲེལ་དྲུང་ཆེན་སྦེ་ཕྱག་ཞུ་མི་པདྨ་ཆོས་སྒྲོན་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་གསརཔ་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་སྦེ་ཕྱག་ཞུ་མི་བདེ་སྐྱིད་པདྨ་འདི་བཙག་འཐུའི་ལྷན་འཛིན་སྤྱི་ཁྱབ་གསརཔ་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཐུས་མི་སྦེ་ཕྱག་ཞུ་མི་རྒྱ་མཚོ་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་གསརཔ་སྦེ་བསྐོ་བཞག་གནང་ཡི། དེ་དང་གཅིག་ཁར་གུ་ཝ་ཧ་ཊི་ལུ་དོན་གཅོད་ཡོངས་ཁྱབ་སྦེ་ཕྱག་ཞུ་མི་འཇིགས་མེད་འཕྲིན་ལས་རྣམ་རྒྱལ་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་བསོད་ནམས་དཔལ་ལྡན་མཐའ་ཡས་འདི་བཙག་འཐུ་ལྷན་ཚོགས་ཀྱི་ལྷན་འཛིན་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཐུས་མི་སྦེ་ཕྱག་ཞུ་མི་ཨེ་ཀེ་རིག་འཛིན་འདི་ལོག་སྟེ་ར་གནས་ཡུན་གཉིས་པའི་དོན་ལུ་དང་ལྷན་ཚོགས་དེ་གི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་རྒྱལ་མཚན་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཐུས་མི་སྦེ་བསྐོ་བཞག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་29ལུ་བེང་ཀོག་གི་དུ་སིཊ་མ་ཧཱ་པྲ་སཱད་གསེར་ཁྲི་ནང་ལུ་སྦེ་ཐའི་ལེནཌ་གི་མི་དབང་རྒྱལ་ཡུམ་སི་རི་ཀིཊ་གཤགས་མི་ལུ་མྱ་ངན་གྱི་གུས་བཏུད་དང་ཐའི་གི་མི་དབང་རྒྱལཔོ་ལུ་ཐུགས་གསོ་ཕུལ་གནང་ནུག། མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་གི་མི་དབང་རྒྱལ་ཡུམ་སི་རི་ཀིཊ་གཤགས་མི་ལུ་མེ་ཏོག་ཕྲེང་བ་ཕུལ་ཏེ་མྱ་ངན་གྱི་ཀི་དེབ་གུ་ཡང་མཚན་རྟགས་བཀོད་གནང་ནུག། དེ་ལས་ཕྱི་རུ་ཁམས་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་གི་མི་དབང་རྒྱལཔོ་དང་སྐུ་འཁོར་ཚུ་དང་གཅིག་ཁར་རྒྱལ་ཡུམ་གཤགས་མི་གི་དོན་ལུ་སྨོན་ལམ་གནང་ས་ལུ་དབུ་བཞུགས་གནང་ཡོདཔ་ཨིན་མས། ཏེ་ཐའི་ལེནཌ་གི་མི་དབང་རྒྱལ་ཡུམ་མཆོག་གཟའ་སྤེནམ་ལུ་གཤགས་སོཔ་ཨིནམ་ད་རྒྱལ་ཡུམ་མཆོག་དགུང་ལོ་93བཞེས་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཐའི་ལེནཌ་རྒྱལ་ཁབ་ནང་མི་དབང་རྒྱལ་ཡུམ་གཤགས་མི་གི་རྒྱལ་ཡོངས་མྱ་ངན་གྱི་གུས་བཏུད་ཕུལ་དོ་ཡོདཔ་ད་དེ་ཡང་མི་དབང་རྒྱལ་ཡུམ་གྱིས་སྐུ་ཚེ་གཅིག་གི་རིང་ལུ་ཐའི་གི་མི་སེར་ཚུ་གི་དོན་ལས་ཕྱག་ཞབས་ཏོག་ཚུ་ཞུ་ཡོད་མི་ལུ་བརྟེན་ཨིན་མས། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་མྱ་ངན་གྱི་གུས་བཏུད་དང་ཐུགས་གསོ་ཕུལ་བར་བྱོན་མི་དེ་གིས་སྐུ་འཁོར་ཚུ་གི་བར་ན་འབྲེལ་བ་སྦོམ་སྦེ་ར་ཡོད་མི་དང་རྒྱལ་ཁབ་གཉིས་ཀྱི་མཛའ་བཤེས་ཀྱི་མཐུན་ལམ་སྒྲིང་སྒྲི་ཡོད་པའི་སྐོར་ལས་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་དེ་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ཚོང་འབྲེལ་པ་ཚུ་གིས་ཅ་ཆས་ཚུ་བསགས་བཞག་ནི་དང་གོང་ཚད་ཡར་སེང་འབད་ནི་ལས་བཀག་ནི་གི་དོན་ལས་དངུལ་རྩིས་ལྷན་ཁག་དང་འོང་འབབ་དང་ཅ་དམ་ལས་ཁུངས་ཀྱིས་ཐབས་བྱུས་འཆར་གཞི་ཅིག་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁྲལ་གྱི་ལམ་ལུགས་གསརཔ་འདི་འགོ་མ་བཙུགས་པའི་ཧེ་མ་ཐབས་བྱུས་དེ་གིས་ཏམ་ཁུ་དང་པཱན་མ་ས་ལ་དེ་ལས་ཆང་གི་རིགས་ཚུ་ནང་འདྲེན་ཚད་ལས་བརྒལ་ཏེ་འབད་ནི་ལས་བཀག་ནི་གི་དོན་ལུ་ནང་འདྲེན་གྱི་ཆོག་ཐམ་དང་ཚད་གཞི་ཚུ་བཟོ་ནི་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་གཡོ་སྒྱུ་གི་བྱ་ངན་ཚུ་འབད་བ་ཅིན་དམ་དམ་སྦེ་ར་དང་ལེན་འབད་འོང་ཟེར་བཤད་ཅི། དེ་བཟུམ་སྦེ་འོང་འབབ་དང་ཅ་དམ་ཡིག་ཚང་གིས་ཡང་ཧེ་མ་ལས་ཡོད་པའི་ཅ་ཆས་ཚུ་གསལ་སྟོན་འབད་བཅུག་སྟེ་འདུག། དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་པའི་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་འདི་ཤུལ་མའི་ཟླཝ་ནང་ལས་ཁྲལ་བཏབ་མི་ཚུ་གིས་ལག་ལེན་འཐབ་ཚུགས་ནི་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་དང་འཁྲིལ་བ་ཅིན་ལམ་ལུགས་འདི་སྒོ་འབྱེད་འབད་ནི་གི་དོན་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ལས་མགྱོགས་པ་ར་ཁྲལ་བཏབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ཅིག་སྦེ་ལག་ལེན་འཐབ་ཚུགས་ཟེར་བཤད་ཅི། ཅ་ཆས་དང་ཞབས་ཏོག་གི་ཁྲལ་དང་འོང་འབབ་ཀྱི་ཁྲལ་དེ་ལས་ནང་ཁྲལ་གསརཔ་ཚུ་སང་ཕོད་སྤྱི་ཟླ་དང་པ་ལས་བསྟར་སྤྱོད་འབད་ནི་འགོ་བཙུགས་ནི་ཨིན་མས། ཨིན་རུང་ད་རེས་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་དེ་ནང་ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་ལས་བརྒལ་ལག་ལེན་འཐབ་མ་བཏུབ་ཨིན་མས། ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ལམ་ལུགས་ནང་ལུ་ལོ་ལྟར་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་མི་ཚོང་པ་3500དེ་ཅིག་གིས་ཐོ་བཀོད་འབད་དགོཔ་སྦེ་འདུག། འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་བསོད་ནམས་རྒྱ་མཚོ་གིས་སླབ་མིའི་ནང་ལམ་ལུགས་དེ་ནང་ཐོ་བཀོད་མ་འབད་མི་ཚུ་གིས་ཅ་ཆས་དང་ཞབས་ཏོག་གི་ཁྲལ་དེ་ཚོང་ཉོ་སའི་འཛུལ་སྒོ་ནང་བཏབ་དགོ་ཟེར་བཤད་ཅི། ཏེ་ནང་ཁྲོལ་དུས་མཐུན་བཟོ་མི་དེ་ནང་ཆང་གི་རིགས་ཚུ་ཅ་དམ་འཛིན་སྐྱོང་གི་ལམ་ལུགས་ECMS་ནང་ལུ་ཐོ་བཀོད་འབད་དེ་ཁྲལ་འདི་འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་ནང་བཏབ་ནི་དང་ནང་འདྲེན་འབད་མི་དང་བཙོང་མི་ཚུ་ཐོ་བཀོད་བཞག་དགོཔ་སྦེ་ཨིན་མས། དེ་དང་གཅིག་ཁར་ལས་ཁུངས་ཀྱིས་ཆང་གི་རིགས་ཐོ་བཀོད་འབད་མི་དེ་གིས་ཚོང་འབྲེལ་གྱི་དབང་ཆ་མེད་རུང་དེ་གི་འགན་འཁྲི་དང་དྭངས་གསལ་ཡོདཔ་སྦེ་བཟོ་ནི་གི་ལྟ་རྟོག་ལམ་ལུགས་ཅིག་སྦེ་འབད་ཚུགས་ནི་ཨིན་མས། Brand registration fee འདི་གཉིས་ཆ་ར་ཕོག་སྟེ་འོང་ལགས། Domestic as well as imported also ལགས། And ད་ལྟོ་གི་ཐད་ཁར་ལྷོདཔ་ད་འདི་we have not started the registration, but we already have a certain list of the product ཨིན་ལགས་ད་ལྟོ་ལས། Because brand registration it still exists ད་ལྟོ་ཡང་ཡོད་འབད་འབད་དོ། དེ་དང་གཅིག་ཁར་སྤྱི་ལོ་2027ལས་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་འདི་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་དང་མཉམ་སྡེབ་འབད་ནི་ཨིན་མས། དེ་གིས་སྦེ་དུས་ཅི་མི་ཚུ་གིས་ཁོང་རའི་འོང་འབབ་ཀྱི་ཁྲལ་ཚུ་ཧེ་མ་བཟུམ་སྦེ་ར་RAMIS་ཟེར་མི་ལམ་ལུགས་བརྒྱུད་དེ་ར་བཏབ་དགོཔ་ཨིན་མས། བཅའ་ཁྲིམས་དེ་ནང་ཤེས་རིག་དང་འབྲེལ་བའི་ཟད་འགྲོ་དང་ཁྱིམ་གྱི་བདག་དབང་ཉེན་བཅོལ་དང་དབང་པོ་སྐྱོན་ཅན་དེ་ལས་ཞལ་འདེབས་དང་གསོ་བའི་གྲོགས་རམ་ཚུ་ལུ་དགོངས་ཡངས་ཆུང་ཀུ་རེ་ཡོདཔ་ཨིན་མས། ཏེ་ཁྲལ་གྱི་ལམ་ལུགས་གསརཔ་ཚུ་བསྟར་སྤྱོད་ཀྱི་དོན་ལུ་ལས་ཁུངས་ཀྱིས་འགོ་དཔོན་ཚུ་དང་ཚོང་པའི་འཐུས་མི་ཚུ་ལུ་སྦྱོང་བརྡར་བྱིན་ཡོདཔ་སྦེ་བཤད་ཅི། ད་རུང་ལམ་ལུགས་འདི་ལག་ལེན་ལེགས་ཤོམ་སྦེ་འཐབ་ཚུགས་ནིའི་དོན་ལས་ལུང་ཕྱོགས་ཡིག་ཚང་ཚུ་ནང་གི་གློག་རིག་གི་ལམ་ལུགས་ཚུ་དུས་མཐུན་བཟོ་ཡོདཔ་ཨིན་མས། དེ་དང་གཅིག་ཁར་ལས་ཁུངས་ཀྱིས་འགོ་དཔོན་ཚུ་དང་ཚོང་སྡེ་ཚུ་ལུ་གོ་བརྡའི་ལས་རིམ་འགོ་འདྲེན་འཐབ་སྟེ་ར་འདུག། ཏེ་ཅ་ཆས་དང་ཞབས་ཏོག་གི་ཁྲལ་དང་འོང་འབབ་ཀྱི་ཁྲལ་དེ་ལས་ནང་ཁྲལ་གྱི་ལམ་ལུགས་གསརཔ་ཚུ་ཡང་འབྲུག་ལུ་ཁྲལ་གྱི་ལམ་ལུགས་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་འཇམ་ཏོང་ཏོ་བཟོ་ནིའི་དོན་ལུ་གཞི་བསྒྱུར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཡོངས་ཀྱི་སློབ་གྲྭའི་གཞི་བཀོད་འདི་ཀེམ་བྲིཇ་གི་གནས་ཚད་དང་མཐུནམ་སྦེ་བཟོ་ཡོདཔ་ཨིན་མས། ཏེ་ལག་ཁྱེར་འདི་ཡང་ཀེམ་བྲིཇ་གི་བཀོད་ཁྱབ་གཙོ་འཛིན་གྱིས་ཤེས་རིག་ལྷན་ཁག་ལུ་ཕུལ་ནུག། དེ་གིས་སྦེ་ཨིང་ལིཤ་དང་རྩིས་དེ་ལས་ཚན་རིག་དང་དཔལ་འབྱོར་དེ་བཟུམ་སྦེ་འཕྲུལ་རིག་གི་ཆོས་ཚན་ཚུ་བརྩིས་ཏེ་རྒྱལ་ཁབ་ཀྱི་རྩ་གཞུང་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་འོང་ནི་ཨིན་མས། ཤེས་རིག་ལྷན་ཁག་དང་འཁྲིལཝ་ད་སློབ་དེབ་ཚུ་ཡང་ཤུལ་མའི་ཟླཝ་ནང་གྲ་སྒྲིག་ཚུད་འོང་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་ཤེས་རིག་ལེགས་སྒྱུར་གྱི་བཀའ་ཤོག་གནང་མི་དང་བསྟུན་འབྲུག་པའི་ཤེས་ཡོན་སློབ་སྟོན་པ་དང་ཀེམ་བྲིཇ་གི་མཁས་མཆོག་100ལྷགཔ་ཅིག་གིས་བསྐྱར་ཞིབ་མ་བཏུབ་བཏུབ་སྦེ་ར་འབད་བའི་ཁར་སྦྱོང་བརྡར་ལས་རིམ་ཚུ་ནང་ཡང་གྲལ་ཁར་གཏོགས་ནུག། དེ་གིས་སྦེ་སྤྱི་ལོ་2027ལས་སློབ་རིམ་10པ་དང་12པའི་སློབ་ཕྲུག་ཚུ་གི་དོན་ལས་འབྲུག་དང་ཀེམ་བྲིཇ་མཉམ་འབྲེལ་གྱི་རྩ་གཞུང་འགོ་བཙུགས་ནི་ནང་ཕན་ཐོགས་ཏེ་འདུག། Bhutan Fashion Week ཟེར་འབྲུག་གྱོན་ཆས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་29ལས་སྤ་རོ་ཁྲོམ་ཁར་སྦེ་འགོ་འདྲེན་འཐབ་ནུག། དེ་སྒང་འབྲུག་གི་གྱོན་ཆས་ཀྱི་ཁྱད་རྣམ་དང་གསར་གཏོད་ཀྱི་རིག་པ་ཚུ་བརྩི་སྲུང་བཟུམ་ཅིག་སྦེ་འབྲུག་པའི་བཟོ་བཀོདཔ་དགུ་གིས་བཟོ་ཡོད་པའི་གྱོན་ཆས་མ་འདྲཝ་ཚུ་གསལ་སྟོན་འབད་ནུག། ཏེ་ལས་རིམ་འདི་འབྲུག་ནང་འཁོད་ལུ་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ཁར་ཡང་དར་ཁྱབ་འབད་ཚུགས་པའི་རེ་བ་འདུག། ལས་རིམ་འདི་གི་སྐབས་ལུ་ལྟདམོ་བལྟ་མི་དང་པར་བཏབ་མི་ལེ་ཤ་ཅིག་ར་འཛོམས་ནུག། ཏེ་གྱོན་ཆས་ཚུ་གསལ་སྟོན་འབད་བའི་སྐབས་ལུ་རྒྱབ་རྟེན་མཉེན་ཆས་ཚུ་ཡང་ཁག་མ་འདྲཝ་སྦེ་གདམ་ཁ་རྐྱབ་སྟེ་བཏང་ཡོདཔ་ཨིན་མས། གྱོན་ཆས་བཟོ་བཀོདཔ་ཚུ་དང་འཁྲིལཝ་ད་ལས་རིམ་འདི་ལས་བརྟེན་འབྲུག་གི་གྱོན་ཆས་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་བཟོ་ནི་ཐོབ་མ་ཚད་ཁོང་རའི་ལྕོགས་གྲུབ་ཚུ་སྟོན་ནིའི་གོ་སྐབས་ཡང་ལེགས་ཤོམ་འདུག་ཟེར་བཤད་ཅི། ལས་རིམ་འགོ་འདྲེན་འཐབ་མི་གིས་སླབ་མི་ནང་ལས་རིམ་འདི་ལས་བརྟེན་བཟོ་བཀོདཔ་ཚུ་གིས་གནས་སྐབས་མ་འདྲཝ་ཚུ་གསལ་སྟོན་འབད་བ་གིས་མ་ཚད་འབྲུག་ལུ་གྱོན་ཆས་ཡར་དྲག་བཏང་ནི་ལུ་རྒྱབ་སྐྱོར་འབད་ཚུགས་ཟེར་ཨིན་མས། འདི་དང་གཅིག་ཁར་མི་ཚུ་གིས་བཟོ་བཀོདཔ་ཚུ་ལུ་རྒྱབ་སྐྱོར་འབད་ཁོང་གིས་བཟོ་མི་གྱོན་ཆས་ཚུ་ཉོ་སྟེ་འགྱོ་འོང་མནོ་བའི་རེ་བ་ཡོད་ཟེར་བཤད་ཅི། I think internationally, you know, the strength here and the power. ལས་རིམ་འདི་མ་འདྲཝ་སྦེ་ཡོདཔ་ལས་འདི་ལུ་དང་འདོད་བསྐྱེད་མི་ལེ་ཤ་འོང་ནི་བཟུམ་སྦེ་ཚོར་མས། And, you know, what is very heartfelt. ཕྱི་རྒྱལ་ལས་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་གྱོན་ཆས་ཚུ་ག་ར་ལེགས་ཤོམ་འདུག་ཟེར་ཨིན་མས། འབྲུག་ལས་བཟོ་བཀོདཔ་ཚུ་གིས་སླབ་མི་ནང་བྷུ་ཊཱན་ཕེ་ཤཱན་ཝིཀ་གི་ལས་རིམ་འདི་འཛམ་གླིང་གི་གནས་ཚད་ཁར་ཡོངས་གྲགས་ཐོན་པའི་རེ་བ་ཡོད་ཟེར་བཤད་ཅི། ལས་རིམ་འདི་གནངས་ཚེ་ཐིམ་ཕུག་རྒྱལ་འཛིན་ཐག་རིང་སློབ་སྡེ་ནང་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལས་སྐྱེས་ལོ་45ལང་མི་བསོད་ནམས་ཕུན་ཚོགས་ཀྱིས་སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་ICN World Cup འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ཏེ་བསོད་ནམས་ཕུན་ཚོགས་ཀྱིས་སྐྱེས་ལོ་40ཡན་ཆད་ཀྱི་ཕོ་སྐྱེས་ཀྱི་གཟུགས་སྟོབས་དབྱེ་ཁག་ནང་གསེར་གྱི་རྟགས་མ་དང་ཕོ་སྐྱེས་ཀྱི་སྤྱིར་བཏང་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། འགྲན་བསྡུར་འདི་ནང་རྒྱལ་ཁབ་བདུན་ལས་ལུས་རྩལཔ་120དེ་ཅིག་གིས་བཅའ་མར་གཏོགས་ནུག། ཏེ་འགྲན་བསྡུར་འདི་ཡང་འཛམ་གླིང་ནང་ཡོངས་གྲགས་ཡོད་པའི་རང་བཞིན་གཟུགས་སྟོབས་ཚོགས་པ་གིས་འགོ་འདྲེན་འཐབ་མིའི་འགྲན་བསྡུར་སྦོམ་ཤོས་ཅིག་ཨིན་མས། ད་རུང་བསོད་ནམས་འདི་སྤྱིར་བཏང་ལུ་ཨང་བཞི་པ་ཐོན་ཡོདཔ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགས་པའི་ལུས་རྩལཔ་ཅིག་སྦེ་ངོས་འཛིན་བྱུང་ཡོདཔ་ཨིན་མས། ཏེ་ཨ་ར་གིས་ང་ལུ་རྒྱབ་སྐྱོར་མཛད་གནང་མི་འདི་ལུ་ཧིང་དྭངས་པའི་ལས་ར་ལོགས་སུ་སྦེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་འཛམ་གླིང་ག་ཏེ་འགྱོ་རུང་ང་བཅས་ཀྱི་འབྲུག་རྒྱལ་ཁབ་ཟེརཝ་ད་རོགས་ཀྱིས་གནམ་མེད་ས་མེད་ཧ་ལས་མས་ལགས། ང་བཅས་བྷུ་ཊཱན་ཆུང་ཀུ་ཅིག་ལས་མེད། ཆུང་ཀུ་ཅིག་ཨིན་ཏེ་ཟེར་ཅིག་འབད་རུང་ཝའི་མི་ཨ་ནི་བཟུམ་གཟུགས་སྟོབས་ཨ་ནི་བཟུམ་ཅིག་བཅའ་མར་གཏོགས་མི་འོང་ནི་འདུག་སྨོ་ཟེར་གནམ་མེད་ས་མེད་ག་ར་གིས་ངལ་རངས་མས་ཟེར་ཞུ་ནི་ཨིན་ལགས། དེ་ཡང་ན་བུ་གི་རྒྱབ་སྐྱོར་ཨིན་ལགས། ད་རུང་དེ་བ་ལྷག་པའི་ན་བུ་གི་རྒྱབ་སྐྱོར་མཛད་གནང་བའི་གི་རེ་བ་དང་སྨོན་ལམ་ཨིན་ཟེར་ཞུ་ནི་ཨིན་ལགས། བདུན་ཕྲག་གནས་ཚུལ་ལས་རིམ་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ཕྱི་རྒྱལ་ཁབ་དང་གཅིག་ཁར་ལུ་ད་དེ་ནང་ལུ་གཙོ་བོ་ར་ཏེ་རྒྱལ་སྤྱི་གི་མཐུན་སྒྲིལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས། བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། སྤ་རོ་འབྲུག་རྒྱལ་རྫོང་འདི་རྒྱལ་ཁབ་ནང་རྩ་ཅན་ཅིག་ཨིནམ་ད་དེ་ཡང་ཧེ་མ་འབད་བ་ཅིན་བྱང་ཁ་ཐུག་ལས་འོང་མི་ཕྱིའི་དགྲ་དམག་ཚུ་སྲུང་བའི་རྫོང་གཞིས་ཁག་ཆེ་ཏོག་ཏོ་ཅིག་སྦེ་སྡོད་ནུག། ཨིན་རུང་ད་རེས་ནངས་པ་རྫོང་འདི་གྱང་ཁོག་ཅིག་ལས་བརྒལ་མཇལ་ནི་མེདཔ་ལས་བརྟེན་དེ་གི་ར་ཁུངས་མ་ཤེས་མི་ཚུ་ལུ་ཨིན་པ་ཅིན་སྤྱིར་བཏང་གི་རྫོང་གཞིས་ཅིག་ཆགས་པའི་ཤུལ་བཟུམ་ཅིག་ལས་ལྷགཔ་མནོ་བསམ་བཏང་ནི་མིན་ནུག། ཨ་ནི་བཟུམ་སྦེ་དེ་གི་ཉེ་འདབས་ལུ་གཞིས་ཆགས་ཏེ་སྡོད་མི་ཕམ་རྒན་ཤོས་ཚུ་གིས་ཡང་རྫོང་དེ་གི་སྐོར་ལས་ར་ཁུངས་ཚུ་ནི་ད་ནི་ཟེརཝ་ཅིག་སླབ་ཚུགས་མི་མ་མཐོང་། དང་ཕུ་ལས་མི་ལས་ཕར་ང་བཅས་ག་ཅི་དྲན་ནི་ལགས། ང་བཅས་མི་དྲན་ལགས། ད་རེས་ནངས་པ་ས་ཁོངས་འདི་ནང་འགྱོ་སྟེ་བལྟ་བ་ཅིན་རྫོང་གི་གྱང་ཁོག་ཚུ་ལས་བརྟེན་མི་མེད་ལུང་སྟོང་ནང་ལྷོད་དོ་བཟུམ་ཅིག་ལུ་ཐལ་ཏེ་འདུག། དུས་དང་ཕུ་གི་ལོ་རྒྱུས་ཚུ་ལས་དཔྱད་དེ་བལྟ་བ་ཅིན་ཕྱིའི་དགྲ་ཚུ་དབང་ལུ་བསྡུས་པའི་འཇིགས་སྣང་ཅན་གྱི་རྫོང་གཞིས་ཅིག་སྦེ་སྡོདཔ་ཨིན་མས། འབྲུག་རྒྱལ་ཁབ་འདི་དུས་རབས་17པའི་ནང་ལྷོ་ཁ་ཐུག་ལས་རྒྱ་གར་རྒྱལ་ཁབ་ཕྱི་གླིངཔ་བྲི་ཊིཤ་གིས་དབང་སྡོད་པའི་སྐབས་ལུ་དམག་ཚར་ལེ་ཤ་ཅིག་ར་རྐྱབ་པའི་ལོ་རྒྱུས་དང་བྱང་ཁ་ཐུག་ལས་འབད་བ་ཅིན་བོད་དམག་ཚུ་གིས་དགའཝ་སྐྱིདཔ་སྦེ་སྡོད་མ་བཅུག་པའི་གི་ལོ་རྒྱུས་འདུག། ཏེ་བྱང་ཁ་ཐུག་གི་དམག་བཟློག་ཐབས་ཀྱི་དོན་ལུ་འབྲུག་རྒྱལ་རྫོང་འདི་མེད་ཐབས་མེདཔ་ཅིག་སྦེ་སྡོད་ནུག། འབྲུག་རྒྱལ་རྫོང་ཟེར་བཏགས་དགོ་པའི་གི་རྒྱུ་མཚན་ཡང་སྤྱི་ལོ་1644ལུ་བོད་དང་སོག་པོའི་རྒྱལ་ཁབ་གཉིས་ཀྱི་དམག་འོངམ་ད་ཕྱིའི་དམག་འདི་འབྲུག་པའི་དམག་མི་ཚུ་གིས་ཕམ་བཏངམ་ལས་བརྟེན་སྤྱི་ལོ་1649ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་བཞེངས་གནང་སྟེ་མིང་ཡང་འབྲུག་རྒྱལ་རྫོང་ཟེར་བཏགས་པའི་ལོ་རྒྱུས་འདུག། སྤྱིར་བཏང་གི་ཡིག་ཆ་ཚུ་ནང་ལས་འབད་བ་ཅིན་འབྲུག་རྒྱལ་རྫོང་ཟེར་ཐོནམ་ཨིན་རུང་ས་གནས་ཀྱི་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འབྲུག་རྒྱལ་རྫོང་ཟེར་མེན་པར་མིང་སོ་སོ་སྦེ་ར་སླབ་ནི་འདུག། དང་ཕུ་དང་ཕུ་ཏེ་དམག་རྐྱབ་སྟེ་འབྲུག་རྒྱལ་ནི་འདི་ཏེ་འབྲུག་རྒྱལ་རྫོང་ཟེར་སླབ་མས་ལགས། ཏེ་དཔེ་ཆ་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཏེ་རྫོང་ཨ་ནི་ཁྲེ་ཁྲེ་ཁུངས་བཏབ་རྒྱུ་སྡེ་རྐྱབ་ཡི་ཟེར་མས་ལགས། ཏེ་ག་ཅི་ད་ལྟོ་ཡོངས་ཁྱབ་ལུ་འབྲུག་རྒྱལ་རྫོང་ཟེར་ཡར་སོང་མས་ལགས། དཔེ་ཆ་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཏེ་རྫོང་ལུ་རྒྱུ་སྡེ་རྐྱབ། དམག་འོངམ་ད་རྫོང་ཡར་སྤོ་བཏུབ་པས། ཏེ་དེ་མ་མ་ཏེ་ལོ་རྫོང་ནང་ཧོ་ཀ་ལ་བཟུམ་སྦེ་མཐོང་པས། ཏེ་ཨ་ནི་ད་རེས་གཟིགསཔ་ད་ཨ་ནི་སྤུ་ཏོག་གུ་སྨོ་ལགས། ཏེ་དང་པ་ཨ་ནི་སྦེ་མཇལ་མཇལཝ་ཨིན་གསུངམ་མས་ལགས། ཏེ་རྫོང་དཔེ་ཆ་ནང་ལུང་བསྟན་ནང་འབད་བ་ཅིན་མཇུག་སྡུད་རྫོང་གསུངམ་མས་ལགས། ཁོ་མཇུག་སྡུད་རྐྱབ་ཨིན་ཟེར་ལགས། ཏེ་ད་རེས་ང་བཅས་ནཱ་གནས་པའི་དཔེ་ཆ་ནང་ཨ་ནི་སྦེ་འདུག་ལགས། ང་བཅས་ནཱ་མཇལཝ་འདུག་ལགས། འབྲུག་རྒྱལ་ཁབ་ནང་བཞེངས་ཡོད་པའི་རྫོང་གཞིས་ཚུ་ག་ར་བླམ་སློབ་དཔོན་དང་འཕགས་པའི་དགེ་འདུན་གྱི་བཞུགས་གནས་དང་སྲིད་དོན་གྱི་ཕྱག་ལཱ་གནང་མི་དཔོན་ཁག་ཚུ་གི་བཞུགས་གནས་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་འབྲུག་རྒྱལ་རྫོང་འདི་དྲག་པོའི་ཕྱག་འགན་བཞེས་མི་དཔའ་རྩལ་རྐྱངམ་གཅིག་གི་བཞུགས་གནས་ཅིག་སྦེ་ལག་ལེན་འཐབ་སྟེ་ཕྱིའི་དགྲ་ཚུ་སྲུང་སྟེ་ནང་གི་མི་སེར་ཚུ་ཞི་བདེ་གི་ངང་ལུ་བཞག་ཐབས་ཀྱི་དོན་ལུ་ཨིནམ་ལས་རྫོང་འདི་གཞན་དང་མ་འདྲཝ་ཅིག་སྦེ་ར་སྡོད་ནུག། འབྲུག་རྒྱལ་རྫོང་འདི་རྒྱལ་ཁབ་ནང་ལོ་ངོ་302དེ་ཅིག་དགྲ་མ་ཉམས་འབྲུག་མ་ཉམས་པར་དཔལ་ལྡན་འབྲུག་པའི་རྒྱལ་ཁབ་སྲུང་སྐྱོབ་ཀྱི་བཙན་རྫོང་ཅིག་སྦེ་ལག་ལེན་འཐབ་སྟེ་སྡོད་རུང་སྤྱི་ལོ་1951གི་ལོ་ལུ་མེ་རྐྱེན་སྦོམ་སྦེ་ར་ཤོར་སོངམ་ལས་བརྟེན་ཏེ་རྫོང་འདི་ད་རེས་གྱང་ཁོག་ཅིག་སྦེ་ལུས་མི་འདི་དེ་ལས་བརྟེན་ཏེ་ཨིན་མས། དབུ་རྩེ་ནང་ལས་ཏེ་ཨ་ནི་གསུང་ཆོས་གནང་ས་ལུ་ཏེ་ཨ་ནི་སྦེ་སྦྱང་ཚུགས་བཟོ་བ་ལགས་ཡོད་གསུངམ་མས་ལགས། ཏེ་ཨ་ནི་གུ་ཏེ་གྲུ་པ་གཞོན་དར་ཕུལ་དོ་ཏེ་ཨ་གི་རྐང་རྒྱབ་ཅིག་གིས་ཏེ་ཕར་ཕྱི་ཁར་ཨ་ནི་གྲུ་པ་སྟོངམ་བཞག་ནི་འདུག་པ་ལགས། ཏེ་ཨ་ནི་དང་པོ་ལམ་འོང་བ་ལགས། ཏེ་ལམ་འོང་ལས་མི་ཏེ་ཕར་འགྱོ་དོ་ཏེ་དབུ་རྩེ་འདི་གུ་ལུ་མར་ཏེ་སྦྱང་ཚུགས་ཡོདཔ་མས་ལགས། ཏེ་མ་པ་ལས་ཏེ་དུས་ཀྱི་ཉིན་བཞི་དགོ་མས་སྨོ་ལགས། ཏེ་ཨ་ནི་ལས་ཨ་ནི་ལམ་འོང་ལས་ཕར་ལོག་སོང་མས་གསུངམ་མས་ལགས། ཏེ་ཕར་ལོག་སོངམ་ད་ཏེ་ཁོ་ར་ཚུར་ནང་ལས་བྱོན། ཏེ་ཨ་ནི་ལས་ཏེ་ཡར་མར་སྦྱང་ཚུགས་འདི་དྲོད་ཀྱི་ཨ་ནི་མེ་ནི་གི་དྲོད་འདི་སྦེ་ཏེ་སྦྱང་མར་ཕུལ་ཏེ་ཨ་ནི་ལམ་འོང་ནང་འཛུལ། ཏེ་ཨ་ནི་སྦེ་ཏེ་མི་བཞི་ཏེ་ཨ་ནི་ཕྱི་ལས་སྦེ་ཏེ་བཞེས་བྱུང་མས་ལགས། ད་དོ་བ་ཅིན་ད་ལོངམ་གི་29མས་ལགས། ད་ནི་ལྟོ་རྐྱབ་ཅིག་རྐྱབ་མི་མས་ལགས། ད་ལྟོ་རྐྱབ་ཡང་15ནང་རྐྱབ་མས་ལགས། ད་ནི་ཁྱོད་གྲུ་པ་ད་ཆུ་ཚོད་2ལས་ནོ་གསུམ་ད་ཞུ་ནི་མེད་ལགས། ཕྱིའི་རྩིགཔ་ཚུ་ལུ་བལྟ་བ་ཅིན་མེ་གིས་གནོད་སྐྱོན་གནམ་མེད་ས་མེད་ཅིག་མ་རྐྱབ་པར་ཧེ་མ་ག་ཨིནམ་སྦེ་ར་མཐོངམ་ཨིན་མས། རྫོང་འདི་དམིགས་བསལ་གྱི་དྲག་པོའི་དམག་སྡེ་གི་དོན་ལས་བཞེངས་བཞེངསམ་འབད་ནི་དེ་གིས་ཕྱིའི་དགྲ་འོང་མི་འོང་ཚུ་བལྟ་ནི་དང་རྫོང་ནང་ན་ལས་ར་ཀྲོབ་མདའ་ལ་སོགས་པའི་གི་མཚོན་ཆ་ཚུ་ལག་ལེན་འཐབ་ཆོག་ཆོག་གི་ས་གོ་བཟོ་མི་ཚུ་ཡང་ཉམས་སྐྱོན་མེད་པར་ད་རེས་ནངས་པ་ར་འབད་རུང་ལག་ལེན་འཐབ་ཆོག་ཆོག་སྦེ་འདུག། ང་ལོ་15ལུ་ཏེ་རྫོང་མེ་བཞེངས་མས་ལགས། ཏེ་རྫོང་མེ་བཞེངས་པ་ཅིན་ཏེ་ཐོག་ལྔ་མས་ལགས། ཏེ་མེ་བཞེངས་ཤུལ་ལས་ཏེ་ཐོག་བཞི་གིས་རྐྱབ་མ་ཚུགས་ལགས། རྫོང་ཧེ་མ་གི་འདི་མེ་བཞེངས་ཚར་ནུག། ཏེ་ཤུལ་ལས་འབད་སྒང་ལས་ང་བཅས་དྲན་པའི་སྒང་ལས་ཨ་ནི་རྫོང་གསར་བཞེངས་བཞེངས་སྦེ་ཏེ་ང་བཅས་ཕམ་ཚུ་གིས་རོགས་རྒྱ་ལཱ་འབད་སྦེ་ཏེ་རོགས་ཨ་ནི་རྒྱ་བཅོམ་ནི་ཨིན་ནོ་ཟེར་སྦེ་འདུག་པ་ལགས། ཏེ་ང་བཅས་ཆུང་ཀུ་འབད་བའི་དེ་གིས་ཏེ་ང་བཅས་ཡང་ཨ་ནི་སྦེ་ཕམ་ཚུ་གི་རྟིང་བདའ་ཕམ་ཚུ་གིས་ཡར་མ་འོང་ཟེར་སླབ། ང་བཅས་ཀྱིས་ཉན་མ་བཏུབ་པར་ཡར་རྒྱུག་སྦེ་ཏེ་ཕམ་ཚུ་གིས་ཨ་ནི་སྦེ་ཁོང་པི་ནི་ཟེར་འབདཝ་ད་རུང་པི་ནི་ཟེར་ཏེ་རོགས་ད་རེས་ནངས་པ་འབདན་པི་ནི་ཟེར་སླབ་མས་སྨོ་ལགས། ཏེ་ཧེ་མ་འབདན་རྒྱ་བཅོམ་ཟེར་སླབ་མས་པ་ལགས། ཏེ་ཨ་ནི་གི་ཨ་ནི་རྫོང་འོག་མ་ནང་ལུ་རོགས་ཏེ་རྒྱ་བཅོམ་ཟེར་སྦེ་ཏེ་རོགས་ཁྱིམ་ཀམ་ར་གསུམ་འདུག། ཏེ་ཨ་ནི་འཛུལ་སྒོ་ནི་ཡར་ལྟག་ལས་མར་མེད་པ་ལགས། ཏེ་ལྟག་ལས་འབདཝ་ད་རུང་ཤར་ཨ་ནི་སྒོ་གཅིག་ཤར་ཁ་ཐུག་འདུག། ཨེ་ཁུག་གཅིག་ཤར་ཁ་ཐུག་མས། ཏེ་ཨེ་ཁུག་གཅིག་ནུབ་ཁ་ཐུག་སྦེ་འདུག་ལགས། རྫོང་འདི་ཐག་རིང་ས་ལས་བལྟ་བའི་སྐབས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་ཆེན་ཇོ་མོ་ལྷ་རི་དང་ཤར་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་གནས་སྟག་ཚང་སེང་གེ་བསམ་འགྲུབ། དེ་ལས་ལྷོ་ཁ་ཐུག་ལུ་སྤ་རོ་སྐྱིད་ཆུ་ལྷ་ཁང་དང་ཟླུམ་བརྩེགས་ལྷ་ཁང་། དེ་ལས་སྤ་རོ་རིན་སྤུངས་རྫོང་ཚུ་གིས་བསྐོར་ཏེ་སྦེ་མཇལཝ་ཨིན་མས། འབྲུག་རྒྱལ་རྫོང་གི་སྦོ་ལོགས་ཁར་འགྱོ་བལྟ་བའི་སྒང་རྫོང་འདི་སྤོ་ཏོ་གཅིག་གུ་ག་ནི་བ་བཙན་ཏོག་ཏོ་སྦེ་བཞེངས་ཏེ་འདུག། རྫོང་གི་འཛུལ་སྒོ་ནང་མ་ལྷོདཔ་ཅིག་ཁར་ཧེ་མ་ཆུ་འོག་པ་འགྱོ་སའི་གསང་བའི་ལམ་ཅིག་ཡང་གསལ་ཏོག་ཏོ་སྦེ་མཐོང་ཚུགས་པས། རྒྱལ་ཁབ་ནང་ཡོད་པའི་རྫོང་གཞིས་མང་ཤོས་ར་སྤོ་ཏོ་གུ་བཞེངས་ཏེ་ཡོདཔ་ལས་དེ་ནང་བཞུགས་མི་ཚུ་གི་དོན་ལས་ཆུ་འདི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་དགྲ་བྱང་ཕྱད་ཚུ་གིས་གནོད་པ་རྐྱབ་མ་ཚུགས་པའི་ཐབས་ཤེས་དེ་བཟུམ་ལེ་ཤ་ར་མཐོང་ནི་ཡོདཔ་ཨིན། འབྲུག་རྒྱལ་བཟུང་སྟེ་མེད་རྐྱེན་ལས་བརྟེན་ཏེ་ཉམས་ཆག་ཤོར་ཏེ་འབད་རུང་ད་རེས་ནངས་པ་ཕྱིའི་རྒྱལ་ཁབ་ཚུ་ལས་ལྟ་བཤལཔ་ལེ་ཤ་ཅིག་ར་འོང་སའི་ས་གོ་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ལས་བརྟེན་ཏེ་ཧེ་མ་རྫོང་འདི་ལས་བརྟེན་ཏེ་ཕྱིའི་དགྲ་ཚུ་བཀག་ནི་ལུ་ཕན་ཐོགས་བྱུང་སྟེ་ཡོད་རུང་ད་རེས་ནངས་པ་རྒྱལ་ཁབ་ཀྱི་རྒྱལ་རབས་དང་ལྡན་པའི་ས་གོ་ཅིག་ལུ་འགྱུར་ཏེ་ཡོདཔ་ལས་རྒྱལ་ཁབ་ཀྱི་ཕྱི་ནང་མེད་པའི་མི་སེར་ཚུ་གིས་རྫོང་མཇལ་བར་འོང་དོ་ཡོདཔ་མ་ཚད་ཉེ་འདབས་ཀྱི་མི་ཚུ་གིས་འབད་བ་ཅིན་ངལ་གསོ་གི་སྐབས་བཟའ་ཚང་ནང་མི་ཚུ་འཁྱིད་དེ་བཟའ་བཅོམ་དང་སྤྲོ་སྟོན་གྱི་དོན་ལས་འཆམ་སའི་ས་གོ་དགའ་ཤོས་ཅིག་སྦེ་བརྩི་སྟེ་འདུག། སྤ་རོ་འབྲུག་རྒྱལ་རྫོང་འདི་ཧེ་མ་འབད་བ་ཅིན་རྒྱལ་ཁབ་ཀྱི་དགྲ་ཡི་ཕྱོགས་ལས་སྲུང་ནི་གི་སྲོག་ཤིང་བཟུམ་ཅིག་ཨིནམ་མ་ཚད་རྫོང་འདི་གི་བཟོ་བཀོད་ཡང་ག་ནི་བ་འཇའ་ཆི་ཆི་ཅིག་སྦེ་སྡོད་ཡོདཔ་ཨིན་རུང་འབྱུང་བ་མེད་རྐྱེན་ལས་བརྟེན་ཉམས་ཆག་ཤོར་སོ་རུང་ང་བཅས་འབྲུག་མི་ཡོངས་ཀྱིས་རྫོང་འདི་གི་གལ་གནད་ཆེ་ཧིང་གི་སྐོར་ལས་ཡང་ལས་ཡང་དུ་སེམས་ཁར་དྲན་ཏེ་གུས་ཞབས་དང་བརྩི་བཀུར་ཞུ་ནི་འདི་ཐུགས་ལས་བརྗེད་མ་སོང་ཟེར་ཞུ་ནི་ཨིན། ཕྱི་རྒྱལ་ཁབ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་རྒྱལ་སྤྱི་གི་མཐུན་འབྲེལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས་བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33_331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14 སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་22 ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC coach bus ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188ཀླད་ཀོར་དང་343434དེ་ལས་ཐད་ཀར་ཨང་4_27ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་171174དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོཌ་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕྱི་རྒྱལ་ཁབ་དང་གཅིག་ཁར་ལུ་ད་དེ་ནང་ལུ་གཙོ་ར་དེ་རྒྱལ་སྤྱི་གི་མཐུན་འབྲེལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས། བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་ སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་མི་སེར་ཚུ་གི་ཐ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནིའི་འཆར་གཞི་ཡོད་ཟེར་ཨིན་མས། གཞུང་གིས་ཤར་ཕྱོགས་རྫོང་ཁག་དྲུག་ནང་ཆུའི་དཀའ་ངལ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་ལས་དངུལ་ཀྲམ་ས་ཡ་250་གྲོགས་རམ་བཙུགས་པའི་བསྒང་འདུག། ཧཱ་ལུ་ཆུང་དུས་དགོངས་གཞི་འདི་ད་རེས་ནངས་པའི་ན་གཞོན་ཚུ་གིས་སྤྲོ་བ་དང་དང་འདོད་དེ་ཅིག་ར་བསྐྱེད་མ་བཏུབ་ལས་ཏེ་ལམ་སྲོལ་འདི་ཉམས་འགྱུར་བའི་ཚ་གྱང་ལང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་ཀྱི་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ཏེ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལམ་ལུགས་འདི་དང་ཞག་སྤྱི་ཟླ་བདུན་པའི་གི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་མ་དངུལ་གྱི་དཀའ་ངལ་དང་ཏེ་གསུང་གྲོས་ཚུ་ཐེབས་གནང་དགོཔ་ཐོན་མི་ལུ་བརྟེན་ཏེ་ལག་ལེན་འཐབ་མ་ཚུགསཔ་ཨིན་མས། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་གྱི་དོན་ལུ་མ་དངུལ་འདི་རྒྱ་གར་གཞུང་གིས་གནང་མི་དཔལ་འབྱོར་ལྷན་ཐབས་མ་དངུལ་ནང་ལས་དངུལ་ཀྲམ་ས་ཡ་800་རྒྱབ་སྐྱོར་འབད་ནི་སྦེ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གི་སྲིད་བྱུས་དང་འཆར་གཞི་སྡེ་ཚན་ནང་ལས་འཆར་གཞི་འགོ་དཔོན་གོངམ་བསོད་ནམས་དཔལ་རྒྱན་གྱིས་སླབ་མི་ནང་ལོ་ལྟར་བཞིན་དུ་ར་མི་སེར་སོ་ནམ་པ་ཚུ་གིས་ལོ་ཐོག་བརྒྱ་ཆ་19་ལས་43་གྱི་བར་ན་རི་དྭགས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་ཐབས་ལམ་སྟོན་ནི་དང་སོ་ནམ་དང་འབྲེལ་བའི་ལཱ་འབད་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཉེན་བཅོལ་འདི་སྤྱི་ཟླ་འདི་གི་སྤྱི་ཚེས་11་ལུ་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་ཉེན་བཅོལ་འདི་གི་འོག་ལུ་གེ་ཛ་དང་ཀེ་བ་བྱ་དང་ཚལ་ལུ་བྱ་དང་ཕགཔ་དེ་ལས་ནོར་སེམས་ཅན་ཚུ་ཚུད་ནི་ཨིནམ་ད་དེ་གི་དོན་ལུ་གཞུང་གིས་ཉེན་བཅོལ་བརྒྱ་ཆ་50་བྱིན་ནི་ཨིན་མས། ད་རུང་འཆར་གཞི་འགོ་དཔོན་གོངམ་གིས་སླབ་མི་ནང་ཉེན་བཅོལ་འདི་གི་ཐད་ཁར་ས་གནས་གཞུང་དང་གཅིག་ཁར་བསྟུན་གྲོས་མ་བཏུབ་བཏུབ་སྦེ་ར་འབད་ཡི་ཟེར་ཨིན་མས། ཏེ་ད་རེས་ཉེན་བཅོལ་འདི་རྫོང་ཁག་10་ལུ་ཁྱབ་སྟེ་ཡོད་རུང་ལྷན་ཁག་གིས་ལམ་ལུགས་འདི་འགོ་མ་བཙུགས་པའི་ཧེ་མ་གཞན་མི་རྫོང་ཁག་10་ནང་ཡང་ཁྱབ་སྤེལ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་ད་རེས་ལྷན་ཁག་གི་ཁ་ཐུག་ལས་ལམ་ལུགས་འདི་གི་དོན་ལུ་ལག་དེབ་འདི་མཐའ་དཔྱད་བཟོ་དོ་ཡོདཔ་ད་ལག་དེབ་འདི་ནང་ཉེན་བཅོལ་གྱི་ཁྱད་ཚད་ཚུ་ཚངམ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གྲོང་གསེབ་དང་ཏེ་ཁྲོམ་སྡེའི་ས་གནས་ཚུ་ནང་ལུ་ཏེ་ཁང་གླ་སྤྲོད་ཚུགས་པའི་གི་སྡོད་ཁྱིམ་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་རྒྱལ་ཡོངས་ཁྱིམ་བཟོའི་ཐབས་བྱུས་འདི་ཤུལ་མའི་གི་ཟླཝ་ནང་ལས་གྲ་སྒྲིག་ཚུད་འོང་ཟེར་ཨིན་མས། ཏེ་ཐབས་བྱུས་དེ་གི་གཙོ་བོ་ར་གྲོང་གསེབ་ནང་ཁྱིམ་གྱི་བདག་དབང་འདི་ཏེ་གོང་ཚད་རན་ཏོག་ཏོ་དང་ཡུན་བརྟན་སྦེ་བཟོ་ནི་འདི་ཨིན་མས། དེ་བཟུམ་སྦེ་གྲོང་གསེབ་ཀྱི་ཁྱིམ་སྟོངམ་ཚུ་ལྟ་བཤལཔ་ཚུ་གི་མགྱོན་ཁྱིམ་དང་ཏེ་རྒས་ཤོས་ཚུ་སྡོད་ས་སྦེ་བསྒྱུར་བཅོས་འབད་ནི་གི་དོན་ལུ་སྐྱིན་འགྲུལ་དང་མ་དངུལ་གྲོགས་རམ་བཟུམ་གྱི་སེམས་ཤུགས་མཐུན་རྐྱེན་ཚུ་བྱིན་ནི་སྦེ་འདུག། ད་རུང་གཞུང་གིས་སྡོད་ཁྱིམ་ཚུ་རྐྱབ་ནི་གི་དོན་ལས་དངུལ་འབྲེལ་གྱི་ཞབས་ཏོག་ཚུ་མང་སུ་སྦེ་ཐོབ་ཚུགསཔ་བཟོ་ནི་དང་ཏེ་ཁྱིམ་ཚུ་ནང་འཁོད་ལས་ཐོན་མི་དང་ཡུན་རིངམོ་སྦེ་ཐོབ་ཚུགས་པའི་གི་ཅ་ཆས་ཚུ་ལག་ལེན་འཐབ་ནི། དེ་ལས་ཁྱིམ་ཚུ་ཡང་ཏེ་སྤུས་ཚད་ཡོདཔ་སྦེ་རྐྱབ་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་འབད་ནི་གི་འཆར་གཞི་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཚུ་ནང་ལས་ཕར་འཕྲལ་འཕྲལ་ར་ཏེ་མི་ངོ་རྫུན་མ་ཚུ་གིས་བདེན་པ་མེད་པའི་གི་བརྡ་དོན་ཚུ་ཁྱབ་སྤེལ་འབད་མི་དང་ཏེ་གཞན་ལུ་སྐྱོན་བཏང་ནི་དེ་ལས་ཁོང་ར་གི་བསམ་འཆར་འདྲཝ་མ་འདྲཝ་བཤད་མི་འདི་ཏེ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་དེ་སྦེ་བསམ་འཆར་བཤད་ནི་འདི་ཏེ་རྩ་ཁྲིམས་ཆེན་མོ་གི་ནང་ལུ་གཞི་རྟེན་ཐོབ་དབང་ཡོདཔ་སྦེ་བཀོད་དེ་འབད་རུང་ཏེ་གོ་བ་ཆེ་ཆུང་སྦེ་སྤེལ་མི་དང་རོགས་ལུ་ཕོག་པའི་གི་གཏམ་སླབ་ནི་དེ་ལས་རྒྱལ་ཡོངས་ཀྱི་བདེ་སྲུང་དང་ཏེ་མི་སྡེ་དང་མ་མཐུན་པའི་གི་གནད་དོན་ཚུ་མ་རུངམ་ཅིག་ཨིན་ཟེར་གསུངས་ཡི། ཨིན་རུང་ངན་ལྷད་དང་འབྲེལ་བའི་གི་སྙན་ཞུ་འབད་མི་ཚུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་ནང་ལུ་ཉེན་སྲུང་ཡོདཔ་ཨིན་མས། འབྲུག་བརྡ་དོན་དང་བརྒྱུད་འབྲེལ་དབང་འཛིན་གྱི་ཨིན་མས། ད་ཨ་ནི་ཚུ་གི་ཁ་ཐུག་ལས་བཅའ་ཁྲིམས་དང་འཁྲིལ་ཏེ་གི་ཡོངས་འབྲེལ་ནང་ལས་ཕར་ལུ་ཡོད་པའི་གི་ཨོན་ལའིན་ཀོན་ཊེནཊ་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་དོ། ཏེ་ཉེན་བརྡ་ཚུ་འབད་ཞིནམ་ལས་མང་ཤོས་ཀྱིས་ར་ཁོང་ར་གིས་མར་ལུ་ལོག་འཛེམ་སྟེ་གི་སྦེ་སྡོད་པས། ད་གནས་ཚུལ་བཀོད་མི་འདི་གིས་གཞུང་དང་རྒྱལ་ཁབ་མི་སྡེ་ལུ་ཕན་ཐོགས་པའི་གི་ངན་ལྷད་ཅིག་འདུག། འདི་ནང་ལུ་དཀའ་ངལ་ཅིག་འདུག་ཟེར་གནས་ཚུལ་བཀོད་པ་ཅིན་ཁོ་ལུ་འདི་ཏེ་ད་ཉེན་སྲུང་འདི་མ་བཏུབ་བཏུབ་སྦེ་ཕར་ངན་ལྷད་བཀག་སྡོམ་གྱི་བཅའ་ཁྲིམས་ནང་ར་འདུག། དེ་ལགས་Anti Corruption Act Chapter 7 assures that protection. ད་ཕར་ལུ་ཝིསལ་བོ་ལོ་ཝར་འདི་ཚུ་ཕར་ལུ་གནས་ཚུལ་བཀོདཔ་ད་ལུ་ཁོང་ཆ་ཁྱབ་ལུ་གནམ་མེད་ས་མེད་ཀྱི་གཞུང་གི་ཁ་ཐུག་ལས་ཉེས་འཛུགས་བཀལ་བཙོན་ཁང་ནང་བཙུགས་ཉེས་པ་ཕོག་པའི་གི་གནས་ཚུལ་འདི་བྱུང་ནི་ར་མེད། ག་ར་གིས་རང་གིས་ག་མནོ་སྟེ་ད་བཤད་པའི་གི་དུས་ཚོད་ཁར་ལུ་ཨིན། ཨ་ནི་འབད་འབདཝ་འདི་གིས་ད་འདི་གིས་ང་བཅས་ར་གི་འབྲུག་རྒྱལ་ཁབ་འདི་ལུང་ཕྱོགས་ནང་ལུ་རྒྱལ་སྤྱི་གི་ནང་ལུ་ར་འབད་རུང་ག་ཏེ་ར་འབད་རུང་རང་གིས་མནོ་བའི་གི་བསམ་འཆར་བཤད་ནི་འདི་ཏེ་ད་ག་ཅི་ར་འབད་རུང་འདི་དྲག་པའི་གི་གྲལ་ཁར་ར་ཏེ་ཡོད་ཟེར་ཞུ་ནི་ལགས། བསམ་རྩེ་རྫོང་ཁག་སྨན་ཁང་ནང་ཏེ་སི་ཊི་སི་ཀེན་ཟེར་གཟུགས་ཀྱི་ནང་ན་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་འདི་གཡོག་བཀོལ་མ་བཏུབ་པར་ཟླཝ་དྲུག་དེ་ཅིག་ལང་སོཔ་ཨིན་མས། ཨིན་རུང་འཕྲུལ་ཆས་འདི་ཟླཝ་གཅིག་དེ་ཅིག་གི་ནང་འཁོད་ལུ་ར་ཏེ་ལོག་གཡོག་བཀོལ་བཏུབ་པའི་བཟོ་ཚུགས་པའི་རེ་བ་འདུག། ཏེ་འཕྲལ་གྱི་གནས་ཚུལ་ཞལ་འཛོམས་ཚོགས་ས་ལུ་གསོ་བའི་བློན་པོ་གིས་གསུངས་མི་ནང་འཕྲུལ་ཆས་འདི་ལོག་ལག་ལེན་འཐབ་ཚུགསཔ་སྦེ་བཟོ་ནིའི་དོན་ལུ་ཉམས་བཅོས་ཀྱི་ཅ་ཆས་དང་ཏེ་འཕྲུལ་རིག་ཚུ་ལུ་སྒུག་དོ་ཟེར་ཨིན་མས། བསམ་རྩེ་རྫོང་ཁག་སྨན་ཁང་ནང་སི་ཊི་སི་ཀེན་ཟེར་གཟུགས་ཀྱི་ནང་ན་ནད་གཞི་བརྟག་དཔྱད་འབད་ནིའི་འཕྲུལ་ཆས་འདི་མདང་ཞག་སྤྱི་ཟླ་བཞི་པའི་ནང་ལས་གཡོག་བཀོལ་མ་བཏུབ་ཐལ་བའི་ཤུལ་ནདཔ་ཚུ་སྨན་བཅོས་ཀྱི་དོན་ལུ་ལཱ་ཁག་སྦེ་ཐིམ་ཕུག་དང་རྒྱ་གར་ལུ་འགྱོ་དགོཔ་ཐོན་ཏེ་འདུག། གསོ་བའི་བློན་པོ་གིས་འཕྲུལ་ཆས་འདི་གཡོག་བཀོལ་མ་བཏུབ་མི་འདི་ཡང་མེདཔ་ཐལ་སོང་ནི་འདི་གིས་མེན་པར་གློག་ཤུགས་ཀྱི་སྟབས་མ་བདེཝ་ལས་བརྟེན་ཨིན་པས་ཟེར་གསུངས་ཡི། ཏེ་མདང་ཞག་ཅིག་ཁར་རོ་ཌེནཊ་རི་ལེ་ཊེཌ་ཨི་ཤུ་ཅིག་གིས་སྦེ་ཏེ་པི་སི་བི་ཟེར་པི་རིན་ཊེཌ་སར་ཀིཊ་བོཌ་ནང་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ཐོན་ནུག། ཏེ་བཅོ་ཁ་རྐྱབ་ད་ཡི་ལགས། ཏེ་ད་ད་རེས་ཀྱི་ནང་ལུ་ཏེ་ཨི་ལེག་ཊི་ཀལ་གྲའུན་ཌིང་གི་སྟབས་མ་བདེཝ་ཐོན་ནུག་མར་ལུ། ང་བཅས་ཀྱི་སྤྱིར་བཏང་གི་ཁ་ནང་འབད་བ་ཅིན་ཨར་ཐིང་ཟེར་སླབ་མས། ད་ཨ་ནི་ཨར་ཐིང་འདི་ལེགས་ཤོམ་སྦེ་ལཱ་མ་འབད། ཏེ་ད་ཨ་ནི་གི་ཐོན་ཏེ་སྦེ་ཏེ་འབྲུག་གློག་མེ་ལས་འཛིན་BPC་དང་གཅིག་ཁར་ཁ་སླབ་སྟེ་ཏེ་ཁོང་གི་ཁ་ཐུག་ལས་ག་ཅི་སླབ་དེས་ཟེར་བ་ཅིན་GEE སི་ལེབ་ཟེར་མི་ཅིག་འདུག། ཨར་ཐིང་སིས་ཊམ། ཨ་ནི་བཙུགས་པ་ཅིན་ཨ་ནི་གིས་དྲག་ཟེར་སླབ། དེ་ཚུ་ལེན་མ་བཙུགས་ཆ་མཉམ་འབད་ཚར་ཡི་ཟེར་ཞུ་ནི། ད་རུང་བློན་པོ་གིས་གསུངས་མི་ནང་ལྷོ་ཕྱོགས་ཁ་ཐུག་ལུ་དམིགས་བསལ་གྱི་གནམ་བྱཱར་ལུ་གློག་ཤུགས་ཀྱི་སྟབས་མ་བདེཝ་ལས་བརྟེན་གདོང་ལེན་བྱུང་སྟེ་ཡོད་ཟེར་ཨིན་མས། ཏེ་UPS་ཚུ་ནང་ང་བཅས་ར་ནཱ་གི་UPS་བཟུམ་མེན་མས། ད་སི་ཊི་གི་འབད་ག་ལས་གནམ་མེད་ས་མེད་UPS་སྦོམ་མས། ད་ཨ་ནི་ལུ་ཐོ་ཕོག་སྟེ་སྦེ་ཡོད་ཞུ་ནི། ད་ཨ་ནི་མེདཔ་ཡར་སོང་སྟེ་ད་ལྟོ་སི་ཊི་འདི་ལག་ལེན་འཐབ་མ་ཚུགས་པ་ཨིན། ཏེ་ད་ཨ་ནི་གི་དོན་ལས་དེ་གི་ཅ་ལ་ག་ཅི་དགོཔ་ཨིན་ན་ཨིན་ཇི་ནི་ཡར་འདི་ཚུ་ཏེ་ཨ་ནི་ཁོང་སབ་ལའི་ཡར་ནཱ་ཧེ་མ་ག་གིས་བྱིན་ཅི་ཨིན་ན་ཏེ་ཅ་ཆས་སྦོམ་ཨིནམ་ལས་བརྟེན་ཁོ་ར་ཚུ་གཅིག་ཁར་ཁ་སླབ་དགོ་པས། དེ་ཚུ་ཏེ་ཁ་སླབ་སྟེ་སྦེ་ཏེ་ད་མགྱོགས་པ་ར་ལྷོད་འོང་། ང་བཅས་ད་མགྱོགས་པ་ར་ནཱ་ལྷོད་འོང་མནོ་སྟེ་ཡོད། ད་ཨ་ནི་འདི་ཚུ་ལྷོད་ཞིནམ་ཟླཝ་གཅིག་གི་ནང་འཁོད་ནང་ལུ་ཏེ་དེ་བཅོ་ཁ་རྐྱབ་ཚར་བའི་སྒང་ལས་སི་ཊི་འདི་ལུ་ཨ་རྟག་ག་ཨིནམ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ལགས། ཏེ་འཕྲུལ་ཆས་འདི་བསམ་རྩེ་རྫོང་ཁག་སྨན་ཁང་ནང་ལོ་གཉིས་ཀྱི་ཧེ་མ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གཞུང་གིས་ཤར་ཕྱོགས་ཁ་ཐུག་ལུ་ཆུའི་དཀའ་ངལ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་ལས་ཏེ་མ་དངུལ་གྱི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཏེ་ག་དེ་ཅིག་སྦེ་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་ཏེ་མ་དངུལ་དེ་ལས་བརྟེན་ཏེ་ཤར་ཕྱོགས་རྫོང་ཁག་དྲུག་གི་གཡུས་སྒོ་ཚུ་ནང་ལུ་ཆུའི་དཀའ་ངལ་ཚུ་སེལ་ཚུགས་ནི་ཨིན་མས། ཏེ་འཆར་གཞི་དེ་གི་འོག་ལུ་གཅིག་བཀྲ་ཤིས་སྒང་བར་མཚམས་རྒེད་འོག་གི་མུག་ཏང་ཁ་སྤྱི་འོག་ནང་ལུ་ཆུའི་དཀའ་ངལ་སྦོམ་སྦེ་ར་ཡོད་མི་དེ་ཡང་སེལ་ནི་སྦེ་ཚུད་དེ་འདུག། མུག་ཏང་ཁ་སྤྱི་འོག་ནང་གནམ་དགུན་འགྱོ་ཡི་ར་ཆུའི་དཀའ་ངལ་དེ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཆུ་ལངམ་སྦེ་མེདཔ་ལས་བརྟེན་ཚལ་སོད་ཚུ་ཡང་སྐམ་འགྱོ་དོ་ཡོདཔ་མ་ཚད་ནོར་སེམས་ཅན་ཚུ་གི་དོན་ལུ་ཡང་ལཱ་ཁག་ཡོདཔ་སྦེ་བཤད་ཅི། ཏེ་སྤྱི་འོག་དེ་གི་ཆུའི་རྐ་དེ་གོ་ལེ་སྦེ་སྐམ་འགྱོ་དོ་ཡོད་མི་དང་ཉེ་འདབས་ལུ་རྐ་སོ་སོ་ཅིག་ཡང་མེདཔ་ལས་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ཐོན་དོ་ཡོདཔ་ཨིན་མས། ཁྱིམ་གུང་པ་དག་པ་ཅིག་གིས་ཧོད་ཚུ་ཉོ་སྟེ་ཆུ་བཀང་བཞག་དོ་ཡོདཔ་ད་ལ་ལུ་གིས་ཆུ་མཛོད་ཁང་ཆུང་ཀུ་རེ་རྐྱབ་ཡོད་རུང་དེ་གིས་ལང་མི་ཚུགས་དོ་ཡོདཔ་ཨིན་མས། ངེ་ཅང་ཀྲེང་ཀི་ཐུར་ཕི་ཉོ་ནི་བཀང་ནི་ད། ང་གིས་ཆུ་བཀང་བཞག་ནིའི་དོན་ལས་ཆུ་མཛོད་ཅིག་རྐྱབ་ཅི། གནམ་བྱཱར་ལུ་ཆུའི་དཀའ་ངལ་དེ་ཅིག་མེད་པར་འཐུང་ནི་ལངམ་ཅིག་ཐོན་འོང་། ཨིན་རུང་དགུན་ལུ་ཟླཝ་བཞི་ལྔ་དེ་ཅིག་ཆུའི་དཀའ་ངལ་སྦོམ་སྦེ་ར་ཐོན་པས། དེ་འབདཝ་ལས་ཚོད་བསྲེ་གི་ལཱ་ཡང་འབད་མི་ཚུགས། ང་ཤུ་ནི་གནམ་མེད་ས་མེད་དཀའ་ངལ་ཤོན་ཅ་ལགས། ཨ་ཤོན་ཅ་ལགས་རི་ཏེ་ཧབ་ཏང་ཐུར་ཟག་པུ་ཤོན་ཅ་རི། ཁྲེ་ཁྲེ་འབད་ཡི་ར་བདུན་ཕྲག་ལྷགཔ་སྦེ་ཆུ་མེད་པར་སྡོད་ནི་ཡོད། དེ་འབདཝ་ལས་ཧོད་ཚུ་ནང་ཆུ་བཀང་བཞག་དགོ། ཆུ་ལངམ་སྦེ་མེདཔ་ལས་ཚོད་བསྲེ་ཚུ་ཡང་སྐམ་འགྱོཝ་མས། དེ་ལས་ཁྲེ་ཁྲེ་འབད་ཡི་ར་གོ་ལ་ཡང་འཁྱུ་མི་ཚུགས་དོ་ཡོདཔ་ལས་གཙང་དག་བཏོན་ནི་ཡང་ལཱ་ཁག་འདུག། གཙང་དག་ཧང་ཡིན་མི་མ་ཁ་རི་ན་ལ་རི་མ་ཁ་ར། ཨ་ཏེན་ད་གོ་ནོར་སམ་ཅིན་བ་བུ་རི་ཁའི་པོ་ད་ཐ་ཕའི་ག་ར་བི་ལེ་ཁེ་ལེ་ལགས། ནཱ་ལུ་ཉེ་འདབས་ཀྱི་ས་གོ་ནང་ཆུའི་རྐ་ཅིག་ཡང་མེདཔ་ལས་ནོར་སེམས་ཅན་གྱི་དོན་ལུ་ཆུ་ཁྱིམ་ནང་ལས་འོག་བྱིན་དགོ། ནཱ་ལུ་ཆུ་བཏབ་མི་ཅིག་ཡོད། ཏེ་ཁོ་གིས་ཕྱི་རུ་ཆུ་མ་བཏང་པར་བཞག་སྟེ་དྲོ་པ་རྐྱངམ་ཅིག་བཏངམ་ཨིན་རུང་ཆུ་འདི་མ་པ་ལས་ར་མི་ལང་པས། བི་ཆུ་ཚི་ཟུམ་ག་ལོག་བན་ཕེང་ནི་འོ་ནི་ལ་ནི་ཐབས་ཅང་ཞུ་ལེ་ལགས་ཨམ་ཏུ་ནང་། བར་མཚམས་རྒཔོ་དང་འཁྲིལཝ་ད་ཆུའི་རྐ་བརྟན་ཏོག་ཏོ་ཅིག་མེདཔ་ལས་དཀའ་ངལ་འདི་མུག་ཏེན་ཁ་སྤྱི་འོག་ནང་རྐྱངམ་ཅིག་མེན་པར་རྒེད་འོག་གི་ས་གོ་ག་ར་ནང་ཡོད་ཟེར་བཤད་ཅི། ཏེ་ལོ་དག་པ་ཅིག་གི་ཧེ་མ་རྒེད་འོག་དང་རྫོང་ཁག་བདག་སྐྱོང་གིས་ཆུའི་རྐ་གི་ས་གོ་དག་པ་ཅིག་ངོས་འཛིན་འབད་དེ་སྔོན་འགོག་གི་བརྟག་ཞིབ་ཅིག་ཡང་འབད་ནུག། ད་རེས་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་བར་མཚམས་རྒེད་འོག་ནང་ཆུའི་དཀའ་ངལ་སེལ་ནི་གི་དོན་ལས་དངུལ་རྩིས་ལྷན་ཁག་ལུ་དངུལ་ཀྲམ་ས་ཡ་250་དེ་ཅིག་བགོ་བཀྲམ་འབད་དགོ་པའི་གྲོས་འཆར་བཙུགས་ཡོདཔ་ཨིན་མས། 42 million dollars གི་པྲོ་ཇེཀཊ་ཅིག་ང་བཅས་ཀྱིས་མར་བཙུགས་ནི་ཡོད་ལགས། གཞུང་གི་ཀོ་ཕའི་ནན་སིང་8 million dollars སྦེ་ཨ་ནི་གིརིན་ཀླའི་མེཊ་ཕཱནཌ་གི་34 million སྦེ་སྦེ་ང་བཅས་གྲངས་མེད་ཆུ་རི་བར་བེ་སིན་སིགསི་ཨ་ནི་ང་བཅས་རྫོང་ཁག་དྲུག་གི་དོན་ལས་ཨ་ནི་སྦེ་བཙུགས་ཏེ་ཡོད་ཟེར། ཏེ་ང་བཅས་ད་ལྟོ་ཁོང་དང་གཅིག་ཁར་ད་འབད་བའི་ག་ར་ཡོད། ད་ལྟོ་ཁོང་གིས་ཨ་ནི་ཆ་འཇོག་མ་གནང་ཞུ་ནི། ཆ་འཇོག་ཁོང་གིས་བཟའ་ཞིནམ་ལས་ཏེ་བསྟུན་གྲོས་འདི་ཚུ་ཕར་ཞིནམ་ལས་དེན་ཁོང་གི་བོརཌ་ནང་ཚུ་ཇི་སི་ཨེཕ་གི་བོརཌ་ནང་ཚུ་ཇི་སི་ཨེཕ་གི་བོརཌ་ཀྱིས་ཆ་འཇོག་མཛད་གནངམ་ཅིག་དེ་ལས་འབདན་ང་བཅས་ཀྱིས་ནཱ་པྲོ་ཇེཀཊ་འདི་ཏེ་ང་བཅས་ཀྱིས་འགོ་བཙུགས་ནི་ཨིན་ཞུ་ནི་ལགས། ད་རེས་མུག་ཏེན་ཁ་སྤྱི་འོག་གི་མི་སེར་ཚུ་གཞུང་གིས་ཆུའི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་གནང་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧཱ་ལུ་ཆུང་དུ་སྒོང་གཞས་ཟེར་མི་འདི་ཧེ་མ་ལས་དར་ཡོད་པའི་གི་ལམ་སྲོལ་ཅིག་ཨིནམ་ད་ཏེ་གཞས་འདི་ཡང་ཧཱ་ལུང་གཤོང་གི་གནས་བདག་ལུ་གུས་བཏུད་ཀྱི་གླུ་གཞས་ཅིག་ཨིན་མས། ཏེ་ད་རེས་སྒོང་གཞས་འདི་མང་ཤོས་ཅིག་ར་ཏེ་ཀ་སོ་རྒེད་འོག་གི་ཨམ་སྲུ་རྒན་ཤོས་ཚུ་གིས་རྐྱབ་དོ་ཡོདཔ་ཨིན་མས། ཨིན་རུང་ས་གནས་ཀྱི་མི་ཚུ་གིས་ད་རེས་ནངས་པའི་ན་གཞོན་ཚུ་གིས་ཏེ་གཞས་འདི་ལྷབ་ནི་ལུ་སྤྲོ་བ་དང་དང་འདོད་བསྐྱེད་མ་བཏུབ་ལས་ལམ་སྲོལ་འདི་ཉམས་མི་འགྱོ་ག་མནོ་སྟེ་ཚ་གྱང་ཡོད་ཟེར་བཤད་ཅི། ཏེ་གཞས་འདི་ག་དེ་སྦེ་དར་དརཝ་ཨིན་ན་གི་སྐོར་ལས་ཡིག་ཐོག་ལུ་བཀོད་དེ་མེད་རུང་མི་ཚུ་གི་ཁ་རྒྱུན་དང་འཁྲིལ་བ་ཅིན་ཏེ་ཆུང་དུ་གི་སྒོང་གཞས་འདི་དར་ཏེ་གི་སྦེ་ལོ་150་དེ་ཅིག་ལང་སྟེ་ཡོདཔ་ཨིན་མས། དཀར་སོག་རྒེད་འོག་ནང་ཆུང་དུ་གི་སྒོང་གཞས་འདི་སྐྱེས་ལོ་73་ལང་མི་ཨམ་དམ་ཅིག་གིས་འཁྱིད་དེ་རྐྱབ་དོ་ཡོདཔ་ཨིན་མས། ཏེ་གཞས་འདི་ཁ་ཙ་ཁ་ཉིནམ་ཅིག་ཁར་ལ་ཡ་ལུ་རྒྱལ་འཛིན་ལ་ཁའི་དུས་སྟོན་ནང་ལུ་ཡང་ཨམ་དམ་ཅིག་དང་དཀར་སོག་དང་གཡུས་སོག་རྒེད་འོག་ནང་ལས་ཨམ་སྲུ་དགུ་གིས་རྐྱབ་ཡོདཔ་ཨིན་མས། སྒོང་གཞས་རྐྱབ་མི་ཨམ་སྲུ་ཚུ་གིས་དཀྱི་ར་གི་གདོང་ཁར་གདོང་ཁེབས་རྐྱབ་རྭ་ཅོ་བཀབ་དེ་ལས་རིགས་ལྔ་བཙུགས་ཏེ་ལགཔ་གཡས་པ་སྤྲིན་སྤྲིན་དང་གཡོནམ་ལུ་ཁ་དར་བཤེད་དེ་ཆུང་དུ་ལུ་བསྟོད་པའི་གི་ཚིག་རྒྱན་འདི་རྐྱབ་དོ་ཡོདཔ་སྦེ་བཤད་ཅི། ཏེ་ཨམ་དམ་ཅིག་གིས་སླབ་མིའི་ནང་ཆུང་དུ་གི་སྒོང་གཞས་འདི་དམིགས་བསལ་གྱི་ལས་རིམ་ཚུ་ནང་རྐྱབ་སྲོལ་ཡོད་རུང་ད་རེས་ནངས་པའི་ན་གཞོན་ཚུ་གིས་གཞས་འདི་ལྷབ་སྟེ་རྐྱབ་ནི་གི་དང་འདོད་བསྐྱེད་མ་བཏུབ་ལས་ལམ་སྲོལ་འདི་ཉམས་མི་འགྱོ་ག་མནོ་ཚ་གྱང་ཡོད་ཟེར་བཤད་ཅི། ད་རུང་མོ་གིས་སླབ་མིའི་ནང་ག་དེམ་ཅིག་སྦེ་ལམ་སྲོལ་འདི་ཉམས་སོང་པ་ཅིན་ཧཱ་གི་ལུང་གཤོང་ནང་རྐྱེན་བར་ཆད་ཚུ་འབྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། ད་རུང་གཞན་དང་གཞན་པ་ར་ང་བཅས་ཀྱིས་ཁོ་ཅག་ང་བཅས་སྦུག་ན་བཙུགས་ཏེ་ཨ་ཙི་རེ་རྐྱབ། རང་གི་ལམ་ལུགས་སྲོལ་མེན་པོ་ནི་བདག་འཛིན་འབད་དགོ་ཟེར་སླབ་སྟེ་སྦེ་ཁོ་མ་པ་ལས་ནི་སྤྲོ་བ་མི་བྱེད་པས་ལགས། ཨམ་ཆ་ཁྱབ་བཟོ་བ་སྤོ་རྐྱབ་ནི་ཅིག་ད་སྦེ་སྤོ་རྐྱབ་པ་བྱུང་ནི་མས་ཟེར་འོང་ལས་སླབ་མས་ལགས། ང་བཅས་ད་ཅིན་ང་བཅས་ཧཱ་གི་ལམ་སྲོལ་ངོ་མ་འོང་ནི་མས་ལགས། ཨཔ་ཆུང་དུ་སྒོང་གཞས་ནི། ཏེ་ནི་ཁོང་གིས་མ་རྐྱབ་པ་ཅིན་ཏེ་ནི་ལམ་ང་ལོ་རྒས་པའི་སྒང་ལས་ལམ་སྲོལ་ཉམས་ཐག་ཆོདཔ་མས་ལགས། གནམ་མེད་ས་མེད་ཚ་གྱང་ཡོད་ལགས། ང་བཅས་རའི་ལམ་ལུགས་སྲོལ་ཉམས་ནི་མས། ཧེ་མ་འབད་བ་ཅིན་གཞས་འདི་རྐྱབ་པའི་སྐབས་གོ་ལ་འདི་ཨིན་ཟེརཝ་ཅིག་གྱོན་ནི་མེད་རུང་ཤུལ་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ལམ་སྲོལ་འདི་ཉམས་སོང་སྦེ་བཞག་ནི་གི་དོན་ལུ་གྱོན་ཆས་ཚུ་བྱིན་ནུག། དེ་དང་གཅིག་ཁར་ལམ་སྲོལ་འདི་གིས་སྦེ་ད་རེས་མི་ཚུ་གིས་ཧཱ་གི་གནས་སྟངས་ལུ་ཡིད་ཆེས་དང་ལམ་སྲོལ་ཉམས་སྲུང་འབད་ནི་ལུ་ལྷན་ཐབས་བྱུང་ཡི་ཟེར་མས། ཏེ་ཆུང་དུ་སྒོང་གཞས་ཟེར་ནི་རྐྱབ་དགོ་ནི་ནི་སྔོནམ་དང་པ་ར་ཡར་བོད་ལུ་ང་བཅས་ཀྱི་སྐུ་ཚབ་དྲག་ཤོས་བསོད་ནམས་སྟོབས་རྒྱས་བྱོན་བྱོནམ་མས་ལགས། ཡར་འབྱུང་པོ་ཟམ་ལས་རེ་ལས་རྩེ་ཅོག་རུ་ཅོག་རྩེ་པུ་ར་བཀུག་སྟེ་ཏེ་ཞབས་ཁྲ་རྐྱབ་དོ། ཏེ་འོ་ནི་ང་བཅས་ཀྱི་ཆུང་དུ་སྒོང་གཞས་ནི་ཡར་འབྱུང་པོའི་སྤོ་སྦེ་ཡར་རྐྱབ་སྟེ་ལོ་ཟེར། ཏེ་ཨ་ནི་ལས་ཁོ་ཡར་ལས་ཚོང་སྡེ་སྐུ་ཚབ་སྦེ་ཚོང་སྡེ་མར་ཧཱ་རྫོང་ཁག་ནང་བྱོནམ་དོ། ཏེ་ཨིནམ་དང་པ་ར་ཨམ་རིན་ཆེན་སྒྲོལ་མ་གྲོངས་འགྱོཝ་མས་ལགས། ད་རེས་ཧཱ་ལུ་གཞས་འདི་རྐྱབ་མི་ཨམ་སྲུ་སྐྱེས་ལོ་55་དང་73་གྱི་བར་ན་འབད་མི་10་ལྷགཔ་ཅིག་ལས་བརྒལ་མེདཔ་ཨིན་མས། ང་བཅས་འཛུལ་གེ་ཟེར་སླབ་དོ་ལགས། ང་བཅས་ནི་ཨམ་སྲུ་ཚོགས་པ་གིས་ང་བཅས་ཨཔ་ཆུང་དུ་གི་སྒོང་གཞས་ནང་བཅའ་མར་གཏོགས་ནུག་ཟེར་སླབ་དོ་ལགས། ཏེ་སླབ་དོ་ཁོང་རེ་རེ་གཉིས་གཉིས་ཅིག་གིས་ཏེ་བཅའ་མར་གཏོགས་ནི་ཏེ་གཞན་མི་གིས་ཁོང་གཏོགས་ནི་གི་ཁ་མི་བཟེད་ལགས། བཅའ་མར་ཏེ་ང་བཅས་ནི་ཉམས་འོང་མནོ་ཡི་ནི་ཏེ་ཚ་འགྱོ་ཡོད་པས་ལགས། ད་ང་བཅས་ནི་ཨཔ་ཆུང་དུ་གི་ལྷ་ཟེརཝ་ད་ཏེ་ཡོད་པས་ལགས། ང་བཅས་ཧེ་མ་བ་ཧཱ་ལུ་རྒྱལ་ཡོངས་དུས་ཆེན་རྩི་སྲུང་བརྩི་ཡི་པ་ལགས། འོ་ནཱ་ལུ་ང་བཅས་བཅའ་མར་གཏོགས་ཅི། ཏེ་འོ་ཚུ་སྟབས་ལས་ང་བཅས་བཅའ་མར་གཏོགས་པར་མ་འགྱོ་ལགས། ཏེ་བཅའ་མར་གཏོགས་པར་ཤོག་ཟེར་གསུང་མི་མིན་ནུག། བདག་འཛིན་ཡང་འཐབ་མི་མིན་ནུག། ག་ཨིན་ནམ་ཟེར་མི་འབད་མི་མིན་འདུག་ལགས། རྫོང་ཁག་སྲོལ་འཛིན་འགོ་དཔོན་དང་འཁྲིལཝ་ད་གཞས་འདི་ཉམས་སྲུང་འབད་ནི་གི་དོན་ལས་ཁག་ཆེ་བའི་ལས་རིམ་ག་ར་ནང་གཞས་འདི་རྐྱབ་བཅུག་ནི་གི་ལཱ་འགོ་ཡོད་ཟེར་ཨིན་མས། ད་རུང་སང་ཕོད་ལས་འགོ་བཙུགས་རྫོང་ཁག་གི་ཞབས་ཁྲ་རྐྱབ་མི་ཚུ་ལུ་ཡང་གཞས་འདི་བཏོན་བྱིན་ཞིནམ་ལས་ཚེས་བཅུ་གི་སྐབས་ལུ་ཨིན་ཅི་མིན་ཅི་སྤྱན་འབུལ་ཕུལ་དགོཔ་སྦེ་བཟོ་ནི་གི་འཆར་གཞི་ཡང་ཡོད་ཟེར་བཤད་ཅི། སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་དེ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། གཞུང་གིས་ཤར་ཕྱོགས་རྫོང་ཁག་དྲུག་ནང་ཆུའི་དཀའ་ངལ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་ལས་དངུལ་ཀྲམ་ས་ཡ་250་གྲོགས་རམ་འཚོལ་བའི་བསྒང་འདུག། ཧཱ་ལུ་ཆུང་དུ་སྒོང་གཞས་དེ་ད་རེས་ནངས་པ་གི་ན་གཞོན་ཚུ་གི་སྤྲོ་བ་དང་དང་འདོད་དེ་ཅིག་ར་བསྐྱེད་མ་བཏུབ་ལས་ཏེ་ལམ་སྲོལ་དེ་ཉམས་འགྱོ་བའི་ཚ་གྱང་ལང་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནམ་ཚ་དང་གཞི་ཚ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9་པའི་ཚེས་13་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་ཐོག་གི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་གསར་སྐྱེས་ཕྱེད་ཀ་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་14་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་དང་གསན་གནང་མི་ཡོངས་ལུ་བཀའ་དྲིན་ཆེ། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9་པའི་ཚེས་14་སྤྱི་ཟླ་11་པའི་སྤྱི་ཚེས་4་ལས་19་ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227.99739་ནང་ལུ་བཙུགས་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9་པའི་27་ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965་དང་178.5735་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12་ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་12་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་02-3226000་དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་ནི་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188ཀླད་ཀོར་དང་343434དེ་ལས་ཐད་ཀར་ཨང་4*27ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་ཚེ་རིང.དབྱངས་མཚོ@undp.org དེ་ལས་འཇམ་དབྱངས.གསལ་སྒྲོན@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33ཀླད་ཀོར་དང་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་མ་གཞི་ལས་རིམ་གཟིགས་མི་ཀུན་གྱིས་མཁྱེན་ལགས། ང་བཅས་ར་གི་རྒྱལ་ཁབ་ནང་དུས་སྟོན་དང་དུས་ཆེན་ག་ཅི་ར་བརྩི་སྲུང་ཞུ་སྟེ་གིས་སྦེ་འབད་རུང་ཁྲིམས་སྲུང་འགག་སྡེ་གིས་གཙོས་པའི་གི་བདེ་སྲུང་དང་ཁས་བླངས་པ་ཚུ་གི་ཁ་ཐུག་ལས་ཕྱག་མ་བཏུབ་བཏུབ་སྦེ་ཞུ་སྟེ་གིས་སྦེ་མི་སྡེ་ཉེན་སྲུང་གི་ཐབས་ཤེས་ཚུ་མ་བཏུབ་བཏུབ་སྦེ་སྒྲིག་མི་འདི་ཨིན་རུང་ད་རེས་ང་བཅས་ར་ག་ནི་བ་ཁག་ཆེ་བའི་གི་ཆོས་ཕྱོགས་ཀྱི་མཛད་རིམ་རིས་མེད་འཛམ་གླིང་ཞི་བདེ་སྨོན་ལམ་ཆེན་མོ་གི་ནང་ལུ་འབད་དེ་གིས་འབད་རུང་མི་སྡེ་ཉེན་སྲུང་གི་ཐབས་ཤེས་ཨིན་པས། སྣུམ་འཁོར་གྱི་འཛིན་སྐྱོང་ཨིན་པས། མི་མང་གི་འཛིན་སྐྱོང་ཚུ་ཐབས་ཤེས་གནས་སྐབས་ག་དེ་སྦེ་ར་སྒྲིག་སྟེ་ཕྱག་ལཱ་གནང་ནི་གི་རིམ་པ་ཡོད་ག་དེ་གུ་གཞི་བཟུང་སྟེ་གིས་སྦེ་ང་གྲོས་བསྡུར་གྱི་རིམ་པ་ཅིག་ནཱ་ལས་ཕར་འགོ་འདྲེན་འཐབ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་ཆབ་འོག་11པའི་འགོ་བདག་གོངམ་ཆོས་རྒྱལ་འབྲུག་པ་ནཱ་བྱོན་ཏེ་གིས་སྦེ་བྱོན་པ་ལེགས་སོ་ཡོད་ཟེར། དེ་བཟུམ་སྦེ་ར་སྣུམ་འཁོར་བརྡ་དོན་ལྟེ་བའི་ཆབ་འོག་གི་འགོ་བདག་གོངམ་ བཙན་བཅུག་ཡ་ཟེར་ནཱ་བྱོན་ཏེ་གི་སྦེ་ཡོད་ཟེར། དེ་བཟུམ་སྦེ་ར་ང་བཅས་ར་གཅིག་འདི་བདེ་སྲུང་གི་ཁ་ཐུག་ལས་ནམ་ར་འབད་རུང་བཅའ་མར་གཏོགསཔ་ལས་བརྟེན་ཏེ་གི་སྦེ་ད་རེས་བཟུམ་ཅིག་འབད་རུང་ང་བཅས་ར་བདེ་སྲུང་ཡིག་ཚང་ལྟེ་བའི་གི་ཁ་ཐུག་ལས་ལས་རིམ་གཙོ་འཛིན་འགོ་དཔོན་གོངམ་ནཱ་རྟ་མགྲིན་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ང་ནཱ་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་མི་མང་འཛིན་སྐྱོང་གི་དོན་ལུ་བཅའ་མར་གཏོགས་མི་ཚུ་གིས་མཁྱེན་དགོཔ་དོན་དེ་ག་ཅི་ཡོད་ག། ཨ་ནི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར། ལགས། ད་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ཏོ་ལས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་བཟུམ་འགོ་འདྲེན་འཐབ་གནང་མི་ལུ་ཏེ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དྲི་བ་གི་ལན་ཐད་ཀར་དུ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་འདི་ནང་ལུ་ཏེ་ད་རེས་ལས་རིམ་འདི་གི་ཏེ་སྲུང་སྐྱོབ་གི་ཏེ་དོན་ལས་ང་བཅས་ཀྱིས་ཏེ་མ་པ་དང་པ་ར་ང་བཅས་ཀྱིས་ཏེ་ཨིང་སྐད་ནང་ཞུ་དགོཔ་ཅིག་འབད་བ་ཅིན་སི་ཀིའུ་རི་ཊི་མཱསི་ཊར་པི་ལེན་ཟེར་ཞུཝ་ཨིན་པས། ཏེ་འདི་གི་འགྱུར་བཅོས་བཟུམ་ཅིག་སྦེ་ཏེ་ང་ར་གིས་ཏེ་ཞུ་དགོཔ་ཅིག་འབད་བ་ཅིན་ཉེན་སྲུང་གི་འཆར་གཞི་ཨམ་འདི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནཱ་ལུ་ང་བཅས་ཀྱིས་མ་བཏུབ་བཏུབ་ང་བཅས་ཀྱིས་བཅའ་སྒྲིག་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ར་ད་ལྟོ་དྲི་བ་གི་ལན་བཟུམ་ཅིག་སྦེ་འབད་བ་ཅིན་ང་བཅས་ང་གི་ཧོངས་ཏོ་ལས་བཅུད་བསྡུ་སྟེ་གི་སྦེ་ཏེ་དག་པ་ཅིག་ཞུ་གེ་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་འདི་ཏེ་ང་བཅས་རྒྱལ་རབས་དང་ལྡན་པའི་གི་ལས་རིམ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་སྲུང་སྐྱོབ་ཀྱི་ཧོངས་ཏོ་ལས་ཏེ་འཐུས་མ་ཤོར་ཅིག་སྦེ་ཏེ་ཕྱག་ཞུ་ནི་འདི་ག་ནི་བ་ཁག་ཆེཝ་ཅིག་སྦེ་ཏེ་ཡར་སོ་ནུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ནཱ་ལས་ལས་རིམ་འདི་ཁག་ག་ཅི་ར་སྒྲིག་སྟེ་གི་ཡོད་གོ་ཟེར་བ་ཅིན་ཏེ་དང་པམ་དང་པམ་འདི་ཏེ་ང་བཅས་ཀྱིས་མི་སེར་ཉེན་སྲུང་བཞག་ནི་གི་དོན་ལས་ཨིན་པས། མི་དཔུང་འཛོམས་ཏེ་འཛིན་སྐྱོང་འཐབ་ནི་འདི་ཨིན་པས། ཏེ་ཨ་ནི་གི་དོན་ལས་ཏེ་དང་པ་དང་པ་འདི་འཛུལ་སྒོ་དང་ཐོན་སྒོ་འདི་ཚུ་ནང་ལས་ཏེ་སྲུང་སྐྱོབ་འདི་ཚུ་མ་བཏུབ་བཏུབ་བཙུགས་བཞག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་འདི་ཏེ་མི་མང་བཞུགས་ས་གི་ས་གོ་གི་ཏེ་ཉེན་སྲུང་འདི་ཚུ་ཡང་ཏེ་ང་བཅས་འགག་སྡེ་དང་བདེ་སྲུང་མཉམ་རུབ་ཀྱི་ཐོག་ལས་སྦེ་ཏེ་ཁག་མ་འདྲཝ་སྦེ་ལེ་ཤ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ད་གསུམ་པ་གི་ཐད་ཁར་སོངམ་ད་ལུ་ཏེ་འབག་ཆོགཔ་དང་མ་ཆོག་པའི་གི་ཁྱབ་བསྒྲགས་འདི་ཚུ་ཡང་ཏེ་ང་བཅས་ཀྱིས་ཕུལ་ཏེ་གི་ཡོད་ཟེར་ཞུ་ནི། ཏེ་དེ་ལས་ཏེ་མར་ས་གོ་ནང་བྱོན་འབདཝ་ད་གཙོ་བོ་མི་ཚུ་ར་ཨིང་སྐད་ནང་འབད་བ་ཅིན་ཕི་རིས་ཀིང་ཟེར་ཞུཝ་ཨིན་མས། ཏེ་ཕི་རིས་ཀིང་ཟེར་མི་འདི་ང་བཅས་ཀྱི་ཏེ་འགག་སྡེ་གི་ཧོངས་ཏོ་ལས་འཕྲུལ་ཆས་བརྟག་དཔྱད་ཏེ་ལག་ལེན་འཐབ་ནི་འདི་དང་ལག་སྣུམ་གྱི་བརྟག་དཔྱད་འབད་དེ་གི་སྦེ་ཏེ་ང་བཅས་འདི་ཡང་ཏེ་ནང་ན་བཙགས་ཏེ་གི་སྦེ་ཏེ་བཙུགས་ནུག་ཟེར་ཞུ་ནི། ཏེ་ལྔ་པ་འདི་ཏེ་ང་བཅས་ཀྱིས་ཉིན་མ་དང་ནུབ་མོ་སྲུང་སྐྱོབ་གཉིས་ཆ་ར་ཏེ་གྲ་སྒྲིག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དྲུག་པ་གི་ཐད་ཁར་སོངམ་ད་ལུ་ཏེ་མི་མང་གནས་ཚུལ་གྱི་ཞབས་ཏོག་ཡང་ཏེ་ང་བཅས་ཀྱིས་གྲ་སྒྲིག་འབད་དེ་ཡོད་ཟེར་ཞུ་ནི། ཏེ་འདི་ནང་ལུ་ཏེ་ང་བཅས་ཀྱིས་དམིགས་བསལ་དུ་མཁྱེན་དགོཔ་འདི་ག་ཅི་ཡོད་ཟེར་བ་ཅིན་ཏེ་རིན་མེད་ཏེ་རྒྱུན་འབྲེལ་ཏེ་ཨང་འབད་བ་ཅིན་1037་ཊོལ་ཕི་རི་ནམ་བར་འདི་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། འདི་ང་བཅས་ཀྱིས་ལས་རིམ་འགོ་འདྲེན་འཐབ་པའི་གི་སྐབས་འདི་ལུ་ཏེ་སྟབས་བདེཝ་དང་མ་བདེཝ་ག་ཅི་ཐོན་ས་ཅི་རུང་དེ་ལས་འདི་བཟུམ་སྦེ་མི་མང་གི་གནས་ཚུལ་དགོཔ་རེ་ཡོད་པའི་འབད་དེ་གི་འབད་རུང་ར་ཏེ་འདི་གིས་ཏེ་ང་བཅས་ཕུལ་ནི་གི་གྲ་སྒྲིག་ཡོད་ཟེར་ཞུ་ནི། ཏེ་ཕུལ་མི་འདི་ཡང་ཏེ་ང་བཅས་ར་མི་རྗེ་བློན་ཆེན་གྱི་ཏེ་ཡིག་ཚང་གི་ཧོངས་ལས་སྦེ་ཏེ་མི་སེར་ལུ་ཞབས་ཏོག་འདི་བཟུམ་ཅིག་དགོ་པས་ཟེར་འདི་གིས་ང་བཅས་ཀྱིས་བདེ་སྲུང་ཕོ་དང་མོ་ཅིག་བཙུགས་ཏེ་གི་སྦེ་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ས་གོ་འདི་ནང་ལུ་ཏེ་ང་བཅས་ཀྱིས་སི་སི་ཊི་བི་ལྟ་རྟོག་གི་ཐོག་ལས་སྦེ་ཡང་ཏེ་ང་བཅས་ཀྱིས་ཏེ་མི་མང་དཔུང་འཛོམས་ཀྱི་སྟབས་བདེཝ་མ་བདེཝ་ཐོན་དང་མི་ཐོན་ལྟ་ནི་གི་ཏེ་གྲ་སྒྲིག་ཡོད་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ར་གིས་ཏེ་པར་བཏབ་དང་དེ་ལས་གློག་བརྙན་ཏེ་བི་ཌིའོ་འདི་ཚུ་བཟོ་སྟེ་གི་སྦེ་ཏེ་ང་བཅས་ཀྱིས་ཏེ་དེ་སྦེ་ལྟ་རྟོག་འབད་ནི་ཡོད་ཟེར་ཞུ་ནི། ཏེ་མཇུག་མཇུག་མཐའ་མཇུག་ནང་ལུ་ཏེ་ང་བཅས་འགག་སྡེ་དང་ཏེ་བདེ་སྲུང་མཉམ་རོགས་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་པ་རའི་ཡོ་རི་ཊི་སར་བིསི་ཏེ་ང་བཅས་ཀྱིས་དམིགས་བསལ་གྱི་ཞབས་ཏོག་ཏེ་ང་བཅས་ཀྱི་ཕམ་ག་ག་རྒན་གྱི་ཡོད་མི་འདི་ཚུ་ལུ་ཏེ་ང་བཅས་ཀྱིས་ས་གོ་ནང་ལུ་བཙུགས་ནི་གི་ཏེ་འདི་ཚུ་ཡང་གྲ་སྒྲིག་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཅུད་བསྡུ་སྟེ་གི་སྦེ་མ་བཏུབ་བཏུབ་སྦེ་གསུངས་པས། བཀའ་དྲིན་ཆེ་ལགས། ད་མ་མི་སེར་གྱི་ཁ་ཐུག་ལས་མི་མང་གི་ཁ་ཐུག་ལས་བཅའ་མར་གཏོགས་མི་ཚུ་གི་ཁ་ཐུག་ལས་དོགས་པ་ཡོད་མི་ཚུ་ང་ལུ་འཕྲོ་ནེམ་སྟེ་གི་སྦེ་གོ་སྐབས་ཞུ་གེ་ཟེར། ད་ལྟོ་ད་སྣུམ་འཁོར་བརྡ་སྟོན་ཆ་འོག་གི་ཁ་ཐུག་ལས་ཨིན་པ་ཅིན་ཨ་ནི་བཟུམ་མའི་གི་མི་ལེ་ཤ་དཔུང་འཛོམས་འབདཝ་ད་སྟབས་མ་བདེཝ་སྦོམ་ཤོས་འདི་ར་སྣུམ་འཁོར་མ་ཤོང་པའི་གི་དཀའ་ངལ་འདི་ར་ཨིན་ཟེར། ད་ད་རེས་འདི་ཧེ་མ་དང་ཕྱད་པ་ཅིན་ལོག་ལྟབ་གསུམ་ལྟབ་སྦེ་ཧེ་མ་5000འོང་ས་ད་རེས་10ཧེ་མ་10འོང་ས་ད་རེས་100སྦེ་འོང་ནི་གི་དུང་ཁ་གུ་འབགཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་ཀྱི་ཐད་ཁར་འདི་ཐབས་ཤེས་གནས་སྐབས་ར་སོ་སོ་ཅིག་སྦེ་སྟོན་དགོ་ནི་མས་ཟེར། ས་གོ་ལས་བཅད་སོང་པ་ཅིན་ཧེ་མ་གི་ས་གོ་འདི་ར་ཨིན་པས། ཨ་ནི་འབདཝ་ད་ལུ་སྣུམ་འཁོར་གྱི་ཐད་ཁར་ལུ་ད་ཐབས་ཤེས་དང་འཛིན་སྐྱོང་གི་ལམ་ལུགས་འདྲ་མི་འདྲ་མི་སེར་གྱིས་མཁྱེན་དགོཔ་དོན་དེ་མི་མང་གིས་མཁྱེན་དགོཔ་དོན་དེ་ག་ཅི་ར་ཡོད་རུང་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་སྦེ་ལགས། དང་པ་ད་ནཱ་གིས་ད་ཅི་གསུངས་དོ་བཟུམ་སྦེ་ར་ད་ཧེ་མ་དང་ད་ལྟོ་མི་འདྲ་ལགས། ད་ང་བཅས་ཀྱི་ད་ལྟོ་གི་ད་ང་བཅས་ཀྱི་ཧེ་མ་བཟུམ་སྦེ་མ་སྒེར་གྱི་སྣུམ་འཁོར་དེ་ལས་གཞུང་འཁོར་ཏེ་ལྷག་པར་དུ་ག་རི་རླུང་འཁོར་གླ་འཁོར་འདི་ཚུ་ད་ང་བཅས་ཀྱིས་འགྱོ་མ་ཆོགཔ་སྦེ་བཟོ་སྟེ་ཡོད་ལགས། ཏེ་འགྱོ་མ་ཚུགསཔ་སྦེ་བཟོ་དགོ་པའི་རྒྱུ་མཚན་འདི་ར་ངོ་མ་ག་ཅི་སྨོ་ཟེར་བ་ཅིན་ཧེ་མ་གི་ང་བཅས་ཀྱི་ཉམས་མྱོང་དང་འཁྲིལ་ཏེ་འབད་བ་ཅིན་ད་ཀུན་གསལ་ཕོ་བྲང་འབད་རུང་འདྲ་ལྕང་གླིང་ཐང་འབད་རུང་འདྲ་ད་ང་བཅས་ཀྱི་ཨ་ནི་བཟུམ་ལས་རིམ་ཡོདཔ་ད་ང་བཅས་ཀྱི་སྒེར་གྱི་ག་རི་དང་སྒེར་གྱི་སྣུམ་འཁོར་དང་སྣུམ་འཁོར་ག་ར་ཡར་བཏངམ་ད་ཏེ་ལམ་ཡར་མ་ཐལ་བར་ཡོད། ལྕང་གླིང་ཐང་འབད་རུང་ལམ་མར་མ་ཐལ་བར་ཡོད་ནི་གི་ཨ་ནི་བཟུམ་འབད་ནི་གི་དེ་ལས་ད་ཨ་ཙི་ཅིག་ང་བཅས་འཇམ་ཏོང་ཏོ་འགྱོ་ཆོགཔ་སྦེ་བདེ་ཏོག་ཏོ་བཟོ་ནི་གི་དེ་ལས་ཏེ་ད་རེས་ང་བཅས་ཀྱིས་ཏེ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་སྦེ་ལགས། ད་དེ་ག་དེ་ཡོད་ཟེར་བ་ཅིན་ང་བཅས་ཀྱིས་ད་ཁོང་གིས་ས་གོ་ལྔ་ཁག་ལྔ་ངོས་འཛིན་འབད་དེ་ཡོད་ལགས། ད་པིག་ཨེན་ཌོབ་ཟེར་སླབ་མས་པ་ལགས། ད་ཁག་ལྔ་ང་བཅས་ངོས་འཛིན་འབད་དེ་ཡོད། ཏེ་ག་དེ་སྨོ་ཟེར་བ་ཅིན་ཏེ་དང་པ་ར་མར་ང་བཅས་མར་གྱི་བ་བི་ས་གི་ཊི་རིཊ་མེནཊ་པི་ལེནཊ་ཟེར་སླབ་ཨིན་ལགས། དང་པ་ལུ་དང་པ་ས་གོ་ཅིག་མར་བཟོ་སྟེ་ཡོད། གཉིས་པ་ར་ང་བཅས་དབྱངས་སྐྱིད་ཕུག་YHS་དང་དེ་ལས་ལུང་བསྟན་ཟམ་པ་སི་ཀུལ་གྱི་པར་ཀིང་ཐང་ནང་བཟོ་སྟེ་ཡོད་ལགས། ཏེ་གསུམ་པ་ར་ང་བཅས་ཡར་ལས་རྒྱལ་ཡོངས་ཚོགས་ཁང་ནང་བཟོ་སྟེ་ཡོད། བཞི་པ་འདི་ཡར་ཞི་བ་ལྷན་ཚོགས་ནང་ཡོད། ཏེ་ལྔ་པ་འདི་ཡར་མུལ་ཏང་གི་སི་ཀུལ་ནང་ཟེར་བཟོ་སྟེ་ཡོད་ལགས། ད་ཨ་ནི་ཚུ་ཁག་ལྔ་བཟོ་སྟེ་ཡོད། ད་ཨ་ནི་ཁག་རེ་རེ་ནང་ལུ་ད་པིག་ཨེན་ཌོབ་ཟེར་ད་མར་ལས་ང་བཅས་ངོས་འཛིན་འབད་མི་ད་ཨ་ནི་བཱས་དང་དེ་ལས་ང་བཅས་ཀྱི་གླ་འཁོར་ཏེ་གླ་འདི་ད་ང་བཅས་ཀྱིས་ད་ཧེ་མ་གི་འབད་བ་ཅིན་ད་ཁོང་ང་བཅས་ཀྱིས་ཨའི་ཌེན་ཊི་ཕའི་འབད་དེ་ཡོད་ལགས། ངོས་འཛིན་འབད་དེ་ཡོད། གླ་ཆ་འདི་ཚུ་ང་བཅས་ཀྱིས་དང་ཞག་ཨ་ནའུནསི་མེནཊ་འབད་དེ་ཡོད། གླ་ཆ་འདི་རུང་གླ་འཁོར་འབད་བ་ཅིན་ག་དེམ་ཅིག་ཨིན་ན་བཱས་འབད་བ་ཅིན་ག་དེམ་ཅིག་ཨིན་ན་ད་ཨ་ནི་གླ་འཁོར་འདི་ང་བཅས་ཀྱིས་བཟོ་སྟེ་ཡོད། ཏེ་བཟོ་དགོ་མི་འདི་ད་གླ་འཁོར་སྣུམ་འཁོར་གླ་འཁོར་འབད་བ་ཅིན་ད་15་རེ་ཡོད། ས་གོ་རེ་རེ་ནང་བཱས་འབད་བ་ཅིན་30་རེ་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཚུ་ང་བཅས་ཀྱིས་མར་ལུ་ད་བདེ་སྲུངཔ་མཉམ་རོགས་ཀྱིས་བཙུགས་ཏེ་ཏེ་བདག་འཛིན་འཐབ་སྟེ་གཙོ་བོ་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ཏེ་གླ་ཆ་འདི་ཚུ་ང་བཅས་ཀྱིས་ཏེ་མ་འདྲཝ་བཀལ་ནི་དེ་ལས་ད་ཨ་ནི་ཚུ་ཏེ་མ་འདྲཝ་བཀལ་ནི་དེ་ལས་ཏེ་ད་ཨ་ནི་བདག་འཛིན་འཐབ་ནི་དེ་ལས་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་མར་ལྕང་གླིང་ཐང་འབད་དེ་འབད་རུང་ཏེ་ང་བཅས་ཀྱིས་དེ་སྦེ་ར་བཟོ་སྟེ་ཡོད། ཏེ་མར་ལུ་ད་ཅི་ད་ཨ་ནི་ཞུ་ཁག་ཆེ། ད་ང་བཅས་ཀྱིས་རྩ་བ་ར་ད་མར་ས་གོ་ནང་ལུ་ཨི་ཝེནཊ་ཟེར་ཨ་ནི་ས་གོ་ནང་ལུ་གནམ་མེད་ས་མེད་མར་ལུ་ཏེ་སྣུམ་འཁོར་ག་ར་འོངམ་ད་ཏེ་ལམ་ཡར་མ་ཐལ་ལམ་མར་མ་ཐལ་བའི་ཉེན་ཁ་འདུག། ཨ་ནི་འབད་ནི་དེ་ལས་ཏེ་དྲོ་པ་གི་དུས་ཚོད་ཅིག་དང་ཕྱི་རུ་གི་དུས་ཚོད་སྣུམ་འཁོར་མར་མོམ་དེ་གི་དུས་ཚོད་ཅིག་འདུག་པ། ཨ་ནི་དྲོ་པ་ཆུ་ཚོད་འབད་བ་ཅིན་ཆུ་ཚོད་6་ལས་10་ཐམ་ལྷོད། ཏེ་ཕྱི་རུ་གི་ཆུ་ཚོད་འབད་བ་ཅིན་ཆུ་ཚོད་4་དང་6་ལྷོད་བར་ན་ལུ་ཏེ་ཨ་ནི་ད་ཡར་གྱི་ལྕང་ལམ་འབད་བ་ཅིན་ལྕང་ལམ་གྱི་ད་ཁྲོམ་ཁ་ལས་ཕྱེད་ཀ་འགྱོ་ས་གི་ད་མན་ཌ་ལེ་རའུན་ཌ་ཨབའུཊ་ཟེར་སླབ་མས་པ། མན་ཌ་ལེ་རའུན་ཌ་ཨབའུཊ་ལས་ཕྱེད་ཀ་འགྱོ་ས་གི་ས་གོ་ལུང་འཛིན་ཟམ་པ་ཡོད། ང་བཅས་ཀྱི་དྲོ་པ་ཏེ་སྣུམ་འཁོར་ཚུ་འགྱོ་ཐངས་མ་ཆད་པས། ད་ང་བཅས་ཀྱིས་ད་སི་ཊི་ཀར་བྱིན་ཏེ་སྦེ་སི་ཊི་ཀར་བྱིན་མི་ངོས་འཛིན་སྦེ་སི་ཊི་ཀར་བྱིན་མི་དག་པ་ཅིག་ཡོད། ཨ་ནི་དང་དེ་ལས་བཱས་དང་ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་བཱས་དང་གླ་འཁོར་འདི་ཚུ་ཨ་ནི་རྐྱངམ་ཅིག་འགྱོ་ད་ཆད་པས། ད་ཨ་ནི་བཟུམ་སྦེ་མར་ལྕང་གླིང་ཐང་གི་ཏེ་མར་ཕྱོགས་ཀྱི་ལམ་གྱི་ལྕང་གླིང་ཐང་གི་ཕར་ལམ་འདི་གཞུང་ལམ་འདི་ཕར་རེན་བོ་ཇང་ཤཱན་ཟེར་ཕར་ཚོད་བསྲེ་ཁྲོམ་ཁ་གི་ཕར་མརསི་མར་ཀེཊ་རེན་བོ་ཇང་ཤཱན་ཟེར། ཨ་ནཱ་ལས་ཏེ་ད་ཅི་ཡར་ལྕང་གླིང་ཐང་གི་སྐོར་ལས་ཞུ་དོ་བཟུམ་སྦེ་མར་ལས་དྲོ་པ་ཆུ་ཚོད་6་དང་10་ཐམ་ལྷོད། ཏེ་ཉིན་མ་གི་ཆུ་ཚོད་4་དང་6་ལྷོད་བར་ན་ལུ་ཨ་མི་ཕྱོགས་ཀྱི་ལམ་འདི་ད་ཕར་རེན་བོ་ཇང་ཤཱན་ཟེར་སླབ་མི་འདི་མས། ཨ་ནཱ་ལས་ཏེ་འགྱོ་མ་ཆོགཔ་སྦེ་བཟོ་སྟེ་ཡོད་ལགས། ཨ་ནི་དྲོ་པ་གི་དང་ཕྱི་རུ་གི་སྣུམ་འཁོར་གྱི་མངམ་འགྱོ་ད་གི་དུས་ཚོད་མེན་པ་ལགས། ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ལགས། ལགས། ད་མར་ང་འཕྲོ་མཐུད་དེ་གི་སྦེ་ལོག་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ཟེར། ད་དེ་བཟུམ་ཅིག་འབད་བ་ཅིན་བདེ་སྲུང་གི་ཁ་ཐུག་ལུ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མཛད་རིམ་ཁག་ཆེ་ཏོག་ཏོ་ནམ་ར་འགོ་འདྲེན་འཐབ་རུང་ཁས་བླངས་ཀྱི་སྒོ་ལས་སྦེ་བཅའ་མར་མ་བཏུབ་བཏུབ་སྦེ་གཏོགས་ཞིནམ་ད་ནཱ་ཁྲིམས་སྲུང་གི་ཁ་ཐུག་ལུ་མཉམ་འབྲེལ་དང་ལྷན་ཐབས་སྦོམ་སྦེ་ཕུལ་མི་འདི་རྒྱལ་བདེ་སྲུང་ཨིན་ཟེར། བཀྲ་ཤིས་བདེ་ལེགས་བཀའ་དྲིན་ཆེ་ཟེར། ད་ཅི་ད་རིས་ར་བཟུམ་ཅིག་འབད་རུང་ང་བཅས་ར་བདེ་སྲུངཔ་ཚུ་གིས་བཅའ་མར་གཏོགས་དོ་ཟེར་ད་ཅི་ང་བཅས་ཞལ་འཛོམས་ནང་ལོ་རྒྱུས་ཡང་བྱུང་ཡི་ལགས། བདེ་སྲུངཔ་ག་དེམ་ཅིག་གིས་བཅའ་མར་གཏོགས་དོ་ག་ཟེར། ད་དེ་བཟུམ་སྦེ་ར་བདེ་སྲུངཔ་ཚུ་གིས་ད་ད་རིས་ཀྱི་མཛད་རིམ་ཆོས་ཕྱོགས་ཀྱི་མཛད་རིམ་འདི་གཞན་དང་མ་འདྲཝ་ཅིག་འབདཝ་ད་ཨ་རྟག་གི་མཛད་རིམ་དང་འགན་ཁུར་འབག་མི་འདི་ད་ད་རིས་འགན་ཁུར་སོ་སོ་སྦེ་ཡོད་ག་ཟེར་མི་ཅིག། འགན་ཁུར་དང་མང་ཉུང་ག་དེམ་ཅིག་གིས་བཅའ་མར་གཏོགས་དོ་ག་ཟེར་མི་ཅིག། ལགས། བཀའ་དྲིན་ཆེ་ལགས། ད་དེ་བཟུམ་སྦེ་གོ་སྐབས་གནམ་མེད་ས་མེད་ཐོབ་ཡང་མི་ཚུགས་པས། ཏེ་ད་ང་བཅས་ར་ད་རིས་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཐོབ་འབདཝ་ད་ལུ་ཏེ་བཀའ་དྲིན་ཆེ་ལགས། ཏེ་ད་ཨ་ནི་གོ་སྐབས་འདི་ལེན་ཏེ་གིས་སྦེ་ང་བཅས་རྫོང་ཁག་20་གི་བདེ་སྲུངཔ་ཁས་བླངས་པ་ཡོངས་ལུ་ཏེ་ང་བཅས་བདེ་སྲུངཔ་ཡིག་ཚང་ལྟེ་བའི་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཏེ་མི་སྡེ་གི་ཞབས་ཏོག་ཕུལ། རྐྱེན་ངན་འཛིན་སྐྱོང་གི་ཞབས་ཏོག་ཕུལ། ཏེ་འགག་སྡེ་འདི་ཚུ་དང་གཅིག་ཁར་ཏེ་ཕྱག་ལཱ་འདི་ཚུ་ཏེ་ལས་ཁུངས་དང་ལས་འགུལ་ཏེ་སོ་སོ་ཚུ་དང་གཅིག་ཁར་མཉམ་རུབ་ཀྱི་ཐོག་ལས་མ་བཏུབ་བཏུབ་སྦེ་ཏེ་སྤྱི་ལོ་2011་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་འཐུས་ཤོར་ག་ནི་ཡང་མེད་པར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ཏེ་ཆ་རོགས་མཉམ་རོགས་འདི་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་ཕྱག་ཞུ་གནང་མི་འདི་ལུ་ང་བཅས་བདེ་སྲུངཔ་ཡིག་ཚང་གི་ལྟེ་བའི་གི་ཁ་ཐུག་ལས་དང་འབྲུག་རྒྱལ་ཁབ་ཏེ་མི་རྣམས་ཡོངས་ཀྱི་ཁ་ཐུག་ལས་བདེ་སྲུངཔ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ད་རེས་ཀྱི་འདི་དུམ་གྲ་ཅིག་ཏེ་འགན་ཁུར་ཐེབས་སྦེ་ར་འབག་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཏེ་དང་པ་ཅིག་ལུ་ ཏེ་མི་དབང་མངའ་བདག་རིན་པོ་ཆེ་གི་ལས་འགུལ་ཅིག་ཨིན། ཏེ་ང་ར་ཕྱག་ཞུ་དགོ། ཏེ་ང་ར་གི་ཁ་ཐུག་ལས་ག་དེ་ཅིག་འབད་ཚུགས་ཚུགསཔ་ཅིག་འབད་ནི་ཨིན་ཟེར། ཏེ་ང་བཅས་ར་རྒྱལ་ཁབ་ཀྱི་བཀའ་སྲུང་འདི་ཚུ་ལུ་ཡང་ཏེ་དམ་བཅའ་ཕུལ་ཏེ་གིས་སྦེ་ཏེ་ཕྱག་ཞུ་ནི་ཅིག་སྦེ་ཕྱག་ཞུ་མི་ཅིག་སྦེ་མི་སེར་ལུ་ཏེ་རྒྱལ་ཁབ་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ཏེ་ག་དེམ་ཅིག་ལྕོགས་ཚུགས་ཚུགསཔ་ཅིག་འབད་ཚུགས་ཚུགསཔ་ཅིག་ཏེ་ཕྱག་ཞུ་ནི་ཟེར་ཁས་བླངས་ཐོན་ཐོནམ་འབད་བཏུབ་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་འདི་དུམ་གྲ་ཅིག་ཁག་ཆེ་བའི་ཏེ་ཨ་རྟག་དང་མི་འདྲ་ཟེར་མི་འདི་ཏེ་ཨ་རྟག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་འཁོད་ལུ་ཏེ་ཕྱག་ཞུ་དོ་ཡོད་པས་ལགས། ད་ད་རེས་ཀྱི་འཛམ་གླིང་གི་སྨོན་ལམ་ཆེན་པོ་ཞི་བདེ་གི་སྨོན་ལམ་ཆེན་པོ་འདི་ཏེ་རུང་བསོད་ནམས་ཅན་གྱི་སྦྱིན་བདག་འདི་ཚུ་ཡང་ཏེ་ཕྱི་རྒྱལ་ཁབ་ལས་མང་རབས་ཅིག་བྱོན། ཏེ་དེ་ལས་ཆོས་ཀྱི་དབུ་ཁྲིད་འདི་ཚུ་ཡང་མང་རབས་ཅིག་ནཱ་ལུ་རུང་ཏེ་ད་ང་བཅས་ར་མི་སེར་ལུ་དབང་དང་ལུང་འདི་ཚུ་གནང་པར་བྱོན། ཏེ་ཁག་ཆེ་བ་ར་མི་དབང་མངའ་བདག་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་གཏེར་ཅིག་སྦེ་ཏེ་དེ་ལས་ད་རུང་དེའི་གུ་ལུ་ང་བཅས་ར་ཞབས་བཞི་པ་གི་ཏེ་འཁྲུངས་སྐར་དགུང་ལོ་70བཞེས་པའི་གི་ཏེ་ད་འཁྲུངས་སྐར་དུས་སྟོན་ཅིག་ཏེ་དེ་ནང་ལུ་ཚུད་པ་ལས་བརྟེན་ཏེ་གིས་སྦེ་ང་བཅས་བདེ་སྲུངཔ་གི་ལས་འགན་དང་འགན་ཁུར་འདི་ཏེ་གཞན་དང་ཨ་རྟག་དང་མ་འདྲཝ་ཅིག་སྦེ་ར་ཐེབས་སྦེ་འབག་དགོ་ཟེར་མི་འདི་དེ་ཨིན་ལགས། ད་ང་བཅས་ར་གི་བདེ་སྲུངཔ་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་བཅའ་སྒྲིག་ནང་ལུ་640དེ་ཅིག་གིས་བཅའ་མར་གཏོགས་ནུག་ལགས། ད་ད་ལས་ཕར་ད་འདི་ང་བཅས་ཀྱི་ནང་ཁྲིམས་སྲུང་དང་གཅིག་ཁར་འབད་བ་ཅིན་800དེ་ཅིག། ཏེ་དེ་ལས་ལས་འགུལ་དང་ལས་ཁུངས་གཞན་མི་དང་གཅིག་ཁར་འབད་བ་ཅིན་ཏེ་2000དེ་ཅིག། ཏེ་ལཱ་གི་ཁག་འབད་བ་ཅིན་ཁག་དབྱེ་བ་20དེ་ཅིག་ནང་ལུ་བཅའ་མར་གཏོགས་དོ་ཟེར་ཞུ་དོ་ལགས། ལགས། ད་མ་ང་འཕྲོ་མཐུད་དེ་གིས་སྦེ་འདི་གི་དོན་ལུ་གྲ་སྒྲིག་འབད་དགོཔ་ཚུ་ག་དེ་སྦེ་ཡོད་ག་གོ་སྐབས་ཞུ་གེ་ཟེར། ལགས། ད་ལྟོ་གི་ནང་ན་དམག་སྲིད་ཆོས་རྒྱལ་ལུ་ཞུ་དགོ་ནི་མས་ཟེར། ད་ཅི་འདི་ས་གོ་ནང་ལུ་འགྱོཝ་ད་ལུ་མཛད་རིམ་གྱི་དུས་ཚོད་ཅིག་ཡོདཔ་སྨོ་ལགས། ད་མི་ཚུ་གིས་ང་བཅས་ཧ་སག་འགྱོ་བ་ཅིན་དུས་ཚོད་ཐོབ་པས་མནོ། དུས་ཆེན་དང་དུས་སྟོན་ཚུ་ནང་ཨ་ནེ་སྦེ་ར་ཧབ་ཐོབ་རྐྱབ་ཨེབ་ད་རྐྱབ། རྒྱལ་ཡོངས་དུས་ཆེན་ནང་བཟུམ་ཅིག་འབད་བ་ཅིན་ཕྱི་རུ་ལས་ར་མི་འཛུལ་ནི་འགོ་བཙུགས། ཨ་ནི་བཟུམ་མའི་གི་གནས་སྟངས་ལེ་ཤ་ཤར་ནི་ཡོད་ཟེར། ད་རེས་ར་འབད་རུང་མི་མང་གི་ཁ་ཐུག་ལས་དུས་ཚོད་འདི་ཧིང་སངས་ས་སྦེ་མཁྱེན་དགོ་ནི་མས་པ་ལགས། དྲོ་པ་ཆུ་ཚོད་9ལས་འོང་ནི་ཨིན་ན་ཕྱི་རུ་ཆུ་ཚོད་9ལས་ཨིན་ན་ནམ་ལས་འཛུལ་དགོཔ་ཨིན་ན་ནམ་ལས་ཐོན་ནི་ཨིན་ན་གི་དུས་ཚོད་ཅིག་ཧིང་སངས་ས་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་ང་བཅས་ཀྱིས་ཏེ་ནམ་ར་འབད་དེ་གིས་འབད་རུང་ར་ལས་རིམ་འདི་བཟུམ་ཅིག་འགོ་འདྲེན་འཐབ། དེ་ལས་མི་མང་སྤུན་འཛོམས་འབད་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་འདི་ཏེ་འདི་ར་ཨིན་ཟེར་ཞུ་ནི་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གི་ལན་སྦེ་ཞུ་དོ་ཅིག་འབད་བ་ཅིན་མ་གཞི་ཏེ་ལས་རིམ་ཁག་མ་འདྲཝ་ནང་ལུ་ཏེ་ཡར་ཀུན་གསལ་ཕོ་བྲང་གི་འབད་རུང་འདྲ་ལྕང་གླིང་ཐང་འབད་དེ་གིས་འབད་རུང་འདྲ་ཁོ་ར་གི་ཆུ་ཚོད་8:30ནང་ལུ་འགོ་བཙུགས་ནི་གི་ཏེ་དེ་སྦེ་སྒྲིག་སྟེ་གིས་སྦེ་མཐོང་ཅི་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ང་བཅས་སྲུང་སྐྱོབ་དམག་མི་གི་ཞབས་ཏོག་འདི་དེ་གི་སྔར་གོང་ལས་ཏེ་ཕུལ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཧོངས་ཏོ་ལས་ཏེ་ད་རིས་བཟུམ་ཅིག་གི་ཏེ་ག་དེ་སྦེ་ཐག་བཅད་དེ་གིས་ཡོད་གོ་ཟེར་བ་ཅིན་མི་སེར་ཞབས་ཏོག་གི་དོན་ལས་ང་བཅས་དྲོ་པ་ཆུ་ཚོད་5གི་དོན་ལས་ར་ཏེ་ང་བཅས་ཀྱི་སྒོ་ར་སྒོ་འདི་ཚུ་ག་ར་ཕྱེ་སྟེ་གིས་སྦེ་ཏེ་ནང་ན་བསགས་ཏེ་གིས་སྦེ་བཙུགས་ནི་གི་ཏེ་དེ་སྦེ་ཏེ་འཆར་གཞི་བསམ་སྟེ་གིས་ཡོད་ཟེར་ཞུ་ནི་ལགས། ད་འདི་མེན་པར་འབད་ཞིནམ་ལས་མི་སེར་གྱི་ཧོངས་ཏོ་ལས་ཧེ་མ་ལས་ར་འོང་ནི་གི་བློ་འདོད་རེ་ཡོད། ཏེ་འོང་མི་རེ་ཐོན་འབད་བ་ཅིན་ཏེ་འདི་ཚུ་ཡང་ང་བཅས་ཀྱིས་ཏེ་བཀག་མ་རྐྱབ་པར་འབད་ཞིནམ་ལས་ཏེ་ཁོ་ར་ས་གོ་ནང་བཙུགས་ནི་གི་ཏེ་ལས་རིམ་སྒྲིག་སྟེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་མི་སེར་ལུ་ཏེ་ང་བཅས་ཀྱིས་ཅིག་ཞུ་དགོཔ་འདི་ཏེ་ག་དེམ་ཅིག་སྦེ་འདི་བཟུམ་སྦེ་ནང་ན་བྱོན་འབདཝ་ད་ལུ་ཏེ་ནང་ན་གི་མཐུན་རྐྱེན་ཉལ་ས་བཟའ་ས་འཐུང་ས་འདི་ཚུ་འབདན་ཏེ་དཀའ་ངལ་ཨ་ཙི་རེ་ཐོན་ནི་གི་གོ་སྐབས་ཅིག་འདུག་ཟེར་ཞུ་ནི་ལགས། ལགས། ཨ་ནི་གི་འཕྲོ་མཐུད་དེ་གིས་སྦེ་ར་ང་ནཱ་དམག་སྲིད་བཙན་བྱོལ་ལུ་ཞུ་དགོ་ནི་ཨིན་པས་ཟེར། ད་ཅི་ནཱ་གིས་གསུངས་དེས་པ་སྨོ་ལགས། ད་ཅི་མི་ཚུ་སྐྱེལ་ལེན་འབད་ས་གི་ས་གོ་ཁག་ལྔ་དེ་ཅིག་ཡོད་ཟེར། ད་ང་ར་ལུ་ཡང་དྲི་མི་ལེ་ཤ་ཐོནམ་ཨིན་པས་ཟེར། ལ་ལུ་ཅིག་ཧེ་མ་བཟུམ་ཅིག་འབད་བ་ཅིན་ཕར་མཛད་རིམ་འགོ་འདྲེན་འཐབ་ས་གི་ས་གོ་ནང་སོན་ཟེར་ར་མི་སྐྱེལ་ལོག་ཕར་ནང་ལས་ལེན་འབད་ནི་གི་དུས་ཚོད་ཐོབ། ག་རི་འདི་ཕི་ནང་བཞག་མི་ཆོག་ཟེར། ད་རིས་བཟུམ་ཅིག་འབད་བ་ཅིན་ངོས་འཛིན་ཅན་གྱི་ས་གོ་ཁག་ལྔ་ཡོདཔ་ལས་བརྟེན་ཏེ་གིས་སྦེ་ཕི་ནང་སྐྱེལ་འབད་སྦེ་ཕི་ནང་ཡང་ཅིན་སྣུམ་འཁོར་བཞག་ཆོག་ག་མི་ཆོག་ག་ཅིག་ཧིང་སངས་ས་སྦེ་མཁྱེན་དགོ་ནི་མས་ཟེར། ཏེ་ཕི་ནང་ལས་ངོས་འཛིན་ཅན་གྱི་སྣུམ་འཁོར་འདུག། ད་རུང་འགྲུལ་འཁོར་བཱསི་འདུག། དེ་ལས་གླ་འཁོར་ཡོད་འབདཝ་ད་ལུ་དེ་ཚུ་བརྒྱུད་དེ་གིས་སྦེ་ལྕང་གླིང་མི་ཐང་འོང་སྟེ་གིས་སྦེ་ཕར་དང་ཚུར་སྐྱེལ་ནི་ཨིན་ན་ཨ་ནི་གི་རིམ་པ་ཅིག་ཧིང་སངས་ས་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ། དྲི་བ་དེ་ལེགས་ཤོམ་ཅིག་མས་ལགས། ཨ་ནི་མ་པ་ང་བཅས་ཁོང་ངེ་ཁག་ལྔ་ས་གོ་ལྔ་ངོས་འཛིན་འབད་དེ་ཡོད་པས་ལགས། ད་ཅི་ཞུ་དོ་བཟུམ་སྦེ་ར་ད་ཨ་ནཱ་ལུ་ད་མ་པ་གོ་སྐབས་ཅིག་འདི་མ་པ་ང་བཅས་ཀྱིས་དེ་སྦེ་ཞུ་དེ་ད་ཁོ་ར་གི་སྣུམ་འཁོར་སྒེར་གྱི་སྣུམ་འཁོར་བདའ་སྦེ་ཕར་ས་གོ་ནང་ལུ་དཔེ་བཟུམ་ཅིག་འབད་བ་ཅིན་ད་མར་བ་བེ་ས་ཊི་རིཊ་མེནཊ་པི་ལེནཊ་སྦེ་བཞག་གེ་ལགས། ད་ཁོ་ར་མར་སྦོ་ལོགས་ཁར་སྡོད་མི་འདི་ཚུ་ད་བ་བེ་ས་ཊི་རིཊ་མེནཊ་པི་ལེནཊ་ནང་ཡོད་རང་གི་སྣུམ་འཁོར་བདའ་འོང་མར་བཞག། ཏེ་མར་ལས་སྦེ་ད་ང་བཅས་བཱསི་ད་བཱསི་གསུམ་དེ་ཅིག་འོང་། དེ་ལས་གླ་འཁོར་ཡོད་མི་ཚུ་ང་བཅས་མར་ཧེ་མ་ལས་ཏེ་ང་བཅས་ངོས་འཛིན་འབད་བཞག་མི་ཚུ་ཏེ་ཨ་ནི་ གཞི་བཙུགས་སྦེ་བཞག་མི་ཚུ་ལུ་ཏེ་ཨའི་ཌེན་ཊི་ཕའི་འབད་དེ་ནམ་པར་རྐྱབ་སྦེ་ཏེ་ཨ་མ་ལས་ཏེ་ཨ་ནཱ་འཛུལ་སྦེ་འགྱོ་ནི་ཨིན་ལགས། ཏེ་མ་པ་ཨིན་ཅི་མིན་ཅི་ར་ད་རུང་ལ་ལུ་ཏེ་ག་རི་རང་གི་སྒེར་གྱི་སྣུམ་འཁོར་མི་འདུག། ལ་ལུ་ག་རི་མི་འདུག། སྣུམ་འཁོར་མི་འདུག། ད་ཨ་ནི་ཚུ་ལུ་ག་དེ་འབད་ཟེར་གླ་འཁོར་གཞན་ཁར་གླ་འཁོར་བདའ་སྦེ་ད་ཨ་ནཱ་ཚུན་ཚོད་ཅིག་ད་དཔེར་ན་མར་བ་བི་ས་ཊི་རིཊ་མེནཊ་པི་ལེནཊ་འབད་བ་ཅིན་ཨ་མ་ཚུ་གླ་འཁོར་གཞན་ནང་འཛུལ་སྦེ་ཨ་མ་ཚུན་ཚོད་འོ་ད་ཆེ་སྦེ་ལགས། མར་ཧེ་མ་ལས་ཌོབ་འབད་སྦེ་ཏེ་མར་ལས་བཱས་ནང་འཛུལ་སྦེ་ཊེག་སི་ནང་འཛུལ་སྦེ་ཏེ་ད་ཡང་ན་བཱས་གུ་འབད་བ་ཅིན་ད་རུང་ཡར་ཌོབ་བཱས་གུ་ཀུ་སུལ་ཕོ་བྲང་ཟེར་ཡར་ཁྲིད་དེ་འོང་ལགས། ལྕང་གླིང་ཐང་ཟེར་མར་ཁྲིད་དེ་བཞག་སྟེ་འོང་ལགས། ཏེ་ད་ཅི་འགོ་ལས་ཞུ་དོ་བཟུམ་སྦེ་མར་ལས་སྡོད་ས་ད་ང་བཅས་ཀྱི་སྡོད་ས་བཱས་རེ་རེ་ཅིག་ཁར་བཱས་རེ་རེ་ཅིག་སྡོད་ས་གཉིས་བཞག་སྟེ་ཡོད་ལགས། ཏེ་ཁོང་མར་ལས་འགོ་འདྲེན་འཐབ་སྦེ་ཆ་རོགས་འབད་མི་ལགས་རྒྱབ་སྐྱོར་འབད་མི། ད་ནི་འབདཝ་ད་ཀུན་གཟིགས་ཕོ་བྲང་ལུ་ལྕང་གླིང་ཐང་ཟེར་བཱས་གུ་ཁྲིད་དེ་རུང་ཁོང་གིས་ཆ་རོགས་འབད་རྒྱབ་སྐྱོར་འབད་མར་བཙུགས་ཅི་འོང་ཟེར་ཞུ་ནི་སྦེ་ལགས། ད་ཀུན་གཟིགས་ཕོ་བྲང་གི་ཡར་བཀལ་སྦེ་ཏེ་ཡར་ལས་མར་ཡར་བཀལ་སོང་ཅིན་ད་རུང་བཱས་འབད་རུང་ད་བཱས་དང་གླ་འཁོར་འདི་ཚུ་ཡར་སྒུག་སྟེ་འོང་ལགས། ཡར་གྱི་མི་མ་ལངམ་ཚུ་མར་ཡར་ལས་ལོག་སྟེ་མར་ད་ཅི་མར་བ་བི་ས་ཊི་རིཊ་མེནཊ་པི་ལེནཊ་ལས་འབག་སྟེ་ཡར་ཀུན་གཟིགས་ཕོ་བྲང་བཀལ་ས་གོ་ནང་ཧེ་ལོག་ཡར་ལས་འབག་སྟེ་ར་མར་ས་གོ་ནང་བཀལ་ཅི་འོང་ཟེར་ཞུ་ནི་ལགས། ཏེ་སེ་ཀེནཌ་གོ་སྐབས་སོ་སོ་འདི་ང་ད་རུང་ཅིག་ཞུ་མི་ག་སྨོ་ཟེར་ན་ཏེ་ཨིན་ཅི་མིན་ཅི་རང་གི་ག་རི་སྣུམ་འཁོར་ར་བདའ་འོང་དགོ་ཟེར་མེད། ཏེ་སྦོ་ལོགས་ཁ་གི་ཏེ་གླ་འཁོར་ནང་འཛུལ་ཏེ་ཕར་ས་གོ་ནང་ཧེ་འོང་ད་ཆེ་ཟེར་ཨིན་ལགས། ད་ཨ་ནི་བཟུམ་འབད་བ་ཅིན་ ངོས་འཛིན་འབད་མི་གི་ས་གོ་ནང་ས་གོ་ནང་ཧེ་ལགས། ལགས། ད་ད་རུང་ལྕང་གླིང་མི་ཐང་འདི་འོང་ཐབས་མི་ཆོག། ད་ལྕང་གླིང་ཐང་གི་ཟེར་ལྕང་གླིང་ཐང་གི་ཏེ་ད་རུང་འོང་ཐབས་མི་ཆོག། ལྕང་གླིང་ཐང་གི་ད་ང་བཅས་ཀྱིས་ད་པར་ཀིང་ABCD ཟེར་བཟོ་སྟེ་ཡོད་ལགས། ལགས། ད་ལྕང་གླིང་ཐང་གི་ད་ས་གོ་ག་ཏེ་སྨོ་ཟེར་བ་ཅིན་ད་ཅི་ཡར་ལྕང་ལམ་ཡོད་ལགས། ལྕང་ལམ་ད་ཅི་ང་ཞུ་དོ་བཟུམ་སྦེ་དྲོ་པ་ཆུ་ཚོད་6་ལས་10་ཐམ་ཧེ་ད་རྒྱུ་མ་ཆུ་ས་གོ་ནང་སྣུམ་འཁོར་གཞན་འདི་ཚུ་རྒྱུ་མ་ཆུ་ས་གོ་ནང་བཟོ་སྟེ་སྦེ་ཨ་གི་ནང་ཡོད་ལོ། ལྕང་ལམ་ཧེ་འདི་ད་རུང་ཡར་ང་བཅས་ཀྱིས་བཟོ་སྟེ་སྦེ་ཨ་ཧེ་འདི་ཁོང་གིས་ད་ལྕང་ལམ་འདི་ཨའུཊ་གོ་ཡིང་ཕྱི་ཁར་འགྱོ་མི་འདི་ཁྲོམ་ཁ་ལས་མཎྜལ་ལས་ཕྱི་ཁར་འགྱོ་མི་འདི་ས་གོ་འདི་ང་བཅས་འགྱོ་ཐབས་མ་གཏོགས་ག་རི་སྣུམ་འཁོར་བཞག་འོང་ཐབས་མ་ཆོག་པ། ཏེ་དེ་གི་ལྟག་གི་ནོར་འཛིན་ལམ་ལུ་ཨ་ཧེ་འདི་ད་རུང་ཁོང་སྣུམ་འཁོར་བདའ་སྦེ་ཡར་བཞག་སྦེ་ཡར་ལས་ཡོདཔ་ད་ཅིག་མར་འོག་ཞབས་སྟོང་སྦེ་བྱོན་སྦེ་ཏེ་མར་ལྕང་ལམ་འབད་བ་ཅིན་ཞབས་སྟོང་སྦེ་བྱོན་སྦེ་མར་བཱས་ནང་འཛུལ་སྦེ་ཏེ་འོང་ད་ཆེ་ཞུ་ནི་སྦེ་ལགས། ད་ཨ་ནི་འདི་མར་ཆོས་རྒྱལ་ལམ་ལུ་ཆོས་རྒྱལ་ལམ་ལུ་ང་བཅས་ཀྱིས་ཚུར་ད་རེན་བོ་ཟེར་ད་ཅི་ཞུ་མི་འདི་རེན་བོ་ཇང་ཤན་ལས་ཚུར་ད་འོང་ཐབས་མ་ཆོག་ཟེར་ཞུ་དོ་བཟུམ་སྦེ་ཨ་ནཱ་ལས་ཚུར་ད་འོང་ཐབས་མ་ཆོག། ཕར་རེན་བོ་ཧེ་འདི་རུང་ཁོ་རའི་གླ་འཁོར་གཞན་ནང་འཛུལ་སྦེ་ཕར་ཚུར་ཚུར་འོང་ཕར་ལས་སྦེ་ཏེ་ཚུར་ཏེ་ཞབས་སྟོང་སྦེ་པར་ཀིང་སི་བཟོ་སྟེ་ཡོད་ལགས། ཚུར་མར་ལྕང་གླིང་ཐང་ཡང་ད་ཨ་ནཱ་ཧེ་འོང་སྦེ་ཨ་ནཱ་ལས་བཱས་ནང་འཛུལ་སྦེ་ཡང་ཅིན་གླ་འཁོར་ནང་འཛུལ་སྦེ་ཏེ་ཡར་ཀུན་གཟིགས་ཕོ་བྲང་བྱོན་ནི་ཡོད་རུང་ག་ཏེ་ཡོད་རུང་ཨ་ནི་སྦེ་འགྱོ་ད་ཆེ་ཞུ་ནི་སྦེ་ལགས། ལགས། ད་ཅི་ནཱ་མ་བཏུབ་བཏུབ་སྦེ་ར་གསལ་གནང་སྟེ་དེ་གིས་ཧ་གོ་གོ་འོང་ཟེར་གྱི་རེ་བ་ཡོད་ལགས། ད་དཔེ་ང་ར་བཟུམ་ཅིག་འབད་བ་ཅིན་ང་ལྕང་སྒང་ཁར་སྡོདཔ་འབད་དོ་པ་ལགས། ལགས། ད་ང་འདི་ས་གོ་གཞན་ཁར་འགྱོ་བ་འདི་དུས་ཚོད་ལས་ཡོདཔ་ཐེངས་ཅིག་ང་ར་གི་སྐྱེཝ་དྲག་ནི་མས་མནོ། ངེའི་ཨ་པ་ཨིན་འདྲཝ་ཅིག་མར་ནཱ་ཁྲོམ་ལྟེ་བ་འབད་བ་ཅིན་ཆུ་ཚོད་ཀ་ཆེན་འཁོར་ལོ་གི་རྩ་བ་ལས་ཕར་བཀལ་བཞག་སྦེ་ནི་ནཱ་ལས་སྦེ་ཞབས་སྟོང་བྱོན་རུང་བཏུབ་ག་ཟེར། ངེའི་ག་རི་འདི་མི་ནང་བཞག་ཆོགཔ་དང་མ་ཆོག་པའི་གི་གནས་སྟངས་རེ་ཡོད་ག་ལགས། གང་ཤེས་འདི་མི་ནང་སྣུམ་འཁོར་བཞག་ས་གི་ས་གོ་ཡོད་འཐུས་ཏེ་སྦེ་ཟེར་རང་གིས་བཏབ་དགོ་པ་ལགས། ཨ་ནི་ཅིག། མ་པ་ཨ་ནི་མེན་ལགས། ཨ་ནི་ང་བཅས་ཀྱིས་སྣུམ་འཁོར་བཞག་ཐབས་མ་ས་གོ་འདི་དྲོ་པ་ཆུ་ཚོད་6་ལས་10་ཐམ་ཧེ་ད་ཅི་ཞུ་དོ་བཟུམ་སྦེ་མར་ལྕང་ལམ་གྱི་ཨའུཊ་གོ་ཡིང་མཎྜལ་རའུན་ཌ་ཨ་བའུཊ་ལས་ཕྱེད་ཀ་ཙམ་ཅིག་ལྕང་གླིང་ཐང་འབད་བ་ཅིན་རེན་བོ་ཇང་ཤན་རེན་བོ་ཇང་ཤན་ཟེར་ཨ་ནཱ་ལས་མར་ལུང་འདྲེན་ཟམ་པ་ཧེ་ཙམ་ཅིག་ལགས། ད་ཨ་ནི་མེན་ཚེ་གཞན་ག་ཏེ་བཞག་སྟེ་འབད་རུང་ཡང་MLC སྦེ་བཞག་སྟེ་འབད་རུང་ནོར་འཛིན་ལམ་བཞག་སྟེ་འབད་རུང་ལྕང་ལམ་གྱི་ཕྱེད་ཀ་ལས་ཕར་བཞག་སྟེ་འབད་རུང་པར་ཀིང་ཡར་བཞག་ས་གོ་ཡོད་པ་ཅིན་ཡར་ས་གོ་ནང་བཞག་སྦེ་ཏེ་ཞབས་སྟོང་སྦེ་བྱོན་སྦེ་ཏེ་ཨ་ནི་འོང་ད་ཆེ་ཞུ་ནི་སྦེ་ལགས། ད་ཨ་ནི་བཟུམ་སྦེ་མ་པ་ཏེ་ཅིག་གསོལ་འདེབས་ཅིག་ཞུ་དགོ་པས། ཏེ་ཡར་དཔེར་ན་ཡར་RCSC ཡར་ཞི་གཡོག་ལྷན་ཚོགས་རྒྱལ་ཡོངས་ཚོགས་ཁང་འབད་བ་ཅིན་ཏེ་ང་བཅས་ཀྱི་ཨ་ཙི་ཅིག་པར་ཀིང་འདི་ཏེ་ཡང་ཅིན་མི་ཧེ་མ་ལས་འོང་འབད་བ་ཅིན་ཡར་འོང་འབད་བ་ཅིན་པར་ཀིང་མི་ཤོང་དོ་འོང་། ད་ཨ་ནི་བཟུམ་འབད་རུང་ལ་ལུ་མི་སེར་ལ་ལུ་ཏེ་རང་གི་སྒེར་གྱི་སྣུམ་འཁོར་ར་མེདཔ་འདྲཝ་ཅིག་འབད་བ་ཅིན་ཏེ་རུང་གླ་འཁོར་ནང་འཛུལ་སྦེ་ཨ་ཡ་ཚུན་ཚོད་འོང་པ་ཅིན་ང་བཅས་ལུ་ཕན་པ་འདུག་ཞུ་ནི་སྦེ་ལགས། ཨ་ཡ་ཚུན་ཚོད་རུང་སྣུམ་འཁོར་གཞན་ནང་གླ་འཁོར་གཞན་ནང་འཛུལ་སྦེ་ཨ་ཡ་ཚུན་བཀལ། ཡང་ཅིན་རང་གི་ང་བཅས་ར་གི་ཕམ་སྤུན་ཆ་ཚུ་ང་བཅས་ཀྱི་ག་རི་བདའ་སྦེ་ཨ་ཡ་ཚུན་བཀལ་བཞག་སྦེ་ཌོབ་འབད་བཞག་སྦེ་ཏེ་རུང་ཨ་ཡ་ལས་བལྟ་བ་ཅིན་ང་བཅས་ལུ་ཕན་པ་འོང་། ལགས་སོ། ཏེ་རྒྱབ་སྐྱོར་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ལྟོ་བདེ་སྲུང་ལུ་མ་ཞུ་བའི་ཧེ་མ་ནཱ་ལུ་ཞུ་དགོ་ནི་མས་ཟེར། ད་མར་ས་གོ་ནང་ལུ་འགྱོ་སྦེ་བལྟཝ་ད་ལུ་འཛུལ་སྒོ་ར་ཁག་ལེ་ཤ་འདུག་ཟེར། ཨ་ནི་འབདཝ་ད་ང་བཅས་ར་ཡང་དོགས་པ་ཆགསཔ་མས། མར་ས་གོ་ནང་འགྱོ་སྟེ་འབད་རུང་ནཱ་ཕར་ལས་འཛུལ་སྒོ་ཨ་ནི་ནང་ལས་ག་འཛུལ་འོང་ག་མས་ཟེར། ག་ཏེ་ལས་མི་འཛུལ་ཆོག་ག་ག་ཏེ་ལས་མགྱོནམ་འཛུལ་ནི་ཨིན་ན། ག་ཏེ་ལས་སྐུ་མགྲོན་ཚུ་ག་ཏེ་ལས་བླམ་འབྱོན་ནི་ཨིན་ན་ཟེར། ཨ་ནི་བཟུམ་མའི་གི་རིམ་པ་སོ་སོ་སྦེ་ཡོད་ག་ལགས། འཛུལ་སྒོ་ནང་འཛུལ་ཆོགཔ་དང་མ་ཆོགཔ། ལགས་སོ། བཀའ་དྲིན་ཆེ་ལགས། ད་འདི་གི་ཏེ་ལན་འདི་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་མར་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཚོགས་ས་གི་ས་གོ་རྐྱངམ་གཅིག་ལུ་ར་ཏེ་སྒོ་ར་ཏེ་གེཊ་ཟེར་ཞུཝ་ཨིན་པས། ཏེ་འདི་ཚུ་ཁག་དགུ་དེ་ཅིག་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ཏེ་ད་ལྕང་གླིང་མི་ཐང་ང་བཅས་ར་གི་ཕར་གྱི་སི་ཊེ་ཌི་ཡམ་འདི་གི་མ་རྩི་བར་སྦེ་ལགས། ཕར་ལས་ཚུར་སྦེ་གྱངས་ཁ་རྩི་བ་ཅིན་ཨང་གྲངས་འདི་ཨ་ནི་སྦེ་བཙུགས་ནུག་ཟེར་ཞུ་ནི་ལགས། ཏེ་ཨང་དང་པ་འདི་ཕར་ལྕང་གླིང་མི་ཐང་སི་ཊེ་ཌི་ཡམ་ནང་ཨིན་པས། སྒོ་ར་དང་པ། གཉིས་པ་འདི་ཡང་ལྕང་གླིང་མི་ཐང་གི་ཨིན་པས་ཟེར་ཞུ་ནི་ལགས། ད་ང་བཅས་ད་རེས་འབྲེལ་བ་ཡོད་མི་གི་ ཏེ་སྒོ་ར་དང་པ་འདི་ཏེ་གེཊ་གསུམ་པམ་འདི་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་གེཊ་གསུམ་པ་ནང་ལས་འབད་བ་ཅིན་ཏེ་ང་བཅས་ཀྱིས་ཏེ་ནཱ་ལས་ཏེ་ལས་རིམ་སྒྲིག་མི་འདི་ཚུ་གི་ཧོང་ཏོ་ལས་ཏེ་འདི་ལུ་བསུ་བ་གི་ཏེ་ཨིན་བི་ཊེ་ཤཱན་ཀཱཌ་འདི་ཚུ་ཡོད་པས། འབད་མི་རྐྱངམ་ཅིག་སྦེ་ཏེ་འདི་ནང་ལས་ཏེ་བཙུགས་ནི་ཨིན་པས་ཟེར་ཞུ་ནི་ལགས། འཛུལ་སྒོ་གཞན་འདི་ག་ར་འཛུལ་ཆོག། བཞི་སྒོ་དེ་ལས་ཏེ་ཁག་རིམ་པ་སྦེ་ཞུ་བ་ཅིན་ལགས། ཏེ་བཞི་པ་ཨིན་པས། བཞི་པ་གི་ཐད་ཁར་སོངམ་ད་འདི་ཨིན་རྒྱུ་འདི་ཏེ་འདི་ནང་ལས་ཏེ་སྐུ་འཁོར་དང་མགྱོནམ་སྦོམ་རྐྱངམ་ཅིག་འབྱོན་ནི་སྦེ་ཨིན་པས། ཨིན་རུང་ར་ཏེ་འདི་ནང་ལས་ཡང་ཏེ་ང་བཅས་ཕར་ལས་གེཊ་གསུམ་པ་ནང་ལས་བཙག་མི་ཚུགས་པས་ཟེར་མནོ་སྟེ་གིས་སྦེ་ཏེ་ཨ་ནཱ་ལས་ཏེ་མི་སེར་ཡང་བཙུགས། ཏེ་དེ་ལས་གཞན་དང་གཞན་འདི་ཚུ་བཙུགས་ནི་ཨིན་ཟེར་ཞུ་ནི་ལགས། ད་ཏེ་གེཊ་ལྔ་པ་དྲུག་པ་འབད་བ་ཅིན་ཨིན་ཅི་མིན་ཅི་ཏེ་ང་བཅས་ཀྱི་མི་སེར་དམངས་ཏེ་འདི་ནང་ལས་མར་ཏེ་བཙུགས་ནི་ཨིན་ཟེར་ཞུ་ནི་ལགས། འདི་གི་སྦོ་ལོགས་ཁར་ལུ་ཏེ་བདུན་པ་འདི་ཡོད་ལགས། ཏེ་ཨ་ནི་འདི་འབད་བ་ཅིན་དང་པ་ང་བཅས་ར་གི་ཏེ་ཨ་ཕི་ནང་ལུ་ཏེ་ཨ་རྟག་ར་ཏེ་རང་གི་ལས་འགན་ཏེ་འབག་སྟེ་གིས་སྦེ་ཕྱག་ཞུ་མི་གི་དོན་ལས་རྐྱངམ་ཅིག་ཨིན་ཟེར་ཞུ་ནི། ཏེ་འདི་དང་གཅིག་ཁར་ང་བཅས་ཀྱི་ཧོང་ཏོ་ལས་ཏེ་ད་ཅི་ང་ཞུ་མི་དམིགས་བསལ་གྱི་ཏེ་ཞབས་ཏོག་འདི་ཚུ་ཡང་ཨ་ནཱ་ལས་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། འདི་གི་ཤུལ་ལས་ཏེ་སྒོ་ར་གེཊ་བརྒྱད་པ་འདི་མས། ཨ་ནི་འདི་ཏེ་ང་བཅས་མི་སེར་དམངས་ཀྱི་དོན་ལས་ཨིན་ཟེར་ཞུ་ནི་ལགས། ཏེ་དེ་ལས་ཡར་ལས་ཀི་ས་ཧོ་ཊེལ་གྱི་འོག་ལས་ཏེ་ད་རུང་ཏེ་གེཊ་དགུ་པ་འདི་ཡོད་ལགས། ཏེ་ཨ་ནི་འདི་ཡང་ཏེ་ང་བཅས་ཀྱིས་དམིགས་བསལ་དུ་ཏེ་རྐྱངམ་ཅིག་ལག་ལེན་འཐབ་ནི་ཨིན་ཟེར་ཞུ་ནི། ཏེ་འདི་ག་ཅི་སྦེ་སྦེ་ཟེར་བ་ཅིན་ཏེ་འདི་ནང་ལུ་ཨ་ཙི་ཅིག་མི་འདི་ཚུ་ནང་ན་འཛུལ་སྦེ་འབདཝ་ད་ལུ་ཏེ་ནཱ་ལས་མར་ད་བོ་ཏོ་རི་སྦེ་འབད་ས་གི་ཏེ་སྟབས་བདེཝ་མ་བདེཝ་ཉེན་ཁ་འདུག་ལགས། ཨ་ནི་འབད་ནི་འདི་གིས་ཏེ་དེ་ལས་ཏེ་གཙོ་མི་གཙོ་འདི་ཨ་ནེམ་ཅིག་མས། ད་མར་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ང་བཅས་ས་གོ་ཕར་ལྕང་གླིང་མི་ཐང་གི་འདི་ཡང་ལག་ལེན་འཐབ་ནི་འབད་ནི་འདི་གིས་ཏེ་ང་བཅས་ཀྱི་སྒོ་ར་གེཊ་10པ་དང་11པ་ཡང་འདི་ནང་ལས་ང་བཅས་མི་སེར་ག་ར་བཙུགས་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་མཇུག་གི་གོ་སྐབས་ཅིག་ལྟ་མ་ལོག་ཞུ་གེ་ཟེར། ད་ལྟོ་བདེ་སྲུང་གི་ཐད་ཁར་ལུ་ད་འགན་ཁུར་ར་འབད་རུང་ད་རེས་མཛད་རིམ་གཞན་དང་མ་འདྲཝ་ལས་བརྟེན་ཏེ་གིས་སྦེ་ང་བཅས་འགན་ཁུར་ཐེབས་འབག་དགོཔ་ཐོན་འོང་ཟེར་ནཱ་ལས་བཀའ་གནང་མི་ཨིན་པས་ཟེར། ཨ་ནི་འབདཝ་ད་གྲ་སྒྲིག་གི་ལས་རིམ་ཅིག་བཅུད་བསྡུས་ཅིག་སྦེ་བཀའ་དྲིན་བསྐྱང་གནང་ཟེར་ག་ཅི་མཛད་དོ་ག་ཟེར་མི་ཅིག། ལགས། ད་ང་བཅས་བདེ་སྲུང་ཁས་བླངས་ཀྱི་ཞབས་ཏོག་ཕུལ་ནི་འདི་གནམ་མེད་ས་མེད་འཇམ་ཏོང་ཏོ་ཅིག་ཨིན་ལགས། ད་དེ་ག་ཅི་སྨོ་ཟེར་བ་ཅིན་ད་གའིཌ་ལའིནསི་ལམ་ཡིག་འདི་ཏེ་ང་བཅས་ར་རོགས་ལས་འགུལ་དང་ལས་ཁུངས་ག་གིས་བདེ་སྲུངཔ་ལུ་ཏེ་བདེ་སྲུངཔ་གྱངས་ཁ་ཨ་ནེམ་ཅིག་དགོ་པས་ཟེར་ཞུ་མི་གི་ལས་འགུལ་དང་ལས་ཁུངས་ཀྱི་ལམ་ཡིག་དང་འཁྲིལ་ཏེ་གིས་སྦེ་ང་བཅས་ཕྱག་ཞུ་འོང་ལགས། ང་བཅས་ར་བདེ་སྲུངཔ་གི་ཁ་ཐུག་ལས་གྲ་སྒྲིག་ཟེར་སླབ་རུང་ར་ཏེ་ཞབས་ཏོག་འདི་ཕུལ་བའི་ནམ་དུས་འདི་ལུ་ཏེ་ཁ་ས་ཧིང་ས་སྦེ་ཕུལ་དགོཔ་ཅིག་ཏེ་ཧན་ཏོང་ཏོ་སྦེ་ཏེ་ཉམ་ཆུང་གི་ཐོག་ལས་ཏེ་བྱ་ཐབས་མ་བདེཝ་མ་བཟོ་བ་ཞིན་ན་ཏེ་མི་སེར་ལུ་ཉམས་དགའ་ཏོག་ཏོ་གི་ཞབས་ཏོག་ཕུལ་དགོ་པས། ཏེ་ང་བཅས་ཀྱིས་འདི་ཏེ་ཞབས་ཏོག་ཕུལ་ནི་འདི་ཏེ་རོགས་ཁོང་ར་གི་ལམ་ཡིག་དང་འཁྲིལ་ཏེ་གིས་སྦེ་ང་བཅས་ཕྱག་ཞུ་འོང་ལགས། ལགས། ནཱ་དམངས་སྲིད་བཙན་བྱོལ་ལུ་བཞུགས་དགོ་ནི་མས་ཟེར། གཅིག་ད་ཡར་རྒྱབ་ཤི་དང་ནཱ་སྨོན་ལམ་ཆེན་མོ་འདི་དུས་སྟབས་གཅིག་ཁར་སྦེ་ཨིན་པས་པ་ལགས། ད་ལ་ལུ་ཅིག་མི་ནང་ལུ་མ་ཤོང་པ་ཅིན་ཡར་འགྱོ་ནི་མས། ལ་ལུ་ཅིག་ཡར་སྡོད་དགོ་མ་མནོ་མར་འགྱོ་ནི་ཨིན་པས། ཕར་དང་ཚུར་ག་དེ་འབད་རུང་ཡང་གདམ་ཁ་མ་བཏུབ་བཏུབ་སྦེ་ཡོདཔ་ད་ཡར་དང་མར་སྐྱེལ་འདྲེན་འབད་ནི་གི་དོན་ལུ་སྣུམ་འཁོར་ངོས་འཛིན་སོ་སོ་སྦེ་འབད་དེ་ཡོད་ག། ཡང་ཅིན་རང་གི་སྣུམ་འཁོར་བདའ་སྟེ་གིས་སྐྱེལ་ཆོགཔ་དང་མ་ཆོགཔ་ཅིག་སྡོད་ཆོགཔ་དང་མ་ཆོགཔ་ཅིག་ག་དེ་སྦེ་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་ཡ་ཨ་ནི་ང་བཅས་ཀྱིས་ད་ཞུ་ནི་བརྗེད་སོང་ལགས། ད་མར་རྒྱབ་ཤི་དང་ཀུན་གསལ་ཕོ་བྲང་དང་མར་ལྕང་གླིང་ཐང་གི་ཐད་ལས་ང་བཅས་ཀྱིས་ད་མར་སི་ཊི་བཱསི་དང་གཅིག་ཁར་ང་བཅས་གསུང་གྲོས་གནང་སྦེ་ད་ང་བཅས་ཀྱིས་བཱསི་ལྔ་བཞག་སྟེ་ཡོད་ལགས། ཡར་དང་མར་སྦེ་ལགས། ད་ཨ་ནི་ལྕང་གླིང་ཐང་འདི་ཡར་དང་མར་ད་རུང་མར་སྡོད་མི་ཚུ་ཡར་བྱོན་དགོ་པ་ཅིན་འཕྲོ་མཐུད་ཡར་སྐྱེལ་བྱོན། ཡར་གྱི་ད་མར་ད་བཱསི་ལྔ་འདི་ཡར་ད་ཀུན་གསལ་ཕོ་བྲང་དང་ལྕང་གླིང་ཐང་གི་དོན་ལས་ར་བཟོ་སྟེ་ཡོད་ཟེར་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མི་གཅིག་གིས་ཉིནམ་གཅིག་ནང་ལུ་མཛད་རིམ་གཉིས་ཆ་ར་ལུ་བཅའ་མར་གཏོགས་ཚུགས་ནི་གི་གོ་སྐབས་ཨིན་པས། ཡོད་ཡོད་ལགས། ད་མ་པ་དེ་བཞིན་གཞན་ཁར་ཡང་ས་འོག་ལྔ་ནང་ད་ཞུ་དོ་བཟུམ་སྦེ་ཕར་བཞག་སྟེ་དེ་འབདཝ་ད་ད་ནཱ་གིས་གསུང་དོ་བཟུམ་སྦེ་ད་མར་ཀུན་གསལ་ཕོ་བྲང་དང་མི་སེར་ཚུ་གིས་ད་ཡར་དང་མར་འབད་བ་ཅིན་ད་བཱསི་རོགས་ཡར་དང་མར་རྐྱངམ་གཅིག་གི་དོན་ལས་ཁྲོམ་ལས་བཱསི་ལྔ་སི་ཊི་བཱསི་གི་བཱསི་སྦོམ་འདི་བཱསི་ལྔ་ཡར་དང་མར་སྦེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། འཕྲོ་མཐུད་དེ་ར་ནཱ་ལུ་ཅིག་ཨ་ནི་ཞུ་དགོ་པས་ཟེར། མར་མཛད་རིམ་འགོ་འདྲེན་འཐབ་ནི་གི་དུས་ཚོད་དང་ང་བཅས་ར་སློབ་ཕྲུག་ཚུ་སློབ་གྲྭ་ནང་སྐྱེལ་ནི་གི་དུས་ཚོད་ལེན་ནི་གི་དུས་ཚོད་ཚུ་ཁ་ཐུག་རྐྱབ་འབདཝ་ད་ལུ་ཕམ་མང་ཤོས་ཅིག་གིས་ཚ་གྱང་ར་ཚ་གྱང་ཨ་ནི་བཞེསཔ་ཨིན་པས་ཟེར། དེ་གིས་སྟབས་བདེ་ཏོག་ཅིག་ག་དེ་དེ་འོང་ག་སྨོ། ཨ་རྟག་ར་སྣུམ་འཁོར་ཐོབ་མས་ཟེར། ད་རིས་འདི་གཞན་དང་མ་འདྲཝ་སྦེ་ར་ཐོབ་སྦེ་ང་བཅས་མི་ཕྱེད་ག་ཟེར་ཡི་གི་ཐུགས་ཀྱི་ཚ་གྱང་བཞེས་མི་འདུག། འདི་ཅིག་འདི་ག་དེ་སྦེ་བདེ་སྒྲིག་འབད་དོ་ག་ཟེར། ལགས། ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། བཀའ་དྲིན་ཆེ་ལགས། ཨ་ནི་ཨ་ཙི་ཅིག་དྲི་བ་ཨ་ཙི་ཅིག་དཀའ་ངལ་ཐོན་འོང་ཟེར་ང་མནོ་ཡི་མནོ་ནི་མནོ་ཡི་ལགས། ད་ཨ་ནི་འབད་ནི་དེ་གིས་ང་བཅས་དབྱངས་ཅན་ཕུག་དབུ་འཛིན་ལུ་དབྱངས་ཅན་ཕུག་YHS གི་དབུ་འཛིན་ལུ་མདང་ཞག་ཞུ་བ་ཅིག་ཕུལ་ཡི་པས། ད་ག་དེ་སྦེ་གནས་སྐབས་ཅིག་བསྟན་ཡི་ཟེར། ད་ཞུ་དོ་བཟུམ་སྦེ་ང་བཅས་ཀྱི་ད་ཡ་མར་དབྱངས་ཅན་ཕུག་ཨ་རྟག་ཤ་ས་གོ་ནང་ལུ་མར་གྱི་དབྱངས་ཅན་ཕུག་དང་ལུང་བསྟན་ཟམ་པ་གི་པར་ཀིང་འདི་ཏེ་ང་བཅས་ཀྱིས་ལེན་དོ་བ་ལགས། ད་ཁོང་མི་སེར་ཚུ་གི་དོན་ལས། ད་ཨ་ནི་འབད་ནི་དེ་གིས་ཡར་དབྱངས་ཅན་ཕུག་གི་ཡར་ཁོང་གི་ནང་ཟེར་ལུ་ད་སི་ཀུལ་གྱི་ཕུཊ་བོལ་གྲའུནཌ་འདུག་པ་ལགས། ད་ཨ་ནི་འདི་ང་བཅས་ལུ་གནང་ཟེར་སླབ་པས། ད་དྲོ་པ་ ད་ཨ་ལུ་འདི་ཚུ་ཕམ་འདི་ཚུ་ཨ་ལུ་སྐྱེ་འོངམ་ད་ད་འཕྲོ་མཐུད་ཕྲང་སྟེ་ར་ཡར་ནང་ས་བཏང་ནི་སྦེ་ཨིན་ལགས། པུ་རོ་གརམ་ལུ། ད་ཨ་ནི་བཟུམ་སྦེ་དྭངས་ཤིང་དབྱངས་ཅན་བུ་གི་གླུ་འཛིན་ལས་ཞུ་སྦེ་ང་བཅས་ཀྱིས་ད་ཅི་པའི་ལོཊ་ཅིག་འབད་ལགས། འབད་སྦེ་ད་ཡར་དང་མར་འགྱོཝ་ད་གྲུ་པ་ཡར་དང་མར་འོངམ་ད་ག་རི་གཉིས་རླུང་འཁོར་གཉིས་གཅིག་ཁར་མི་ཐེག་གེ། ད་ཨ་ནི་འབད་ནི་འདི་གིས་ཏེ་མི་སྣ་10་15་དེ་ཅིག་ཨ་ཙི་ཅིག་དཀའ་ངལ་ཐོན་འོང་ཕམ་འདི་ཚུ་ལུ། ད་ང་བཅས་ཀྱིས་དེ་སྦེ་ག་ཏེ་ཞུ་བ་ཕུལ་སྦེ་ཏེ་པའི་ལོཊ་ཅིག་འབད། ལགས་ཏེ་གྲུ་པ་རུ་ཕམ་འདི་ཚུ་ཨ་ལུ་ཚུ་སྐྱེ་འོངམ་ད་ཕྲང་སྟེ་ར་ཡར་ནང་ན་འགྱོ་དོ། ཕུཊ་བོལ་གརའུནཌ་ནང་ལུ་ཏེ་ཡར་པཱརཀ་འབད་བཞག་སྦེ་ཏེ་མི་སྣ་10་15་དེ་འགྱོ་འོང་། ག་ཡ་ར་ནང་ན་འཛུལ་སྦེ་ཏེ་རུང་སྐྱེ་སོང་དེ་ལས་ཙམ་ཅིག་ཁར་བཏང་ནི་གི་ཨ་ནེམ་ཅིག་འཆར་གཞི་བརྩམས་ཅི་ཟེར་ཨིན་ལགས། དེ་ལས་ང་ཡང་དབུ་འཛིན་ལུ་ཨ་ནེམ་ཅིག་ཞུ་ཡི། ད་པེ་རེནཊསི་འདི་ཚུ་ལུ་ད་ཕམ་འདི་ཚུ་ལུ་ཏེ་ང་བཅས་ད་ནཱ་ག་ར་འདུག་པ་གུ་རུབ་ཅིག་ལགས། ལགས། ཨ་ནི་ལས་ཁོང་གིས་སྦེ་ཏེ་ཕམ་འདི་ཚུ་ལུ་ཨ་ཙི་ཅིག་ཏེ་ཨ་ཝེར་ནེསི་ཅིག་འབད་གནང་གནས་ཚུལ་ཅིག་བསྐྱལ་གནང་ཟེར་ཏེ་གྲུ་པ་ཁོང་ཨ་ལུ་སྐྱེ་འོངམ་ད་ད་ཨ་ནི་བཟུམ་ཅིག་ཡོད་སྟབས་མ་བདེཝ་ཏེ་སྐྱེ་འོངམ་ད་ཁོང་ར་རུཊ་འདི་ག་ཏེ་ལས་འོང་ན་འཇམ་ཏོང་ཏོ་ཡོད་ན་ཨ་ས་ཆུ་འོང་ན་ཆུ་ཆུ་འོང་ན་སྦེ་ཁོང་གིས་པི་ལེན་ཅིག་འབད་སྦེ་བྱོན་གནང་ཟེར། ཏེ་ཅིག་འདི་མོ་ཐང་ཨིན་ལགས། ད་མོ་ཐང་ལས་སི་ཀུལ་ནང་ལས་སྟབས་མ་བདེཝ་ཅིག་ག་ཅི་ཡོད་ཟེར་ད་གྲུ་པ་ཕམ་ནང་ཟེར་ཕུཊ་བོལ་གརའུནཌ་ནང་ལུ་ཏེ་མོ་ཐང་གི་འདི་ང་བཅས་ཀྱི་སི་ཀུལ་གྱི་ཡར་ཁོང་ཌི་བོ་ཊི་འདི་ཚུ་ཡར་མི་སེར་ཚུ་ཡར་འགྱོ་མི་འདི་ཚུ་ལགས། སི་ཀུལ་གྱི་ནང་ཟེར་གརའུནཌ་ནང་ལུ་སྦེ་བཞག་སྟེ་ཡོདཔ་ལགས། ཨ་ནི་འབདཝ་ད་ད་ཡར་ལུ་མོ་ཐང་འདི་ག་མ་སོང་ག་རི་རླུང་འཁོར་ག་ཡང་ནང་ན་བཞགཔ་ད་ད་ནཱ་ལུ་སློབ་གྲྭ་འདི་ཚུ་ཏེ་ཨོན་གོ་ཨིང་ཀི་ལཱསི་སི་ཀུལ་མོ་བཱའིལ་ཀི་ལཱ་སེསི། ཨ་ནི་འབདཝ་ད་ད་ཨ་ཙི་ཅིག་མི་སེར་འདི་ཚུ་ལུ་ཏེ་ག་རི་ནང་རླུང་འཁོར་ནང་ན་བཞག་སྦེ་ཕྱི་ཁར་བྱོནམ་ད་ཨ་ཙི་སྐད་མ་རྐྱབ་པར་ཨ་ཙི་ཅིག་ཌིསི་པི་ལིན་སྦེ་བྱོན་གནང་ཟེར་ཨ་ནི་ཅིག་ཏེ་ཞུ་ནི་ལགས། དེ་ལས་ཅིག་ཨ་ནི་ད་དྲོ་པ་ང་བཅས་ཀྱིས་ཨ་ནི་ཕིལ་ཊར་པོའིནཊ་འདི་ལེ་ཤ་ཅིག་ར་བཟོ་སྟེ་ཡོད་པས་ལགས། ཕིལ་ཊར་པོའིནཊ་ཟེར་མི་འདི་ང་བཅས་ག་རི་འགྱོ་ཆོགཔ་དང་འགྱོ་མ་ཆོགཔ་ས་གོ་ནང་ལགས། ཨ་ནི་དྲོ་པ་གི་དོན་ལས་ར་ད་དཔེར་ན་ཅིག་འབད་བ་ཅིན་ད་དྲོ་པ་མར་ལུང་ཙིམ་ཏོག་ཁ་རའུནཌ་ཨེ་བའུཊ་ལགས། མར་ལས་ཨ་ཙི་རེ་ང་བཅས་ཕིལ་ཊར་པོའིནཊ་དྲི་བ་དྲི་རེ་འབདཝ་ལགས། ག་ཏེ་བྱོན་ན་མར་བྱོན་ན་ཟེར། དེ་ལས་མར་ད་ཨེགསི་པི་རེསི་ཝེ་འབད་བ་ཅིན་ང་བཅས་ཕ་ལའི་ཨོ་ཝར་ཡོད་ལགས། ཧེ་མ་ལས་ཨ་ཙི་ཅིག་ཕིལ་ཊར་འབད་འོང་དྲི་བ་དྲི་ལན་འབད་འོང་། དེ་ལས་ཡར་རྩ་བ་ར་ང་བཅས་མར་ལྕང་གླིང་ཐང་ལུ་ཏེ་སྟབས་མ་བདེཝ་མ་བཟོ་ནི་དོན་ལས་ལགས། ལགས། ལུགས་བདེ་ཟམ་པ་གི་ཟམ་པ་ལུ་གནམ་མེད་ས་མེད་ཏེ་སྣུམ་འཁོར་ཡར་མ་ཐལ་མར་མ་ཐལ་མ་བཟོ་ནི་དོན་ལས་ཏེ་མར་ལས་དབྱེ་བ་ཕྱེ་བཏང་ནི་དོན་ལས་ཏེ་ཕིལ་ཊར་པོའིནཊ་ནང་ཡོད་ཟེར་ཏེ་ཅིག་ཡར་མེ་བོར་ཆོར་ཏེ་གི་ལྟ་ལས་ཏེ་ང་བཅས་ཀྱིས་ཨ་ཙི་ཕིལ་ཊར་པོའིནཊ་ཅིག་ཡོད། དྲི་བ་དྲི་ལན་འབད་འོང་མ་ཤེས། ཨ་ནི་བཟུམ་སྦེ་ཡར་ཟི་ལུ་ཁ་གི་ཇང་ཤན་ནང་ཡོད། ཏེ་ཡར་དགེ་སློང་ཚོགས་ཁང་ཞི་གཡོག་ལྷན་ཚོགས་ཀྱི་ཨ་ནི་ས་གོ་ལགས་ལགས། ཁ་དག་པ་ཅིག་ལས་ང་བཅས་དྲོ་པ་ཨ་ཙི་རེ་ཏེ་ཡར་དང་མར་བྱོནམ་ད་ཏེ་ག་ཏེ་བྱོནམ་སྨོ་ཟེར་ཨ་ཙི་དྲི་བ་དྲི་ལན་བཀྱོན་ཨ་ཙི་རེ་དཀའ་ངལ་ཐོན་འོང་ཟེར་ཞུ་ནི་སྦེ་ལགས། ལགས། མི་མང་གིས་མཉམ་འབྲེལ་གང་དྲག་མཛད་གནང་ཟེར། ད་མཇུག་ཅིག་ང་ནཱ་ནི་ལུ་མཇུག་བསྡུ་ནི་གི་གོ་སྐབས་སྐར་མ་རེ་རེ་ཕུལ་གེ་ཟེར། མི་མང་གི་ཁ་ཐུག་ལས་རྒྱབ་སྐྱོར་ག་ཅི་དགོཔ་ཡོད་རུང་གསོལ་འདེབས་ག་ཅི་ཞུ་དགོཔ་ཡོད་རུང་སྐར་མ་གཅིག་གི་གོ་སྐབས་ནཱ་ལུ། ལགས་ལགས། ད་འདི་གསོལ་འདེབས་མ་ཞུ་གི་ཧེ་མ་ཅིག་ད་ཅི་ཏེ་ང་བཅས་མར་ཏེ་ལྕང་གླིང་མི་ཐང་གི་ཏེ་ལས་རིམ་གྱི་སྐོར་ལས་ཙམ་ཅིག་གཟིགས་སྐོར་འདི་ཚུ་སྐོར་ལས་ལོ་རྒྱུས་སླབ་སླབ་བཟུམ་ཅིག་འབད་ཡི། ཏེ་ཡར་ཞབས་ཕྱི་ཏེ་བདེ་མཆོག་གི་ཀུན་གསལ་ཕོ་བྲང་གི་ཏེ་ང་བཅས་ཏེ་ལན་མ་ཞུ་བཟུམ་ཅིག་སྦེ་ཡར་སོ་ནུག། ཏེ་འདི་ད་རིས་ཧེ་མ་དང་ཕྱདཔ་ད་ལུ་ཏེ་ད་རིས་ཨ་ཙི་ཅིག་མ་འདྲཝ་སྦེ་ཡོད་ཟེར་ཞུ་ནི་ལགས། ཏེ་གཟིགས་སྐོར་སྒོ་ར་ནང་ལས་ཕར་མ་འདྲཝ་འདི་ག་དེ་སྦེ་ཡོད་ཟེར་བ་ཅིན་ཏེ་ཀུན་གསལ་ཕོ་བྲང་ནང་ལུ་འབྱོན་ནི་གི་དོན་ལས་ཏེ་ང་བཅས་ཀྱི་ཏེ་སྒོ་ར་གཟིགས་སྐོར་འདི་སྟོད་དང་སྨད་སྦེ་འདུག་ཟེར་ཞུ་ནི་ལགས། ད་ཧེ་མ་བཟུམ་ཅིག་འབད་བ་ཅིན་གཉིས་ཆ་ནང་ལས་ར་ང་བཅས་ཀྱིས་བཏངམ་ཨིན་པས་ཟེར་ཞུ་ནི། ཏེ་ད་རིས་ཀྱི་ཐད་ཁར་སོངམ་ད་འབདན་ཏེ་ང་བཅས་ཀྱིས་ཡར་ཨ་པར་གེཊ་ཟེར་ཞུཝ་ཨིན་པས། ཏེ་ཨ་ནི་ལུ་འདི་ཏེ་དམིགས་བསལ་གྱི་ལས་རིམ་དམིགས་བསལ་གྱི་དཀའ་ངལ་ཡོད་མི་གི་ཞབས་ཏོག་ཕུལ་ནི་ཅིག་དང་ཏེ་དེ་ལས་ཏེ་ཡར་ལུ་ཞུ་བ་ཏེ་ཡོད་མི་གི་ཏེ་སི་ཊི་ཀར་ཀཱཌ་ཡོད་མི་གི་ཏེ་རོགས་སྣུམ་འཁོར་བརྡ་དོན་གྱི་ཧོང་ཏོ་ལས་བསགས་ཏེ་བཏང་མི་རྐྱངམ་ཅིག་ཨིན་པས་ཟེར་ཞུ་ནི། ཏེ་མི་སེར་གཞན་རྣམས་འདི་ག་ར་ཏེ་མར་ལས་སྦེ་བྱོན་དགོཔ་ཨིན་པས་ཟེར་ཞུ་ནི་ལགས། ད་མཇུག་མཇུག་ནང་ལུ་ཏེ་ང་བཅས་ད་རིས་ལས་རིམ་ཨ་ནི་བཟུམ་ཅིག་ཏེ་འཐུས་ཤོར་རྒྱུན་ཤོར་མེད་པར་སྦེ་ཕྱག་ཞུ་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལས་ད་མི་སེར་ག་ར་ལུ་ཏེ་ངེའི་གི་ཧོང་ཏོ་ལས་གསོལ་འདེབས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་དང་པ་དང་པ་ར་ཏེ་ང་བཅས་ར་གི་ཏེ་ད་རྟགས་དང་རྟེན་འབྲེལ་རང་གི་སྒྲིག་དང་འཁྲིལ་ཏེ་གི་སྦེ་ཏེ་སྒོ་དང་དཀྱིལ་ར་འདི་གྱེན་ཏེ་གི་སྦེ་བྱོན་དགོཔ་འདུག་ཟེར་ཞུ་ནི་ལགས། དེ་མེན་པ་ཅིན་ཏེ་མི་ནང་ན་བཙུགས་ནི་ལས་ང་བཅས་ལུ་སྟབས་མ་བདེ་ཐོན་པས་ཟེར་ཞུ་ནི། གཉིས་པ་འདི་འདི་དང་གཅིག་ཁར་ལུ་ཅ་ཆས་འབག་ཆོགཔ་མ་ཆོགཔ་འདི་ཚུ་ཡང་བསྣམས་མ་བྱོན་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ང་བཅས་བརྟག་ཞིབ་འབད་དེ་འདི་ཚུ་འདི་དགོཔ་ཨིན་པས། འདི་གིས་ར་ཏེ་ང་བཅས་ཀྱི་མི་མང་དཔུང་འཛོམས་ཀྱི་ཏེ་འཛིན་སྐྱོང་ནང་ལུ་སྟབས་མ་བདེ་ཐོན་པས་ཟེར་ཞུ་ནི་ལགས། ཏེ་གསུམ་པ་གི་ཐད་ཁར་སོངམ་ད་ལུ་ཏེ་འདི་ནང་ལུ་ཏེ་བྱོན་སྦེ་འབདཝ་ད་ལུ་ཉོ་ཆང་རེ་བཞེས་ཏེ་གི་ཡང་ཏེ་ནང་ན་བྱོན་མི་ཆོག་པས། ཏེ་འདི་ཚུ་ཡང་ཐུགས་ཁར་བསྣམས་གནང་ཟེར་ཞུ་ནི་ལགས། ད་ང་བཅས་ཀྱི་ཧོང་ཏོ་ལས་ཏེ་གསོལ་འདེབས་མཇུག་ར་ཏེ་འདི་ནང་ལུ་ཏེ་གྱལ་བསགས་ཏེ་གི་སྦེ་ཏེ་བྱོན་སྦེ་འབདཝ་ད་ལུ་ཕར་ཕུད་ཚུར་ཕུད་ཏེ་རང་ར་ཧེ་མ་འགྱོ་དགོ་ཟེར་ཨེབ་ཏྲ་རྐྱབ་སྦེ་ཏེ་བྱོན་མ་ད་ཟེར་ཞུ་ནི་ལགས། ད་འདི་ནང་ལུ་ཏེ་མི་སེར་ ཏེ་ཁག་མ་འདྲཝ་ལེ་ཤ་འདུག་ལགས། དེ་ལས་ཨམ་སྲུ་དེ་ལས་ཨ་ལུ་ཏེ་དེ་ལས་ཏེ་ང་བཅས་ཀྱི་ག་ག་གིན་གྱི་ཏེ་གཅིག་ཁར་ཡོད་པའི་སྦེ་ག་ལས་འདི་ཚུ་ཨེབ་ཀྲ་རྐྱབ་སྟེ་བྱོན་པའི་ག་ལས་ཏེ་སྟབས་མ་བདེཝ་ཐོན་པས་ཟེར་ཞུ་ནི། ཨ་ནི་འབད་ནི་འདི་གིས་མི་སེར་ག་ར་ལུ་གསོལ་འདེབས་འདི་ཏེ་ད་རིས་ང་བཅས་ལས་རིམ་འདི་ཏེ་ལེགས་ཤོམ་ཅིག་སྦེ་ཏེ་འགྱོ་དགོ་པ་ཅིན་མི་སེར་གྱི་རྒྱབ་སྐྱོར་འདི་ཁག་ཆེ། ཏེ་རྒྱབ་སྐྱོར་གནང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། བདེ་སྲུང་གི་ཁ་ཐུག་ལས་མཇུག་བསྡུ་ནི་གི་གོ་སྐབས་ཅིག། ད་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ཀྱི་བདེ་སྲུངཔ་མཉམ་རོགས་ཚུ་ལུ་ཏེ་གོ་བརྡ་སྤྲོད་ཆུང་ཀུ་ཅིག་ཕུལ་ནི་སྦེ་ཨིན་ལགས། ད་ད་རིས་ཆུ་ཚོད་2་ལུ་ཏེ་RIMགི་ཧོལ་ནང་ལུ་ཏེ་ང་བཅས་མི་རྗེ་བློན་ཆེན་ཡང་བྱོན། ཏེ་ང་བཅས་ར་དེ་ནང་ལུ་འབྲེལ་གཏོགས་འབད་བའི་གི་ལས་འགུལ་དང་ལས་ཁུངས་འདི་ཚུ་ཡང་ཏེ་ཐོན་ལོ། ཏེ་ཨ་ནི་འབདཝ་ད་ལུ་ཐོ་བཀོད་རྐྱབ་མི་གི་2400་དེ་ཅིག་འདུག་ལགས། ཏེ་ཐོ་བཀོད་མ་རྐྱབ་མི་འབད་རུང་བྱོན་ཐག་ཆོད། ཏེ་ག་ར་བྱོན་གནང་ཟེར་ཞུ་ནི་སྦེ། ཁས་བླངས་འབད་དགོ་མནོ་མི། ཁས་བླངས་ཕྱག་ཞུ་དགོ་མནོ་མི་ག་ར། ལགས་སོ། བཀའ་དྲིན་ཆེ་ལགས། ནཱ་ཡོད་ག་ལགས། ང་གསོལ་འདེབས་ཆུང་ཀུ་ཅིག་ཏེ་མི་སེར་ཚུ་ལུ་ཞུ་དགོ་དྲན་ནི་ལགས། ད་ནི་ང་བཅས་ད་ཅི་ཞུ་དོ་བཟུམ་སྦེ་ད་ང་ཁག་ལྔ་ངོས་འཛིན་འབད་དེ་ཨ་ནཱ་ལུ་ང་བཅས་བདེ་སྲུངཔ་མཉམ་རོགས་དང་དེ་ལས་ང་བཅས་ཀྱི་འགག་སྡེ་ཡོད་ཟེར་ཞུ་ནི་སྦེ་ལགས། ད་ནི་དེ་ལས་གཅིག་འདི་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ལམ་དང་ཐད་ཀར་ས་གོ་ལེ་ཤ་ད་ར་ང་བཅས་འགག་སྡེ་འདི་འོང་། ད་ང་ཞུ་དོ་བཟུམ་སྦེ་དྲི་བ་དྲིས་ལན་རེ་འབད་འབདཝ་ད་ཨ་ཙི་རེ་ཏེ་སྟབས་མ་བདེཝ་རེ་ཐོན་འོང་མ་ཤེས། ད་ནི་འབདཝ་ད་ཏེ་མཉམ་རུབ་ཀྱི་ཐོག་ལས་སྦེ་ཏེ་རྒྱབ་སྐྱོར་མཛད་གནང་། ཨ་ཙི་རེ་དཀའ་ངལ་ཐོན་རུང་ཏེ་མཛད་པ་དགོངས་གནང་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གསུམ་ལུ་དུས་ཚོད་རྒྱོབ་རྒྱོབ་སྦེ་ཕུལ་མ་ཚུགས། ཨིན་རུང་མི་སེར་ལུ་དགོཔ་དོན་དེ་མི་མང་ལུ་མཁྱེན་དགོཔ་དོན་དེ་ནཱ་གསུམ་གྱིས་མ་བཏུབ་བཏུབ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཚུ་གིས་འབད་རུང་དམིགས་བསལ་དུ་ད་མཛད་རིམ་ནང་ལུ་བཅའ་མར་གཏོགས་པར་བྱོན་མི་ཀུན་གསལ་ཕོ་བྲང་ཟེར་འབད་ནི་མིན་འདུག། མར་ང་བཅས་ར་ལྕང་གླིང་མི་ཐང་སྨོན་ལམ་ཆེན་མོ་ཟེར་འབད་ནི་མིན་འདུག། འདི་ཚུ་ག་ར་ཆོས་ཕྱོགས་ཀྱི་མཛད་རིམ་ཨིན་པས་ཟེར། ཆོས་ཕྱོགས་ཀྱི་མཛད་རིམ་སྨོན་ལམ་འདི་ལས་བརྟེན་ཏེ་གིས་སྦེ་ང་བཅས་ར་འཛམ་གླིང་ནང་ལུ་ང་བཅས་ར་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ནི་འདི་འདི་གི་གྲུབ་འབྲས་སྦེ་རེ་བ་བསྐྱེདཔ་ཨིན་པས་ཟེར། ཤེསཔ་མཐོངམ་ལམ་མཁྱེནམ་ཚུ་གིས་བཀའ་དེ་སྦེ་གནངམ་མས་ཟེར། ཏེ་ག་ར་གིས་བཟོད་པ་སྒོམ་སྟེ་གིས་སྦེ་ནཱ་ཉེན་སྲུང་གི་ཐབས་ཤེས་གནས་སྐབས་འབྲེལ་མི་རོགས་མི་སྡེ་གི་ཉེན་སྲུང་བདག་འཛིན་འབད་མི་ཚུ་ལུ་ག་ར་གིས་རྒྱབ་སྐྱོར་དང་མཉམ་འབྲེལ་གང་དྲག་གནང་འོང་གི་རེ་བ་དང་གཅིག་ཁར་མི་གནང་ཟེར་བའི་གི་ཐེ་ཚོམ་ཡང་མ་པ་ལས་མེད་ར་གནང་ར་གནང་འོང་ཟེར། ད་རེས་ཆོས་ཕྱོགས་ཀྱི་མཛད་རིམ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཕྱི་རྒྱལ་ཁབ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་རྒྱལ་སྤྱི་གི་མཐུན་སྒྲིལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས་བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་མི་སེར་ཚུ་གི་ཐ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནིའི་འཆར་གཞི་ཡོད་ཟེར་ཨིན་མས། གཞུང་གིས་ཤར་ཕྱོགས་རྫོང་ཁག་དྲུག་ནང་ཆུའི་དཀའ་ངལ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་ལས་དངུལ་ཀྲམ་ས་ཡ་250་གྲོགས་རམ་འཚོལ་བའི་བསྒང་འདུག། ཧཱ་ལུ་ཆུང་དུ་སྒོང་གཞི་འདི་ད་རེས་ནངས་པའི་ན་གཞོན་ཚུ་གིས་སྤྲོ་བ་དང་དང་འདོད་དེ་ཅིག་ར་བསྐྱེད་མ་བཏུབ་ལས་ཏེ་ལམ་སྲོལ་འདི་ཉམས་འགྱུར་བའི་ཚ་གྱང་ལང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་ཀྱི་མི་སེར་ཚུ་གི་ཐ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ཏེ་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལམ་ལུགས་འདི་དང་ཞག་སྤྱི་ཟླ་བདུན་པའི་གི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་མ་དངུལ་གྱི་དཀའ་ངལ་དང་ཏེ་གསུང་གྲོས་ཚུ་ཐེབས་གནང་དགོཔ་ཐོན་མི་ལུ་བརྟེན་ཏེ་ལག་ལེན་འཐབ་མ་ཚུགསཔ་ཨིན་མས། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་གྱི་དོན་ལུ་མ་དངུལ་འདི་རྒྱ་གར་གཞུང་གིས་གནང་མི་དཔལ་འབྱོར་ལྷན་ཐབས་མ་དངུལ་ནང་ལས་དངུལ་ཀྲམ་ས་ཡ་800་རྒྱབ་སྐྱོར་འབད་ནི་སྦེ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གི་སྲིད་བྱུས་དང་འཆར་གཞི་སྡེ་ཚན་ནང་ལས་འཆར་གཞི་འགོ་དཔོན་གོངམ་བསོད་ནམས་དཔལ་རྒྱན་གྱིས་སླབ་མིའི་ནང་ལོ་ལྟར་བཞིན་དུ་ར་མི་སེར་སོ་ནམ་པ་ཚུ་གི་ལོ་ཐོག་བརྒྱ་ཆ་19ལས་43གྱི་བར་ན་རི་དྭགས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་ཐབས་ལམ་སྟོན་ནི་དང་སོ་ནམ་དང་འབྲེལ་བའི་ལཱ་འབད་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཉེན་བཅོལ་འདི་སྤྱི་ཟླ་འདི་གི་སྤྱི་ཚེས་11ལུ་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་ཉེན་བཅོལ་འདི་གི་འོག་ལུ་གེ་ཛ་དང་ཀེ་བ་བྱ་དང་ཚལ་ལུ་བྱ་དང་ཕགཔ་དེ་ལས་ནོར་སེམས་ཅན་ཚུ་ཚུད་ནི་ཨིནམ་ད་དེ་གི་དོན་ལུ་གཞུང་གིས་ཉེན་བཅོལ་བརྒྱ་ཆ་50བྱིན་ནི་ཨིན་མས། ད་རུང་འཆར་གཞི་འགོ་དཔོན་གོངམ་གིས་སླབ་མིའི་ནང་ཉེན་བཅོལ་འདི་གི་ཐད་ཁར་ས་གནས་གཞུང་དང་གཅིག་ཁར་བསྟུན་གྲོས་མ་བཏུབ་བཏུབ་སྦེ་ར་འབད་ཡི་ཟེར་ཨིན་མས། ཏེ་ད་རེས་ཉེན་བཅོལ་འདི་རྫོང་ཁག་10ལུ་ཁྱབ་སྟེ་ཡོད་རུང་ལྷན་ཁག་གིས་ལམ་ལུགས་འདི་འགོ་མ་བཙུགས་པའི་ཧེ་མ་གཞན་མི་རྫོང་ཁག་10ནང་ཡང་ཁྱབ་སྦེ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་ད་རེས་ལྷན་ཁག་གི་ཁ་ཐུག་ལས་ལམ་ལུགས་འདི་གི་དོན་ལུ་ལག་དེབ་འདི་མཐའ་དཔྱད་བཟོ་དོ་ཡོདཔ་ད་ལག་དེབ་འདི་ནང་ཉེན་བཅོལ་གྱི་ཁྱད་ཚད་ཚུ་ཚངམ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གྲོང་གསེབ་དང་ཏེ་ཁྲོམ་སྡེའི་ས་གནས་ཚུ་ནང་ལུ་ཏེ་ཁང་གླ་སྤྲོད་ཚུགས་པའི་གི་སྡོད་ཁྱིམ་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་རྒྱལ་ཡོངས་ཁྱིམ་བཟོའི་ཐབས་བྱུས་འདི་ཤུལ་མའི་གི་ཟླཝ་ནང་ལས་གྲ་སྒྲིག་ཚུད་འོང་ཟེར་ཨིན་མས། ཏེ་ཐབས་བྱུས་དེ་གི་གཙོ་བོ་ར་གྲོང་གསེབ་ནང་ཁྱིམ་གྱི་བདག་དབང་འདི་ཏེ་གོང་ཚད་རིན་ཏོག་ཏོ་དང་ཡུན་བརྟན་སྦེ་བཟོ་ནི་འདི་ཨིན་མས། དེ་བཟུམ་སྦེ་གྲོང་གསེབ་ཀྱི་ཁྱིམ་སྟོངམ་ཚུ་ལྟ་བཤལཔ་ཚུ་གི་མགྱོན་ཁྱིམ་དང་ཏེ་རྒས་ཤོས་ཚུ་སྡོད་ས་སྦེ་བསྒྱུར་བཅོས་འབད་ནི་གི་དོན་ལུ་སྐྱིན་འགྲུལ་དང་མ་དངུལ་གྲོགས་རམ་བཟུམ་གྱི་སེམས་ཤུགས་མཐུན་རྐྱེན་ཚུ་བྱིན་ནི་སྦེ་འདུག། ད་རུང་གཞུང་གིས་སྡོད་ཁྱིམ་ཚུ་རྐྱབ་ནི་གི་དོན་ལས་དངུལ་འབྲེལ་གྱི་ཞབས་ཏོག་ཚུ་མང་སུ་སྦེ་ཐོབ་ཚུགསཔ་བཟོ་ནི་དང་ཏེ་ཁྱིམ་ཚུ་ཡང་ནང་འཁོད་ལས་ཐོན་མི་དང་ཡུན་རིངམོ་སྦེ་ཐོབ་ཚུགས་པའི་གི་ཅ་ཆས་ཚུ་ལག་ལེན་འཐབ་ནི། དེ་ལས་ཁྱིམ་ཚུ་ཡང་ཏེ་སྤུས་ཚད་ཡོདཔ་སྦེ་རྐྱབ་ནི་གི་དོན་ལས་འཕྲུལ་རིག་གི་རྒྱབ་སྐྱོར་ཚུ་འབད་ནི་གི་འཆར་གཞི་ཡོདཔ་ཨིན་མས། མི་སྡེ་བརྡ་བརྒྱུད་ཚུ་ནང་ལས་ཕར་འཕྲལ་འཕྲལ་ར་ཏེ་མི་ངོ་རྫུན་མ་ཚུ་གིས་བདེན་པ་མེད་པའི་གི་བརྡ་དོན་ཚུ་ཁྱབ་སྤེལ་འབད་མི་དང་ཏེ་གཞན་ལུ་སྐྱོན་བཏང་ནི་དེ་ལས་ཁོང་ར་གི་བསམ་འཆར་འདྲཝ་མ་འདྲཝ་བཤད་མི་འདི་ཏེ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་གཟའ་སྤེནམ་གི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་དེ་སྦེ་བསམ་འཆར་བཤད་ནི་འདི་ཏེ་རྩ་ཁྲིམས་ཆེན་མོ་གི་ནང་ལུ་གཞི་རྟེན་ཐོབ་དབང་ཡོདཔ་སྦེ་བཀོད་དེ་འབད་རུང་ཏེ་གོ་བ་ཆེ་ཆུང་སྦེ་སྤེལ་མི་དང་རོགས་ལུ་ཕོག་པའི་གི་གཏམ་སླབ་ནི་དེ་ལས་རྒྱལ་ཡོངས་ཀྱི་བདེ་སྲུང་དང་ཏེ་མི་སྡེ་དང་མ་མཐུན་པའི་གི་གནད་དོན་ཚུ་མ་རུངམ་ཅིག་ཨིན་ཟེར་གསུངས་ཡི། ཨིན་རུང་ངན་ལྷད་དང་འབྲེལ་བའི་གི་སྙན་ཞུ་འབད་མི་ཚུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་ནང་ལུ་ཉེན་སྲུང་ཡོདཔ་ཨིན་མས། འབྲུག་བརྡ་དོན་དང་བརྒྱུད་འབྲེལ་དབང་འཛིན་གྱི་ཨིན་མས། ད་ཨ་ནི་ཚུ་གི་ཁ་ཐུག་ལས་བཅའ་ཁྲིམས་དང་འཁྲིལ་ཏེ་གི་ཡོངས་འབྲེལ་ནང་ལས་ཕར་ལུ་ཡོད་པའི་གི་ཨོན་ལའིན་ཀོན་ཊེནཊ་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་དོ། ཏེ་ཉེན་བརྡ་ཚུ་འབད་ཞིནམ་ལས་མང་ཤོས་ཀྱིས་ར་ཁོང་ར་གིས་མར་ལུ་ལོག་འཛེམ་སྟེ་གི་སྦེ་སྡོད་པས། ད་གནས་ཚུལ་བཀོད་མི་འདི་གིས་གཞུང་དང་རྒྱལ་ཁབ་མི་སྡེ་ལུ་ཕན་ཐོགས་པའི་གི་ངན་ལྷད་ཅིག་འདུག། འདི་ནང་ལུ་དཀའ་ངལ་ཅིག་འདུག་ཟེར་གནས་ཚུལ་བཀོད་པ་ཅིན་ཁོ་ལུ་འདི་ཏེ་ད་ཉེན་སྲུང་འདི་མ་བཏུབ་བཏུབ་སྦེ་ཕར་ངན་ལྷད་བཀག་སྡོམ་གྱི་བཅའ་ཁྲིམས་ནང་ར་འདུག། དེ་ལགས། Anti-Corruption Act Chapter 7 assures that protection. ད་ཕར་ལུ་ཝིསལ་བོ་ལོ་ཝར་འདི་ཚུ་ཕར་ལུ་གནས་ཚུལ་བཀོདཔ་ད་ལུ་ཁོང་ཆ་ཁྱབ་ལུ་གནམ་མེད་ས་མེད་ཀྱི་གཞུང་གི་ཁ་ཐུག་ལས་ཉེས་འཛུགས་བཀལ་བཙོན་ཁང་ནང་བཙུགས་ཉེས་པ་ཕོག་པའི་གི་གནས་ཚུལ་འདི་བྱུང་ནི་ར་མེད། ག་ར་གིས་རང་གིས་ག་མནོ་སྟེ་ད་བཤད་པའི་གི་དུས་ཚོད་ཁར་ལུ་ཨིན། ཨ་ནི་འབད་འབདཝ་འདི་གིས་ད་འདི་གིས་ང་བཅས་ར་གི་འབྲུག་རྒྱལ་ཁབ་འདི་ལུང་ཕྱོགས་ནང་ལུ་རྒྱལ་སྤྱི་གི་ནང་ལུ་ར་འབད་རུང་ག་ཏེ་ར་འབད་རུང་རང་གིས་མནོ་བའི་གི་བསམ་འཆར་བཤད་ནི་འདི་ཏེ་ད་ག་ཅི་ར་འབད་རུང་འདི་དྲག་པའི་གི་གྲལ་ཁར་ར་ཏེ་ཡོད་ཟེར་ཞུ་ནི་ལགས། བསམ་རྩེ་རྫོང་ཁག་སྨན་ཁང་ནང་ཏེ་སི་ཊི་སི་ཀེན་ཟེར་གཟུགས་ཀྱི་ནང་ན་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་འདི་གཡོག་བཀོལ་མ་བཏུབ་པར་ཟླཝ་དྲུག་དེ་ཅིག་ལང་སོཔ་ཨིན་མས། ཨིན་རུང་འཕྲུལ་ཆས་འདི་ཟླཝ་གཅིག་དེ་ཅིག་གི་ནང་འཁོད་ལུ་ར་ཏེ་ལོག་གཡོག་བཀོལ་བཏུབ་སྦེ་བཟོ་ཚུགས་པའི་རེ་བ་འདུག། ཏེ་འཕྲལ་གྱི་གནས་ཚུལ་ཞལ་འཛོམས་ཚོགས་ས་ལུ་གསོ་བའི་བློན་པོ་གིས་གསུངས་མི་ནང་འཕྲུལ་ཆས་འདི་ལོག་ལག་ལེན་འཐབ་ཚུགསཔ་སྦེ་བཟོ་ནིའི་དོན་ལུ་ཉམས་བཅོས་ཀྱི་ཅ་ཆས་དང་ཏེ་འཕྲུལ་རིག་ཚུ་ལུ་སྒུག་དོ་ཟེར་ཨིན་མས། བསམ་རྩེ་རྫོང་ཁག་སྨན་ཁང་ནང་སི་ཊི་སི་ཀེན་ཟེར་གཟུགས་ཀྱི་ནང་ན་ནད་གཞི་བརྟག་དཔྱད་འབད་ནིའི་འཕྲུལ་ཆས་འདི་མདང་ཞག་སྤྱི་ཟླ་བཞི་པའི་ནང་ལས་གཡོག་བཀོལ་མ་བཏུབ་ཐལ་བའི་ཤུལ་ནདཔ་ཚུ་སྨན་བཅོས་ཀྱི་དོན་ལུ་ལཱ་ཁག་སྦེ་ཐིམ་ཕུག་དང་རྒྱ་གར་ལུ་འགྱོ་དགོཔ་ཐོན་ཏེ་འདུག། གསོ་བའི་བློན་པོ་གིས་འཕྲུལ་ཆས་འདི་གཡོག་བཀོལ་མ་བཏུབ་མི་འདི་ཡང་མེདཔ་ཐལ་སོང་ནི་འདི་གིས་མེན་པར་གློག་ཤུགས་ཀྱི་སྟབས་མ་བདེཝ་ལས་བརྟེན་ཨིན་པས་ཟེར་གསུངས་ཡི། ཏེ་མདང་ཞག་ཅིག་ཁར་རོ་ཌེན་རི་ལེ་ཊེཌ་ཨི་ཤུ་ཅིག་གིས་སྦེ་ཏེ་པི་སི་བི་ཟེར་པི་རིན་ཊེཌ་སར་ཀིཊ་བོཌ་ནང་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ཐོན་ནུག། ཏེ་བཅོ་ཁ་རྐྱབ་ད་ཡི་ལགས། ཏེ་ད་ད་རེས་ཀྱི་ནང་ལུ་ཏེ་ཨི་ལེག་ཊི་ཀལ་གི་རའུན་ཌིང་གི་སྟབས་མ་བདེཝ་ཐོན་ནུག་མར་ལུ། ང་བཅས་ཀྱི་སྤྱིར་བཏང་གི་ཁ་ནང་འབད་བ་ཅིན་ཨར་ཐིང་ཟེར་སླབ་མས། ད་ཨ་ནི་ཨར་ཐིང་འདི་ལེགས་ཤོམ་སྦེ་ལཱ་མ་འབད། ཏེ་ད་ཨ་ནི་གི་ཐོན་ཏེ་སྦེ་ཏེ་འབྲུག་གློག་མེ་ལས་འཛིན་བི་པི་སི་དང་གཅིག་ཁར་ཁ་སླབ་སྟེ་ཏེ་ཁོང་གི་ཁ་ཐུག་ལས་ག་ཅི་སླབ་དེས་ཟེར་བ་ཅིན་ཇི་ཨི་ཨི་སི་ལེབ་ཟེར་མི་ཅིག་འདུག། ཨར་ཐིང་སིས་ཊམ། ཨ་ནི་བཙུགས་པ་ཅིན་ཨ་ནི་གིས་དྲག་ཟེར་སླབ། དེ་ཚུ་ལན་མ་བཙུགས་ཆ་མཉམ་འབད་ཚར་ཡི་ཟེར་ཞུ་ནི། ད་རུང་བློན་པོ་གིས་གསུངས་མི་ནང་ལྷོ་ཕྱོགས་ཁ་ཐུག་ལུ་དམིགས་བསལ་གྱིས་གནམ་བྱཱར་ལུ་གློག་ཤུགས་ཀྱི་སྟབས་མ་བདེཝ་ལས་བརྟེན་གདོང་ལེན་བྱུང་སྟེ་ཡོད་ཟེར་ཨིན་མས། ཏེ་ཡུ་པི་ཨེསི་ཚུ་ནང་ང་བཅས་ར་ནཱ་གི་ཡུ་པི་ཨེསི་བཟུམ་མེན་མས། ད་སི་ཊི་གི་འབད་སྒང་ལས་གནམ་མེད་ས་མེད་ཡུ་པི་ཨེསི་སྦོམ་མས། ད་ཨ་ནི་ལུ་ཐོ་ཕོག་སྟེ་སྦེ་ཡོད་ཞུ་ནི། ད་ཨ་ནི་མེདཔ་ཡར་སོང་སྟེ་ད་ལྟོ་སི་ཊི་འདི་ལག་ལེན་འཐབ་མ་ཚུགས་པ་ཨིན། ཏེ་ད་ཨ་ནི་གི་དོན་ལས་དེ་གི་ཅ་ལ་ག་ཅི་དགོ་པས་ན་ཨིན་ཇི་ནི་ཡར་འདི་ཚུ་ཏེ་ཨ་ནི་ཁོང་སབ་ལའི་ཡར་ནང་ཧེ་མ་ག་གིས་བྱིན་ཅི་པས་ན་ཏེ་ཅ་ཆས་སྦོམ་ཨིནམ་ལས་བརྟེན་ཁོ་ར་ཚུ་གཅིག་ཁར་ཁ་སླབ་དགོ་པས། དེ་ཚུ་ཏེ་ཁ་སླབ་སྟེ་སྦེ་ཏེ་ད་མགྱོགས་པ་ར་ལྷོད་འོང་། ང་བཅས་ད་མགྱོགས་པ་ར་ནཱ་ལྷོད་འོང་མནོ་སྟེ་ཡོད། ཏེ་ཨ་ནི་འདི་ཚུ་ལྷོད་ཞིནམ་ཟླཝ་གཅིག་གི་ནང་འཁོད་ནང་ལུ་ཏེ་བཅོ་ཁ་རྐྱབ་ཚར་བའི་སྒང་ལས་སི་ཊི་འདི་ལུ་ཨ་རྟག་ག་ཨིནམ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ལགས། ཏེ་འཕྲུལ་ཆས་འདི་བསམ་རྩེ་རྫོང་ཁག་སྨན་ཁང་ནང་ལོ་གཉིས་ཀྱི་ཧེ་མ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གཞུང་གིས་ཤར་ཕྱོགས་ཁ་ཐུག་ལུ་ཆུའི་དཀའ་ངལ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་ལས་ཏེ་མ་དངུལ་གྱི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཏེ་ག་དེ་ཅིག་སྦེ་ལཱ་ཚུ་འཆར་གཞི་དང་འཁྲིལ་ཏེ་མཇུག་བསྡུ་བ་ཅིན་ཏེ་མ་དངུལ་དེ་ལས་བརྟེན་ཏེ་ཤར་ཕྱོགས་རྫོང་ཁག་དྲུག་གི་གཡུས་སྒོ་ཚུ་ནང་ལུ་ཆུའི་དཀའ་ངལ་ཚུ་སེལ་ཚུགས་ནི་ཨིན་མས། ཏེ་འཆར་གཞི་དེ་གི་འོག་ལུ་གཅིག་བཀྲ་ཤིས་སྒང་བར་མཚམས་རྒེད་འོག་གི་མུག་ཏང་ཁ་སྤྱི་འོག་ནང་ལུ་ཆུའི་དཀའ་ངལ་སྦོམ་སྦེ་ར་ཡོད་མི་དེ་ཡང་སེལ་ནི་སྦེ་ཚུད་དེ་འདུག། མུག་སྟེང་མཁར་སྤྱི་འོག་ནང་གནམ་དགུན་འགྱོ་ཡི་ར་ཆུའི་དཀའ་ངལ་དེ་ཡང་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཆུ་ལངམ་སྦེ་མེདཔ་ལས་བརྟེན་ཚལ་སོད་ཚུ་ཡང་སྐམ་འགྱོ་དོ་ཡོདཔ་མ་ཚད་ནོར་སེམས་ཅན་ཚུ་གི་དོན་ལུ་ཡང་ལཱ་ཁག་ཡོདཔ་སྦེ་བཤད་ཅི། ཏེ་སྤྱི་འོག་དེ་གི་ཆུའི་རྐ་དེ་གོ་ལེ་སྦེ་སྐམ་འགྱོ་དོ་ཡོད་མི་དང་ཉེ་འདབས་ལུ་རྐ་སོ་སོ་ཅིག་ཡང་མེདཔ་ལས་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ཐོན་དོ་ཡོདཔ་ཨིན་མས། ཁྱིམ་གུང་པ་དག་པ་ཅིག་གིས་ཧོད་ཚུ་ཉོ་སྟེ་ཆུ་བཀང་བཞག་དོ་ཡོདཔ་ད་ལ་ལུ་གིས་ཆུ་མཛོད་ཁང་ཆུང་ཀུ་རེ་རྐྱབ་ཡོད་རུང་དེ་གིས་ལང་མི་ཚུགས་དོ་ཡོདཔ་ཨིན་མས། ང་གིས་ཆུ་བཀང་བཞག་ནིའི་དོན་ལས་ཆུ་མཛོད་ཅིག་རྐྱབ་ཅི། གནམ་བྱཱར་ལུ་ཆུའི་དཀའ་ངལ་དེ་ཅིག་མེད་པར་འཐུང་ནི་ལངམ་ཅིག་ཐོན་འོང་། ཨིན་རུང་དགུན་ལུ་ཟླཝ་བཞི་ལྔ་དེ་ཅིག་ཆུའི་དཀའ་ངལ་སྦོམ་སྦེ་ར་ཐོན་པས། དེ་འབདཝ་ལས་ཚོད་བསྲེ་གི་ལཱ་ཡང་འབད་མི་ཚུགས། ཁྲེ་ཁྲེ་འབད་ར་བདུན་ཕྲག་ལྷགཔ་སྦེ་ཆུ་མེད་པར་སྡོད་ནི་ཡོད། དེ་འབདཝ་ལས་ཧོད་ཚུ་ནང་ཆུ་བཀང་བཞག་དགོ། ཆུ་ལངམ་སྦེ་མེདཔ་ལས་ཚོད་བསྲེ་ཚུ་ཡང་སྐམ་འགྱོཝ་མས། དེ་ལས་ཁྲེ་ཁྲེ་འབད་ར་གོ་ལ་ཡང་འཁྱུ་མི་ཚུགས་དོ་ཡོདཔ་ལས་གཙང་སྦྲ་སྟོན་ནི་ཡང་ལཱ་ཁག་འདུག། ནཱ་ལུ་ཉེ་འདབས་ཀྱི་ས་གོ་ནང་ཆུའི་རྐ་ཅིག་ཡང་མེདཔ་ལས་ནོར་སེམས་ཅན་གྱི་དོན་ལུ་ཆུ་ཁྱིམ་ནང་ལས་དབོག་བྱིན་དགོ། ནཱ་ལུ་ཆུ་བཏབ་མི་ཅིག་ཡོད། ཏེ་ཁོ་གིས་ཕྱི་རུ་ཆུ་མ་བཏང་པར་བཞག་སྟེ་དྲོ་པ་རྐྱངམ་ཅིག་བཏངམ་ཨིན་རུང་ཆུ་འདི་མ་པ་ལས་ར་མི་ལང་པས། བར་མཚམས་རྒཔོ་དང་འཁྲིལཝ་ད་ཆུའི་རྐ་བརྟན་ཏོག་ཏོ་ཅིག་མེདཔ་ལས་དཀའ་ངལ་འདི་མུག་སྟེང་ཁ་སྤྱི་འོག་ནང་རྐྱངམ་ཅིག་མེན་པར་རྒེད་འོག་གི་ས་གོ་ག་ར་ནང་ཡོད་ཟེར་བཤད་ཅི། ཏེ་ལོ་དག་པ་ཅིག་གི་ཧེ་མ་རྒེད་འོག་དང་རྫོང་ཁག་བདག་སྐྱོང་གིས་ཆུའི་རྐ་གི་ས་གོ་དག་པ་ཅིག་ངོས་འཛིན་འབད་དེ་སྔོན་འགོག་གི་བརྟག་ཞིབ་ཅིག་ཡང་འབད་ནུག། ད་རེས་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་བར་མཚམས་རྒེད་འོག་ནང་ཆུའི་དཀའ་ངལ་སེལ་ནི་གི་དོན་ལས་དངུལ་རྩིས་ལྷན་ཁག་ལུ་དངུལ་ཀྲམ་ས་ཡ་250་དེ་ཅིག་བགོ་བཀྲམ་འབད་དགོ་པའི་གྲོས་འཆར་བཙུགས་ཡོདཔ་ཨིན་མས། 42 million dollars གི་པྲོ་ཇེཀཊ་ཅིག་ང་བཅས་ཀྱིས་མར་བཙུགས་ནི་ཡོད་ལགས། གཞུང་གི་ཀོ་ཕའི་ནན་སིང་8 million dollars སྦེ་ཨ་ནི་གིརིན་ཀ་ལའི་མེཊ་ཕཱནཌ་གི་34 million སྦེ་ང་བཅས་དྭངས་མའི་ཆུ་རི་ཝར་བེ་སིན་སིགསི་ཨ་ནི་ ང་བཅས་ར་རྫོང་ཁག་དྲུག་གི་དོན་ལས་ཨ་ནི་སྦེ་བཙུགས་ཏེ་ཡོད་ཟེར། ཏེ་ང་བཅས་ད་ལྟོ་ཁོང་དང་གཅིག་ཁར་ད་འབད་བའི་ག་ར་ཡོད། ད་ལྟོ་ཁོང་གིས་ཨ་ནི་ཆ་འཇོག་མ་གནང་ཞུ་ནི། ཆ་འཇོག་ཁོང་གིས་བཟའ་ཞིནམ་ལས་ཏེ་བསྟུན་གྲོས་འདི་ཚུ་ཕར་ཞིནམ་ལས་དེན་ཁོང་གི་བོཌ་ནང་ཚུ་ཇི་སི་ཨེཕ་གི་བོཌ་ནང་ཚུ་ཇི་སི་ཨེཕ་གི་བོཌ་ཀྱིས་ཏེ་ཆ་འཇོག་མཛད་གནངམ་ཅིག་དེ་ལས་འབདན་ང་བཅས་ཀྱིས་ནཱ་པྲོ་ཇེཀཊ་འདི་ཏེ་ང་བཅས་འགོ་བཙུགས་ནི་ཨིན་ཞུ་ནི་ལགས། ད་རེས་མུག་སྟོན་ཁ་སྤྱི་འོག་གི་མི་སེར་ཚུ་གཞུང་གིས་ཆུའི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་གནང་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧཱ་ལུང་ཆུང་དུ་སྒོང་གཞས་ཟེར་མི་འདི་ཧེ་མ་ལས་དར་ཡོད་པའི་གི་ལམ་སྲོལ་ཅིག་ཨིནམ་ད་ཏེ་གཞས་འདི་ཡང་ཧཱ་ལུང་གཞུང་གི་གནས་བདག་ལུ་གུས་བཏུད་ཀྱི་གླུ་གཞས་ཅིག་ཨིན་མས། ཏེ་ད་རེས་སྒོང་གཞས་འདི་མང་ཤོས་ཅིག་ར་ཏེ་ཀ་ཚོ་རྒེད་འོག་གི་ཨམ་སྲུ་རྒན་ཤོས་ཚུ་གིས་རྐྱབ་དོ་ཡོདཔ་ཨིན་མས། ཨིན་རུང་ས་གནས་ཀྱི་མི་ཚུ་གིས་ད་རེས་ནངས་པའི་ན་གཞོན་ཚུ་གིས་ཏེ་གཞས་འདི་ལྷབ་ནི་ལུ་སྤྲོ་བ་དང་དང་འདོད་བསྐྱེད་མ་བཏུབ་ལས་ལམ་སྲོལ་འདི་ཉམས་མི་འགྱོ་ག་མནོ་སྟེ་ཚ་གྱང་ཡོད་ཟེར་བཤད་ཅི། ཏེ་གཞས་འདི་ག་དེ་སྦེ་དར་དཝ་ཨིན་ན་གི་སྐོར་ལས་ཡིག་ཐོག་ལུ་བཀོད་དེ་མེད་རུང་མི་ཚུ་གི་ཁ་རྒྱུན་དང་འཁྲིལ་བ་ཅིན་ཏེ་ཆུང་དུ་གི་སྒོང་གཞས་འདི་དར་ཏེ་གི་སྦེ་ལོ་150་དེ་ཅིག་ལང་སྟེ་ཡོདཔ་ཨིན་མས། ཀ་ཚོ་རྒེད་འོག་ནང་ཆུང་དུ་གི་སྒོང་གཞས་འདི་སྐྱེས་ལོ་73་ལང་མི་ཨམ་དམ་ཅིག་གིས་འཁྱིད་དེ་རྐྱབ་དོ་ཡོདཔ་ཨིན་མས། ཏེ་གཞས་འདི་ཁ་ཙ་ཁ་ཉིནམ་ཅིག་ཁར་ལ་ཡ་ལུ་རྒྱལ་འཛིན་ལ་ཁའི་དུས་སྟོན་ནང་ལུ་ཡང་ཨམ་དམ་ཅིག་དང་ཀ་ཚོ་དང་གཡུས་ཚོ་རྒེད་འོག་ནང་ལས་ཨམ་སྲུ་དགུ་གིས་རྐྱབ་ཡོདཔ་ཨིན་མས། སྒོང་གཞས་རྐྱབ་མི་ཨམ་སྲུ་ཚུ་གིས་དཀྱི་ར་གི་གདོང་ཁར་གདོང་ཁེབས་རྐྱབ་རྭ་ཅོ་བཀབ་དེ་ལས་རིགས་ལྔ་བཙུགས་ཏེ་ལགཔ་གཡསཔ་ཀྲང་ཀྲི་དང་གཡོནམ་ལུ་ཁ་དར་བཤེད་དེ་ཆུང་དུ་ལུ་བསྟོད་པའི་གི་ཚིག་རྒྱན་འདི་རྐྱབ་དོ་ཡོདཔ་སྦེ་བཤད་ཅི། ཏེ་ཨམ་དམ་ཅིག་གིས་སླབ་མིའི་ནང་ཆུང་དུ་གི་སྒོང་གཞས་འདི་དམིགས་བསལ་གྱི་ལས་རིམ་ཚུ་ནང་རྐྱབ་སྲོལ་ཡོད་རུང་ད་རེས་ནངས་པའི་ན་གཞོན་ཚུ་གིས་གཞས་འདི་ལྷབ་སྟེ་རྐྱབ་ནི་གི་དང་འདོད་བསྐྱེད་མ་བཏུབ་ལས་ལམ་སྲོལ་འདི་ཉམས་མི་འགྱོ་ག་མནོ་ཚ་གྱང་ཡོད་ཟེར་བཤད་ཅི། ད་རུང་མོ་གིས་སླབ་མིའི་ནང་ག་དེམ་ཅིག་སྦེ་ལམ་སྲོལ་འདི་ཉམས་སོང་པ་ཅིན་ཧཱ་གི་ལུང་གཤོང་ནང་རྐྱེན་བར་ཆད་ཚུ་འབྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། ད་རུང་གཞོན་དང་གཞོན་པ་ར་ང་བཅས་ཀྱིས་ཁོ་ཅག་ང་བཅས་སྦུག་ན་བཙུགས་ཏེ་ཨ་ཙི་རེ་རྐྱབ། རང་གི་ལམ་ལུགས་སྲོལ་མེན་པོ་ནི་བདག་འཛིན་འབད་དགོ་ཟེར་སླབ་སྟེ་སྦེ་ཁོ་མ་པ་ལས་ནི་སྤྲོ་བ་མི་བྱེད་པས་ལགས། ཨམ་ཆ་ཁྱབ་བཟོ་བ་སྤོ་རྐྱབ་ནི་ཅིག་ས་སྦེ་སྤོ་རྐྱབ་པ་བྱིན་ནི་མས་ཟེར་འོང་ལས་སླབ་མས་ལགས། ང་བཅས་ད་ཅིན་ང་བཅས་ཧཱ་གི་ལམ་སྲོལ་ངོ་མ་འོང་ནི་མས་ལགས། ཨཔ་ཆུང་དུ་སྒོང་གཞས་ནི། ཏེ་ནི་ཁོང་གིས་མ་རྐྱབ་པ་ཅིན་ཏེ་ནི་ལམ་ང་ལོ་རྒས་པའི་སྒང་ལས་ལམ་སྲོལ་ཉམས་ཐག་ཆོདཔ་མས་ལགས། གནམ་མེད་ས་མེད་ཚ་གྱང་ཡོད་ལགས། ང་བཅས་རའི་ལམ་ནང་ལམ་ལུགས་སྲོལ་ཉམས་ནི་མས། ཧེ་མ་འབད་བ་ཅིན་གཞས་འདི་རྐྱབ་པའི་སྐབས་གོ་ལ་འདི་ཨིན་ཟེརཝ་ཅིག་གྱོན་ནི་མེད་རུང་ཤུལ་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ལམ་སྲོལ་འདི་ཉམས་སོང་སྦེ་བཞག་ནི་གི་དོན་ལུ་གྱོན་ཆས་ཚུ་བྱིན་ནུག། དེ་དང་གཅིག་ཁར་ལམ་སྲོལ་འདི་གིས་སྦེ་ད་རེས་མི་ཚུ་གིས་ཧཱ་གི་གནས་བདག་ལུ་ཡིད་ཆེས་དང་ལམ་སྲོལ་ཉམས་སྲུང་འབད་ནི་ལུ་ལྷན་ཐབས་བྱུང་ཡི་ཟེར་མས། ཏེ་ཆུང་དུ་སྒོང་གཞས་ཟེར་ནི་རྐྱབ་དགོ་ནི་ནི་སྔོནམ་དང་པ་ར་ཡར་བོད་ལུ་ང་བཅས་ཀྱི་སྐུ་ཚབ་དྲག་ཤོས་བསོད་ནམས་སྟོབས་རྒྱས་བྱོན་བྱོནམ་མས་ལགས། ཡར་ཆུ་བུ་ཟམ་ལས་རི་ལས་རྩེ་ཅོག་རུ་ཅོག་རྩེ་པུ་ར་བཀུག་སྟེ་ཏེ་ཞབས་ཁྲ་རྐྱབ་དོ། ཏེ་འོ་ནི་ང་བཅས་ཀྱི་ཆུང་དུ་སྒོང་གཞས་ནི་ཡར་བྱོན་པའི་སྤོ་སྦེ་ཡར་རྐྱབ་སྟེ་ལོ་ཟེར། ཏེ་ཨ་ནི་ལས་ཁོ་ཡར་ལས་ཚོང་སྡེ་སྐུ་ཚབ་སྦེ་ཚོང་སྡེ་མར་ཧཱ་རྫོང་ཁག་ནང་བྱོནམ་དོ། ཏེ་ཨིནམ་དང་པ་ར་ཨམ་རིན་ཆེན་སྒྲོལ་མ་གྲོངས་འགྱོཝ་མས་ལགས། ད་རེས་ཧཱ་ལུ་གཞས་འདི་རྐྱབ་མི་ཨམ་སྲུ་སྐྱེས་ལོ་55་དང་73་གྱི་བར་ན་འབད་མི་10་ལྷགཔ་ཅིག་ལས་བརྒལ་མེདཔ་ཨིན་མས། ང་བཅས་འཛུལ་གེ་ཟེར་སླབ་དོ་ལགས། ང་བཅས་ཨ་ནི་ཨམ་སྲུ་ཚོགས་པ་གིས་ང་བཅས་ཨཔ་ཆུང་དུ་གི་སྒོང་གཞས་ནང་བཅའ་མར་གཏོགས་ནུག་ཟེར་སླབ་དོ་ལགས། ཏེ་སླབ་དོ་ཁོང་རེ་རེ་གཉིས་གཉིས་ཅིག་གིས་ཏེ་བཅའ་མར་གཏོགས་ནི་ཏེ་གཞན་མི་གིས་ཁོང་གཏོགས་ནི་གི་ཁ་མི་བཟེད་ལགས། བཅའ་མར་ཏེ་ང་བཅས་ཨ་ནི་ཉམས་འོང་མནོ་བའི་ནི་ཏེ་ཚ་གྱང་ཡོད་པས་ལགས། ད་ང་བཅས་ཨ་ནི་ཨཔ་ཆུང་དུ་གི་ལྷ་ཟེརཝ་ད་ཏེ་ཡོད་པས་ལགས། ང་བཅས་ཧེ་མ་པ་ཧཱ་ལུ་རྒྱལ་ཡོངས་དུས་ཆེན་བརྩི་སྲུང་བརྩིས་པ་ལགས། འོ་ནཱ་ལུ་ང་བཅས་བཅའ་མར་གཏོགས་ཅི། ཏེ་འོ་ཚུ་སྟབས་ལས་ང་བཅས་བཅའ་མར་གཏོགས་པར་མ་འགྱོ་ལགས། ཏེ་བཅའ་མར་གཏོགས་པར་ཤོག་ཟེར་གསུང་མི་མིན་ནུག། བདག་འཛིན་ཡང་འཐབ་མི་མིན་ནུག། ག་ཨིན་ནམ་ཟེར་མི་འབད་མི་མིན་འདུག་ལགས། རྫོང་ཁག་སྲོལ་འཛིན་འགོ་དཔོན་དང་འཁྲིལཝ་ད་གཞས་འདི་ཉམས་སྲུང་འབད་ནི་གི་དོན་ལས་ཁག་ཆེ་བའི་ལས་རིམ་ག་ར་ནང་གཞས་འདི་རྐྱབ་བཅུག་ནི་གི་ལཱ་འགོ་ཡོད་ཟེར་ཨིན་མས། ད་རུང་སང་ཕོད་ལས་འགོ་བཙུགས་རྫོང་ཁག་གི་ཞབས་ཁྲ་རྐྱབ་མི་ཚུ་ལུ་ཡང་གཞས་འདི་སྟོན་བྱིན་ཞིནམ་ལས་ཚེས་བཅུ་གི་སྐབས་ལུ་ཨིན་ཅི་མིན་ཅི་སྤྱན་འབུལ་ཕུལ་དགོཔ་སྦེ་བཟོ་ནི་གི་འཆར་གཞི་ཡང་ཡོད་ཟེར་བཤད་ཅི། སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། གཞུང་གིས་ཤར་ཕྱོགས་རྫོང་ཁག་དྲུག་ནང་ཆུའི་དཀའ་ངལ་སེལ་ནི་གི་དོན་ལུ་སྔོ་ལྗང་གནམ་གཤིས་མ་དངུལ་ལས་དངུལ་ཀྲམ་ས་ཡ་250་གྲོགས་རམ་འཚོལ་བའི་བསྒང་འདུག། ཧཱ་ལོ་ཆུང་དུ་དགོངས་བཞེས་ཏེ་ད་རེས་ནངས་པ་གི་ན་གཞོན་ཚུ་གི་སྤྲོ་བ་དང་བསྟུན་ཏེ་ཅིག་ར་བསྐྱེད་མ་བཏུབ་ལས་ཏེ་ལམ་སྲོལ་འདི་ཉམས་འགྱོ་བའི་ཚ་གྱང་ལང་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ནུབ་དང་བྱང་ཕྱོགས་ཀྱི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9་པའི་ཚེས་13་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་ཙམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་ས་སྐྱེས་ཕྱེད་ཀ་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་14་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གནང་ནི་སྨན་སྦྱོར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ད་ཕྱག་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་ཐག་རིང་སར་འགྲོ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་དང་གསན་གནང་མི་ཡོངས་ལུ་བཀའ་དྲིན་ཆེ། ཕྱི་རྒྱལ་ཁབ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་རྒྱལ་སྤྱི་གི་མཐུན་སྒྲིལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས། བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་གུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%་དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%་དེ་ཅིག་རྒྱལ་ཁབ་ཀྱི་རྫོང་ཁག་14་ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་3331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227་99739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་AC ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188ཀླད་ཀོར་དང་343434དེ་ལས་ཐད་ཀར་ཨང་4ཀླད་ཀོར་27ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་གི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་171173ཀླད་ཀོར་4དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785 དང་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་ Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739ནང་ལུ་བཙུགས་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱསི་ལག་ལེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་02-322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC་ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉི་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188343434དེ་ལས་ཐད་ཀར་ཨང་402་7ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་ བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33*331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171170་4དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕྱི་རྒྱལ་ཁབ་དང་གཅིག་ཁར་ལུ་ད་དེ་ནང་ལུ་གཙོ་ར་དེ་རྒྱལ་སྤྱི་གི་མཐུན་འབྲེལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས། བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་འབད་བ་ཅིན་ད་གཙོ་བོ་ར་ཏེ་ད་རིས་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་འདི་ཚུ་གུ་ད་རྒེད་འོག་གི་ཁ་ཐུག་ལས་འདི་ཚུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ཏེ་ང་བཅས་ར་ཏེ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ད་རིས་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་གི་སྐབས་ཏེ་བསྟན་འཛིན་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་དེ་ནང་ལུ་ད་གནས་སྟངས་ཟེར་ཞུ་འབདཝ་ད་ལུ་ད་མཐུན་རྐྱེན་འདི་ཚུ་ད་ང་བཅས་ར་ཏེ་གསོ་བ་དང་ཤེས་རིག་དེ་ལས་ཏེ་ལམ་འདི་ཚུ་ད་དེ་དང་འབྲེལ་བའི་གི་གཞན་ད་གནས་སྟངས་འདི་ཚུ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ལགས། ལགས་སོ་ལགས། དང་པ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་སློབ་དཔོན་སྐལ་བཟང་གིས་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ལྕགས་མཁར་རྒེད་འོག་གི་གནས་སྟངས་འདི་གནས་སྟངས་ཀྱི་སྐོར་ལས་ང་གིས་དུམ་གྲ་ཅིག་ཞུ་འགྱོ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་དང་པ་གསོ་བ་ཤེས་རིག་སོ་ནམ་སྒོ་ནོར་ཏེ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ང་བཅས་ཀྱི་ལྕགས་མཁར་རྒེད་འོག་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་ནི་ལགས། ཏེ་སྤྱི་འོག་ལྔ་ཆ་ར་ནང་ལུ་ཏེ་སོ་ནམ་ཞིང་ལམ་འདི་ཚུ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་འཐུང་ཆུ་འབད་རུང་ང་བཅས་ཀྱི་བརྒྱ་ཆ་ལས་100སྦེ་ཁྱབ་སྟེ་ཏེ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་འཚོ་བ་འདི་ང་བཅས་ཀྱི་འབྲུ་སྣ་རིགས་ག་ར་འཚོ་བཏུབ། དེ་གིས་མ་དོ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་ཏེ་ང་བཅས་ཀྱི་འཚོ་བ་ཤུགས་འདི་ང་བཅས་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ཏེ་མ་གཞི་དེ་གིས་མ་དོ་ང་བཅས་ཀྱི་ཏེ་སློབ་གྲྭ་འབད་རུང་ང་བཅས་ཀྱི་སློབ་གྲྭ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་སློབ་གྲྭ་འདི་བར་མ་ཅིག་དེ་ལས་སློབ་གྲྭ་ཆུང་བ་ཅིག་ཏེ་ང་བཅས་ཆོས་དང་ལམ་སྲོལ་འབད་འགྱོ་ཅིག་འབད་བ་ཅིན་ལྷ་ཁང་དགེ་བསྙེན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ཏེ་ད་རིས་ནཱ་རྒེད་འོག་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དེ་ཚུ་ག་ར་ཏེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་རྒེད་འོག་གི་གོང་འཕེལ་ གི་ཕྱག་ལཱ་མཛད་ནི་གི་དོན་ལས་གཞུང་གི་ཁ་ཐུག་ལས་ད་ང་བཅས་ར་གི་འཆར་དངུལ་འདི་ཚུ་གནངམ་ཨིན་མས་ཟེར་ཞུ་ནི་ལགས། ད་འཆར་དངུལ་ཟེརཝ་ད་ལུ་ཏེ་ད་རེས་ང་བཅས་ར་རྩིས་ལོ་2024དང་25གི་ཏེ་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཏེ་ད་རེས་ནཱ་བུ་གི་ཁ་ཐུག་ལས་ཏེ་དང་ཞག་ང་བཅས་ར་ཏེ་ནཱ་མོང་སྒར་རྫོང་ཁག་ནང་ལུ་ཏེ་རྫོང་ཁག་ཚོགས་འདུ་ད་ཚོགས་པའི་གི་སྐབས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གསར་སྒྲུབ་མ་དངུལ་འདི་ད་རེས་ཏེ་ནཱ་བུ་གི་ཁ་ཐུག་ལས་ཏེ་བརྒྱ་ཆ་འདི་ཚུ་བཏོན་ཏེ་གིས་སྦེ་ར་འདུག་ལགས། འདི་ཚུ་ཏེ་ག་དེམ་ཅིག་ཏེ་ལག་ལེན་འཐབ་སྟེ་གིས་སྦེ་འདུག་ག། ཏེ་ད་རེས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་མ་དངུལ་ཏེ་བརྒྱ་ཆ་56དེ་ཅིག་འདི་ནང་ལུ་སྤྱོད་དེ་གིས་སྦེ་ཏེ་སྤྱོད་མ་ཚུགས་པར་ལུས་མི་འདི་44དེ་ཅིག་འདུག་ལགས། ཨིན་རུང་ད་རེས་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་17གྱི་གྲས་ལས་ཏེ་ད་རེས་མ་དངུལ་མང་སུ་ཅིག་སྤྱོད་པའི་འདི་ཨང་དང་པ་འདི་ད་རེས་ནཱ་ལྕགས་མཁར་རྒེད་འོག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དེ་གིས་སྦེ་ཏེ་བརྒྱ་ཆ་ཨ་ནེམ་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ལགས་དང་པ་ར། ད་གསར་སྒྲུབ་ཀྱི་མ་དངུལ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་རྩིས་ལོ་24དང་26གི་འདི་ད་ས་ཡ་བདུན་དང་ཚག་བདུན་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་དོན་ལས་ང་བཅས་ཀྱིས་ད་ལྟོ་ད་སྤྱོད་ནི་གི་ཐད་ཁར་སོངམ་ད་ལུ་ང་བཅས་ར་གི་ད་རྒེད་འོག་ནང་ལུ་སྔོན་མ་ང་བཅས་ས་གནས་གཞུང་ཐེངས་གསུམ་པའི་སྐབས་ལུ་ར་ཨིན། ད་སྤྱི་འོག་གསུམ་ལུ་དང་པ་ང་བཅས་ཀྱི་གཞུང་ལས་ཇེ་ཨེསི་པི་བཏང་ནི་གི་དོན་ལུ་ང་བཅས་ཀྱིས་ཏེ་ལགས་དེ་བཟུམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཇེ་ཨེསི་པི་བཏང་ནི་གི་དོན་ལུ་ཀི་ལོ་མི་ཊར་17དེ་ཅིག་ང་བཅས་ཀྱི་གཞུང་ལས་མ་དངུལ་ཅིག་ཐོབ་སྟེ་ཡོད་ཟེར་ཞུ་ནི། དེ་ཐོག་ཁ་ལུ་ང་བཅས་ཀྱིས་17འབདཝ་ད་ལུ་ད་རུང་ཀི་ལོ་མི་ཊར་5དེ་ཅིག་དེ་ལས་བཏང་མ་ཚུགས་པར་དེ་སྦེ་ང་བཅས་སྤྱི་འོག་གསུམ་འབདཝ་ད་ལུ་ཏེ་འཕྲོ་མཐུད་ང་བཅས་ཀྱིས་རྒེད་འོག་བཏང་དགོཔ་ཐོན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒེད་འོག་ནང་ལས་ས་ཡ་ལྔ་དེ་ཅིག་ཏེ་ང་བཅས་ཀྱིས་འཕྲོ་མཐུད་བཏང་ནི་གི་དོན་ལུ་ཏེ་ང་བཅས་ཀྱིས་མ་དངུལ་འདི་ཚུ་དེ་སྦེ་ང་བཅས་རྒེད་འོག་ནང་ལས་དང་པ་ང་བཅས་ཀྱི་གཙོ་རིམ་ནང་ལུ་གཙོ་རིམ་ཚུ་གཉིས་པ་འབདཝ་ད་ལུ་ང་བཅས་ཀྱི་རྫོང་ཁག་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་ང་བཅས་རྫོང་ཁག་ལུ་གནང་བ་ཅིག་ཞུ་སྦེ་དེ་སྦེ་ང་བཅས་ཀྱིས་ཏེ་ཟད་འགྲོ་འདི་དེ་སྦེ་ས་ཡ་ལྔ་དེ་ཅིག་དེ་སྦེ་བཏང་དགོཔ་ཐོན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཅིག་གཙོ་ངོ་མ་ང་བཅས་ར་རྒེད་འོག་གི་གོང་འཕེལ་གྱི་ཕྱག་ལཱ་འདི་དེ་ལས་བརྟེན་ཏེ་གིས་སྦེ་མཛདཔ་ཨིན་མས་ལགས། མ་དངུལ་འདི་དེ་ལས་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་དང་པ་དང་པ་ད་ང་བཅས་ར་གཙོ་རིམ་འདི་ཚུ་སྒྲིག་དགོ་པས་ལགས། གཡུས་སྒོ་ནང་ལས་ཕར་ད་ང་བཅས་ར་གི་ཚོགས་སྤྱི་འོག་ནང་ལས་ཕར་གྱི་གནས་སྟངས་ནང་ལུ་ར་ཏེ་གཙོ་རིམ་འདི་ཚུ་སྒྲིག་དགོ་པས། ད་ཨ་ནི་འབདཝ་ད་ལུ་རྒེད་འོག་ཚོགས་སྡེ་འདི་ཚུ་ཚོགས་པའི་གི་སྐབས་ལུ་མི་སེར་འདི་ཚུ་གི་ཁ་ཐུག་ལས་གྲོས་བསྟུན་འབད་ནི་གི་ད་འདི་ནང་ལུ་ཏེ་འདི་ཚུ་ག་དེ་སྦེ་ཐོབ་དོ་ག། ད་ང་བཅས་རྒེད་འོག་ནང་ལུ་ཏེ་ལས་སྣ་ག་ཅི་ཨིན་ཏེ་ར་འབད་ས་ཅི་རུང་འགོ་འདྲེན་འབདཝ་ད་ལུ་དང་པ་ང་བཅས་སྤྱི་འོག་གི་ཚོགས་པ་གི་འགོ་འདྲེན་ཐོག་ལུ་ང་བཅས་མི་སེར་འདི་ཚུ་གཅིག་ཁར་ཏེ་བསྟུན་གྲོས་འབད་དགོ་པས་ཟེར་ཞུ་ནི་ལགས། ད་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་ཚོགས་པ་གི་ལས་སྣ་འདི་ཚུ་ག་ར་ད་ལས་རིམ་འདི་ཚུ་སྒྲིག་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་རྒེད་འོག་ཚོགས་སྡེ་ནང་ལུ་ཚོགས་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་གཙོ་རིམ་འདི་ང་བཅས་སྤྱི་འོག་ལས་བརྒྱུད་དེ་གིས་སྦེ་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་བཙུགས། ཏེ་རྒེད་འོག་ཚོགས་སྡེ་ནང་ལས་ང་བཅས་ཀྱིས་ཏེ་གཙོ་རིམ་འདི་ཚུ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ང་བཅས་སྙན་ཞུ་རྐྱངམ་ཅིག་ང་བཅས་རྫོང་ཁག་ཚོགས་སྡེ་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཅིག་ཨ་ནི་ཞུ་དགོ་པས། ང་བཅས་ར་ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ར་ད་རིས་ནངས་པ་ཏེ་གནས་ཚུལ་ནང་ལས་ཕར་ཐོན་ཏེ་གིས་སྦེ་འདུག་ལགས། ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་རྒེད་འོག་གནང་སྦྱིན་ད་གོང་འཕེལ་གནང་སྦྱིན་མ་དངུལ་འདི་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་ཁ་ཐུག་ལས་ག་དེ་སྦེ་སྤྱོད་ནུག་ཟེར་བ་ཅིན་ད་འདི་ནང་ལུ་ཏེ་མང་སུ་ཅིག་ད་ང་བཅས་ར་ཆོས་དང་ལམ་སྲོལ་གུ་དེ་ལས་ཏེ་སོ་ནམ་ཞིང་ལམ་གུ་བརྟེན་ཏེ་གིས་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཏེ་འོང་འབབ་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོཔ་ཨིན་ཟེར་དེ་སྦེ་བཀོད་དེ་གིས་སྦེ་ད་སྙན་ཞུ་ནང་ལས་ཕར་དེ་སྦེ་ཐོན་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་འདི་ཚུ་ག་དེ་སྦེ་མཛད་ཅི་ག་ག་དེ་སྦེ་སྤྱོད་དེ་ག་ད་མ་དངུལ་འདི་ག་དེ་སྦེ་སྤྱོད་ཡི་ག་ཟེར་མི་ཅིག་ལགས། ད་མ་གཞི་རྩིས་ཞིབ་དབང་འཛིན་གྱི་སྙན་ཞུ་འབད་མི་འདི་ཐད་པར་བདེན་ཟེར་ཞུ་ནི་ལགས། དང་པ་ང་བཅས་མོང་སྒར་རྒེད་འོག་17ནང་ལུ་ང་བཅས་མཐོ་ཤོས་ཅིག་ང་བཅས་དང་པ་མ་དངུལ་འདི་ཚུ་ལྷ་ཁང་དགོན་སྡེ་ལུ་བཏང་ནུག་ཟེར་མས་ལགས། ད་གཉིས་པ་འབདཝ་ད་ལུ་ང་བཅས་ཏེ་སོ་ནམ་ཞིང་ལམ་གསརཔ་བཏོན་ནི་གི་དོན་ལུ་ཏེ་ཟད་འགྲོ་མངམ་སྦེ་བཏང་ནུག་ཟེར་མས་ལགས། ཏེ་དང་པ་ང་གིས་ལྷ་ཁང་དགོན་སྡེ་ལུ་བཏང་དགོ་པའི་རྒྱུ་མཚན་རྒྱབ་ཁུངས་མདོར་བསྡུས་ཅིག་ཞུ་འགྱོ་ཅིག་འབད་བ་ཅིན་ད་ལྷ་ཁང་དགོན་སྡེ་འདི་ང་བཅས་མ་གཞི་སྔར་སྲོལ་ལམ་ལུགས་ནང་ལུ་ཚུད་ནི་མས་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ག་ར་གིས་གསུངམ་ཨིན་པས། སྔར་སྲོལ་ལམ་ལུགས་འདི་བདག་འཛིན་འབད་དགོ་ཟེར། ཏེ་ཉམས་བཅུག་ནི་མི་འོང་ཟེར། ཏེ་ང་བཅས་ཧོངས་ཐོག་ལས་འབད་དེ་ར་འབད་ས་ཅི་རུང་ད་སྔོན་དང་ཕུ་ལས་ར་བཞེངས་བཞག་མི་ལྷ་ཁང་འདི་ཚུ་འདི་ཏེ་ཉམས་བཅོས་ཨ་ཙི་རེ་མ་འབད་འགྱོ་ཅིག་འབད་བ་ཅིན་ཏེ་ཉམས་ཆག་སྦོམ་སྦེ་ར་ཤོར་ནི་ཉེན་ཁ་འདུག་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ང་བཅས་ཀྱིས་ཉམས་པ་སོར་ཆུད་དང་མི་ཉམས་གོང་འཕེལ་བཏང་ནི་གི་དོན་ལུ་ཏེ་མ་དངུལ་འདི་ཚུ་བགོ་བཀྲམ་འབད་ནི་གི་དོན་ལུ་གཞུང་ལས་ཚད་གཞི་ཅིག་བཟོ་སྟེ་འདུག་ཟེར་ཞུ་ནི་ལགས། ཚད་གཞི་འབད་འགྱོ་ཅིག་འབད་བ་ཅིན་བརྒྱ་ཆ་ལས་ 10 དེ་ཅིག་ཏེ་བཏང་ཆོག་པའི་དེ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་མ་དངུལ་འདི་དུམ་གྲ་རེ་དེ་སྦེ་བཞག་དགོཔ་ཐོན་མས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་ང་བཅས་སོ་ནམ་ཞིང་ལམ་ལུ་ཏེ་མ་དངུལ་འདི་ཟད་འགྲོ་མངམ་སྦེ་བཏང་དགོ་མི་རྒྱུ་མཚན་འདི་ད་དམ་ཅིག་ལུ་ད་སོ་ནམ་ཞིང་ལམ་འདི་ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་མེདཔ་འགྱོ་ཅི་འབད་བ་ཅིན་ཏེ་མི་སེར་འདི་ཚུ་དཀའ་ངལ་ག་དེ་སྦེ་ཡོད་ག། ཏེ་ཡར་རྒྱས་གོང་འཕེལ་མ་འགྱོ་བའི་གི་རྟགས་མཚན་ཅིག་མས་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་ཡོདཔ་འགྱོ་ཅི་འབད་བ་ཅིན་ད་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་རྒེད་འོག་གི་འདི་ཚུ་གི་སོ་ནམ་ཞིང་ལམ་བསལ་དགོ་མི་རྒྱུ་མཚན་འདི་གཅིག་འདི་ང་བཅས་གུང་སྟོང་འདི་ཚུ་ཏེ་འཐོན་མི་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་གཙོ་རིམ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ང་བཅས་རྒེད་འོག་ནང་ལུ་མཐའ་ཟུར་འབད་ནི་འདི་གིས་སོ་ནམ་ཞིང་ལམ་འདི་ཨིན་ཅི་མིན་ཅི་ང་བཅས་སོ་ནམ་ཞིང་ལམ་དགོ་པས་ཟེར་དམ་ཅིག་ལུ་མི་སེར་འདི་ཚུ་གིས་ཚོགས་པ་ལུ་གསུངས། ཚོགས་པ་གིས་ང་བཅས་གྲོས་གཞི་འདི་ཚུ་ང་བཅས་རྒེད་འོག་ཚོགས་སྡེ་དང་ལས་སྣ་འདི་ཚུ་འགོ་འདྲེན་འབདཝ་ད་ལུ་འདི་ཐོག་ཁར་ལུ་ང་བཅས་ཀྱིས་ཏེ་གཙོ་རིམ་འདི་དེ་སྦེ་བཟུང་དོ་བཟུང་སྟེ་དེ་སྦེ་འབད་དོ་ཟེར་ཞུ་ནི་ལགས། ད་ས་གནས་གཞུང་གི་ནང་ལུ་ད་ང་བཅས་ར་གི་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་ཏེ་དབང་ཚད་འདི་ཏེ་ང་བཅས་ར་རྒེད་འོག་གི་ཏེ་རྒཔོ་འདི་ཚུ་ལུ་འདུག་ཟེར་ཞུ་ནི་ལགས། དེ་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་མཛད་ནི་གི་ཏེ་འདི་ཚུ་དབང་ཚད་འདུག་ཟེར་ཞུ་ནི། ཨིནམ་ད་ལུ་ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་པའི་འབདཝ་ད་ལུ་ད་ཆོས་དང་ལམ་སྲོལ་ནང་ལས་འབད་བ་ཅིན་ཏེ་བརྒྱ་ཆ་10་དེ་ཅིག་ཙམ་ཅིག་ཏེ་གོང་འཕེལ་གྱི་ལཱ་འདི་ཚུ་འབད་རུང་ད་རིས་ཆོས་དང་ལམ་སྲོལ་འབད་བ་ཅིན་བརྒྱ་ཆ་10་དེ་ཅིག་གིས་ཏེ་མ་པ་ལས་འབད་ནི་མེད་ཟེར། ཏེ་སྒྲིག་གཞི་ལམ་ལུགས་གུ་ལས་ཕར་ཏེ་ཐོན་མི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལུ་གནས་ཏེ་གིས་འབད་བ་ཅིན་དབང་ཚད་འདུག། དེ་འབདཝ་ད་ལུ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཕྱག་ལཱ་མཛད་ནི་ནང་ལུ་ཏེ་ཐོ་ཕོག་འབདཝ་ད་ལུ་ཏེ་བཅའ་ཁྲིམས་འདི་ལུ་ཡང་ཏེ་འདི་ནང་ལུ་ཁུངས་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་ས་གནས་གཞུང་གི་བཅའ་ཁྲིམས་ནང་འཁྲིལ་འབད་འགྱོ་ཅི་འབད་བ་ཅིན་ད་དབང་ཚད་འདི་ང་བཅས་ལུ་ཏེ་གནང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་དངོས་སུ་སྦེ་ང་བཅས་ཀྱིས་ཏེ་མ་དངུལ་འདི་ཚུ་ལག་ལེན་འཐབ་པའི་གནས་སྐབས་ལུ་ད་འབྲེལ་ཡོད་དབང་འཛིན་འདི་ཚུ་གིས་ད་སྒྲིག་གཞི་འདི་ལམ་ལུགས་འདི་འབད་ཆོགཔ་དང་མ་ཆོགཔ་སྦེ་དེ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ལུ་དབང་ཚད་གནང་འགྱོ་ཅི་འབད་བ་ཅིན་ང་བཅས་ཀྱིས་ཐད་ཀར་དུ་ང་བཅས་མི་སེར་འདི་ཚུ་ལུ་དཀའ་ངལ་འབད་རུང་ག་ཅི་འབད་རུང་ཐད་ཀར་དུ་ང་བཅས་ཀྱིས་སེལ་ཚུགས་པས་ཟེར་ཞུ་ནི་ལགས། ད་ད་ལྟོ་ཚུ་བཟུམ་སྦེ་ང་བཅས་ཀྱིས་ད་མ་དངུལ་འདི་ཚུ་སྤྱོད་མ་ཚུགས་པའི་དཀའ་ངལ་འདི་རྩ་དང་པོ་ལས་ར་མི་ཐོན་མས་ཟེར་ཞུ་ནི་ལགས། ད་སྒྲིག་གཞི་ལམ་ལུགས་འདི་བཟུམ་སྦེ་བཟོ་ཞིནམ་ལས་ད་ང་བཅས་ཀྱི་མི་སེར་འདི་ཚུ་གིས་འབད་རུང་ང་བཅས་ཀྱི་རྒེད་འོག་ནང་ལུ་ལཱ་འབད་མི་འདི་ཚུ་གི་ཧོངས་ཏོ་ལས་འབད་དེ་ར་འབད་ས་ཅི་རུང་ད་སྒྲིག་གཞི་ལུ་གནས་ཏེ་གིས་སྦེ་ལཱ་འདི་ཚུ་འབད་མ་ཚུགས་པའི་དཀའ་ངལ་འདི་སྟབས་མ་བདེཝ་འདི་ལས་བརྟེན་ཏེ་ཐོན་མས་ཟེར་ཞུ་ནི་ལགས། ད་ལཱ་འབད་ནི་གི་ནང་ལུ་ཕྱི་སུ་ཅིག་འགྱོ་མི་ག་ལགས། ད་ཨ་ནི་ད་ང་བཅས་ར་གི་ཏེ་སྒྲིག་གཞི་ལམ་ལུགས་གུ་གནས་ཏེ་ལཱ་འདི་ཚུ་འབད་དགོཔ་ཐོན་སྦེ་འབདཝ་ད་ལུ་དེ་ལས་ང་བཅས་ར་གི་ནཱ་གོང་འཕེལ་གྱི་ཕྱག་ལཱ་མཛད་དགོ་པས། དེ་ཞབས་ཏོག་འདི་ག་དེ་མགྱོགས་མགྱོགས་ཕུལ་དགོ་པས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཡང་ད་དེ་ལཱ་འདི་ཚུ་ཕྱི་སུ་ཕྱི་སུ་ཅིག་སྦེ་འགྱོ་དོ་ག་ལགས། འདི་ཚུ་ག་དེ་སྦེ་ལགས། ཡང་ད་སྔོན་མ་ག་ཨིནམ་བཟུམ་སྦེ་ར་འབད་ཚུགས་པས། ག་དེ་སྦེ་འདུག་ལགས། ད་ཨ་ནི་འདི་ང་བཅས་ཀྱིས་ལཱ་འབདཝ་ད་ལུ་ད་ལཱ་འདི་ཚེ་ར་སྟབས་མ་བདེཝ་ཕྱི་སུ་སྦེ་ཐོན་འགྱོ་མི་འདི་སྒྲིག་གཞི་འདི་ང་བཅས་ཀྱིས་ལཱ་འདི་ཚུ་མ་དངུལ་འདི་ཚུ་ག་ར་བགོ་བཀྲམ་འབད་ཚར། དེ་ལས་ཤུལ་ལས་འདི་འབད་མ་ཆོགཔ་དང་འབད་ཆོགཔ་འདི་ཡར་ལས་སྒྲིག་གཞི་ཐོན་འོང་མི་སྒང་ལས་འདི་ལཱ་ཕྱི་སུ་སྦེ་ཐོན་འགྱོ་མི་འདི་ཨ་ནི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ཏེ་ལས་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཞུ་དགོ་པས་ལགས། ད་SDPཟེར་ད་ང་བཅས་ར་Small Development Project འདི་ཨིན་མས་ལགས། ད་གོང་འཕེལ་ཆུང་བའི་གི་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་གཙོ་བོ་ད་རིས་ང་བཅས་ར་ཏེ་གཞུང་ལས་གནང་མི་གི་འཆར་དངུལ་འདི་ཚུ་གིས་ལང་མ་ཚུགས་པའི་གུ་ད་འདི་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་ཏེ་འདི་ཚུ་ལེ་ཤ་ཅིག་ར་ཏེ་ཐོབ་དོ་བཟུམ་སྦེ་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་SDPད་གོང་འཕེལ་ཆུང་བའི་གི་ལས་འགུལ་ལས་བརྟེན་ཏེ་གིས་སྦེ་ཏེ་ག་ཅི་ག་ཅི་བཟུམ་ར་ཕན་ཐོགས་དོ་ག་དེ་ལས་བརྟེན་ཏེ་གིས་སྦེ་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དུས་ཅི་ང་བཅས་SDPལས་འགུལ་ཆུང་བའི་གི་མ་དངུལ་འདི་ཏེ་ས་ཡ་30་ལྷགཔ་ཅིག་དེ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་དེ་ནང་དེ་ནང་ལས་ང་བཅས་ཀྱིས་ལས་སྣ་འདི་ཁག་གཉིས་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་དང་པ་འདི་མ་གཞི་ཕར་ཡང་ར་ཕོ་ཤིང་སྤྱི་འོག་ནང་ལུ་GSསྦེ་བཏང་ནི་གི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། གཉིས་པ་འབདཝ་ད་ལུ་ང་བཅས་ཀྱིས་ལྷག་ལུས་འདི་ང་བཅས་ཀྱིས་ང་བཅས་སྤང་སྤྱི་འོག་ནང་ལུ་ཏེ་རྩི་ནག་བཏང་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། ལས་སྣ་འདི་ཁག་གཉིས་སྦེ། ད་དེ་འབདཝ་ད་ལུ་ང་བཅས་ཀྱིས་ཏེ་གཞུང་ལས་འདི་ང་བཅས་ཀྱིས་ལས་སྣ་དང་པ་འདི་གཉིས་པ་ནང་ལུ་བཙུགས། ད་གཉིས་པ་ཡོད་མི་འདི་དང་པ་ནང་ལུ་ད་ཨ་ནི་སྦེ་སོར་བཞག་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་གཙོ་རིམ་འདི་དང་པ་འདི་གཉིས་པ་ནང་ལུ་གཉིས་པ་འདི་དང་པ་ནང་ལུ་འདི་ཅིག་ཏེ་ཨ་ནི་སྦེ་སོར་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་འདི་གཙོ་རིམ་འདི་ད་ཨིན་དེ་ར་འབད་ས་ཅི་རུང་ང་བཅས་རྒེད་འོག་ཧོངས་ཏོ་ལས་འདི་ད་ཨ་ནི་ལས་སྣ་འདི་ཆུང་བ་འདི་ཏེ་ལས་སྣ་དང་པ་གཉིས་པ་འདི་ད་ལྟོ་འགོ་དྲངས་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འགྱུར་བཅོས་ཡར་སོ་ནུག་ཟེར་ལོ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་རྒེད་འོག་ནང་ལུ་སྡོད་མི་གི་གནས་སྟངས་འདི་ཚུ་ནཱ་བུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཤེས་ཞིནམ་ལས་རྐྱངམ་ཅིག་དེ་ལས་མི་སེར་འདི་ཚུ་ཁ་ལུ་འབྲེལ་ ཏེ་གྲོས་བསྟུན་འབད་དེ་གིས་སྦེ་དེ་ལས་གཙོ་རིམ་སྒྲིག་སྟེ་གིས་སྦེ་ཕུལ་ནུག་པ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་མ་དངུལ་གྱི་འདི་ནང་ལུ་ལགས། ད་དེ་འབདཝ་ད་ལུ་ནཱ་བུ་གི་ཁ་ཐུག་ལས་གཙོ་རིམ་བཙུགས་མི་འདི་ཏེ་སོར་སྦེ་འོངམ་ད་ལུ་ད་འདི་ནང་ལུ་སྟབས་མ་བདེཝ་རེ་ཐོནམ་མས་ག་ལགས། ག་དེ་སྦེ་འདུག་ལགས། ད་ཨ་ནི་འདི་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ང་བཅས་ཀྱིས་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་དེ་ནང་དེ་ནང་ལས་ང་བཅས་རྒེད་འོག་གི་འཐུས་མི་འདི་ཚུ་གཅིག་ཁར་ཡང་བློ་སླབ་སྦེ་ཏེ་ང་བཅས་འདི་གྲོས་གཞི་འདི་ཨིན་ཅི་མིན་ཅི་ང་བཅས་འགོ་ཐོག་དང་པ་འདི་ཨ་ནཱ་དགོ་པས་ཟེར་ང་བཅས་ཀྱིས་དེ་སྦེ་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་གཙོ་ཆེམ་ལས་ཡར་ལས་ད་བསྒྱུར་བཅོས་འབད་ད་དང་པ་འདི་གཉིས་པ་གཉིས་པ་འདི་དང་པ་སྦེ་འོང་མི་སྒང་ལས་ད་ང་བཅས་ཡང་ཅིན་ང་བཅས་ཀྱི་འཐུས་མི་འདི་ཚུ་གིས་དེ་སྦེ་བསྒྱུར་བཅོས་འབད་འབདཝ་འོང་ནི་མས་ཟེར་ད་མི་སེར་འདི་ཚུ་གིས་ཁ་བཏངམ་ཡང་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འདི་དེ་སྦེ་ང་བཅས་འདི་ནང་འདི་དེ་སྦེ་ཡར་སོ་ཡི། ཨིན་ཏེ་ར་འབད་ས་ཅི་རུང་ཏེ་ང་བཅས་ཀྱིས་ཡར་ལས་ར་བསྒྱུར་བཅོས་གནང་ནུག་ཟེར་ང་བཅས་ཀྱིས་དེ་འཕྲོ་ལས་ར་མི་སེར་འདི་ཚུ་ལུ་གོ་བརྡ་སྤྲོད་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་བསྒྱུར་བཅོས་འགྱོ་དགོ་མི་གི་ད་རྒྱུ་མཚན་འདི་འདི་ནང་ལུ་དོན་དག་ཅིག་ག་དེ་ཡང་མཁྱེན་ནི་མིན་འདུག་སྨོ་ཤིག་ལགས། བསྒྱུར་བཅོས་འགྱོ་དགོ་མི་རྒྱུ་མཚན་འདི་ང་བཅས་ཀྱིས་ད་དང་པ་ལས་ར་ཤེས་མི་ཚུགས་པས་ཟེར་ཞུ་ནི་ལགས། ལགས་སོ་གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རེས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ང་བཅས་ར་རྒཔོ་སྦེ་ཏེ་འདི་ནང་ལུ་ཏེ་བཅའ་མར་གཏོགས་ནི་གི་དོན་ལས་དྲི་ལྷག་ཤེས་ཡོན་ཅིག་ཡོད་པ་ཅིན་དེ་གིས་བཏུབ་ཟེར་ཞུ་ནི་ལགས། ཨིན་ད་ལུ་ད་རེས་ང་བཅས་ར་རྒྱལ་ཁབ་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་ད་ལཱ་འདི་ཚུ་མང་ཤོས་ཅིག་ད་རེས་ནཱ་འོང་སྦེ་བལྟཝ་ད་ལུ་རྒེད་འོག་བདག་སྐྱོང་ནང་ལས་ཕར་ཏེ་ང་བཅས་ཀྱིས་འབྲེལ་བ་འཐབ། ད་དེ་སྦེ་བལྟ་སྦེ་འབདཝ་ད་ལུ་ལཱ་འདི་ཚུ་མང་ཤོས་མང་སུ་ཅིག་འདི་ནང་ལུ་ད་ང་བཅས་ར་ཨོན་ལའིན་གྱི་ཐོག་ལས་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་མཛད་དགོ་པའི་གི་ལཱ་འདི་ཚུ་ལེ་ཤ་ཐོན་མི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཡོད་པའི་གི་ད་ང་བཅས་ར་དྲི་ལྷག་ཤེས་ཡོན་འདི་གིས་བཏུབ་པས་ག་ཟེར་ཡང་ཅིན་ད་ང་བཅས་ར་གི་ཤེས་ཡོན་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས་སོ་ལགས། ད་ད་ལྟོ་ཚུན་ཚོད་ཀྱི་རིང་ལུ་འདི་ང་བཅས་ས་གནས་གཞུང་ལུ་ཕྱག་ཞུ་མི་འདི་མང་ཤོས་ཅིག་ར་ཏེ་དྲི་ལྷག་ཤེས་ཡོན་ཡོད་མི་ཡང་འོང་ལགས། ཏེ་དེ་བ་ལྷག་སྦེ་ང་བཅས་ཀྱི་ཏེ་ལོ་རིམ་དམའ་སྦེ་བལྟ་མི་འོང་ཟེར་ཞུ་ནི་ལགས། དེ་ནང་དེ་ནང་ལས་ང་གིས་འདི་ད་དྲི་ལྷག་ཤེས་ཡོན་གྱི་ཏེ་ལག་ཁྱེར་རྐྱངམ་ཅིག་གིས་འདི་མི་བཏུབ་པས་ཟེར་ཞུ་ནི་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་མི་དང་བསྟུན་ཏེ་གིས་སྦེ་ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ད་རེས་ནངས་པ་འདི་ག་ར་ད་སྔོན་མ་འབད་བ་ཅིན་ཏེ་དྲི་ལྷག་ཤེས་ཡོན་ཡོད་རུང་བཏུབ་པས་ཟེར། ད་ད་རེས་ནངས་པ་འདི་ཡར་རྒྱས་འགྱོ་མི་དང་བསྟུན་ཏེ་གིས་སྦེ་ད་དྲི་ལྷག་ཤེས་ཡོན་གྱི་ལག་ཁྱེར་གྱིས་མི་བཏུབ་པས་ཟེར། ད་ག་ཅི་སྦེ་ཟེར་ཞུ་དོ་ཅིག་འབད་བ་ཅིན་ག་ར་ཡོངས་འབྲེལ་ཐོག་ལས་འཕྲུལ་རིག་ཐོག་ལས་ཏེ་ཕྱག་ལཱ་གནང་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་གིས་འདི་ད་ལས་ཕར་ད་དྲི་ལྷག་ཤེས་ཡོན་གྱི་ལག་ཁྱེར་གྱིས་འདི་མི་བཏུབ་པས། ད་ཡང་ཅིན་ཤེས་ཚད་ཅིག་ར་ཏེ་བཟོ་དོ་འདྲཝ་ཅིག་འབད་བ་ཅིན་ད་མི་སེར་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ད་འཕྲུལ་རིག་གི་ཐོག་ལས་ཟེར་ཏེ་འདི་ནང་ལུ་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་ཐོན་འབདཝ་ད་ལུ་ད་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ད་ག་ཅི་ག་ཅི་བཟུམ་ཅིག་གི་ར་ཏེ་ཕྱག་ལཱ་འདི་ཚུ་ང་བཅས་ར་ད་འཕྲུལ་རིག་གི་ཐོག་ལས་ཡོངས་འབྲེལ་གྱི་ཐོག་ལས་སྦེ་འབད་དགོཔ་ཐོན་མི་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ལགས། ད་ང་བཅས་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་དེང་སང་ནང་འགྱུར་བ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་དང་པ་ཅིག་ལུ་ང་བཅས་ཀྱིས་ས་ཁྲལ་འབད་རུང་མི་ཁྲལ་འབད་རུང་ཐ་ན་ང་བཅས་ཀྱིས་ས་ཁྲམ་འབད་རུང་དེ་ལས་ང་བཅས་ཀྱིས་ཤིང་གི་ཆོག་ཐམ་ཅིག་ཨིན་ཏེ་ར་འབད་ས་ཅིག་རུང་ག་ར་ཡོངས་འབྲེལ་ཐོག་ལས་སྦེ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཤུལ་ལས་འདི་ང་བཅས་འཛོམས་འདུ་ཅིག་རྐྱབ་རུང་ག་ཅི་འབད་རུང་ད་ག་ར་འཕྲུལ་རིག་གི་ཐོག་ལས་ད་འབད་དགོཔ་ཐོན་ནི་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། ལགས་སོ་གནམ་མེད་ས་མེད་བཀའ་དྲིན་ཆེ། ད་ད་ཅི་ནཱ་ཏེ་རྒཔོ་གི་ཁ་ཐུག་ལས་གུང་སྟོང་གི་སྐོར་ལས་ལོ་རྒྱུས་ཅིག་ཐོན་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཅིག་ཞུ་དགོ་པས། ད་རྒེད་འོག་མང་ཤོས་ཅིག་ནང་ར་ད་རེས་ང་བཅས་ར་ཏེ་ན་གཞོན་ཟེར་ནི་མེད། མི་རྒན་ཤོས་ཟེར་ནི་མེད། མང་ཤོས་ཅིག་ཏེ་ང་བཅས་ར་མཐའ་ཟུར་གཡུས་ཚན་ནང་ལས་གྲོང་གསེབ་ནང་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་གནས་སྟངས་ནང་ལུ་ཏེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ནཱ་ལྕགས་མཁར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་མ་གཞི་ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གུང་སྟོང་38་དེ་ཅིག་འདི་ཧེ་མ་ལས་ར་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཐབས་ཤེས་འདི་ང་བཅས་ཀྱིས་གུང་སྟོང་ཐོན་མི་བཅུག་ནི་གི་དོན་ལུ་དང་པ་སོ་ནམ་ཞིང་ལམ་འདི་ཚུ་བཏོན་བཅུག། དེ་ལས་ཏེ་འཐུང་ཆུ་མེད་པ་ཅིན་འཐུང་ཆུ་ཡང་ཏེ་ཐབས་ཤེས་སྦེ་ང་བཅས་ཀྱིས་བཏོན་བཅུག། དེ་ལས་ཏེ་ག་ར་ང་བཅས་ཀྱིས་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ད་ཁོ་རའི་གི་མཐུན་རྐྱེན་འདི་ཚུ་ག་ར་ཚངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གུང་སྟོང་འདི་རྩ་དང་ཕུ་ལས་ར་ཐོན་མི་སྲིད་ནི་མས་ཟེར་ཞུ་ནི་ལགས། གུང་སྟོང་ཐོན་དགོ་མི་རྒྱུ་མཚན་འདི་ད་ག་ར་དཀའ་ངལ་ཨིན་ནི་འདི་གིས། ད་དང་པ་ཅིག་ལུ་སོ་ནམ་ཞིང་ལམ་མེད། ད་འཐུང་ཆུ་མེད། ཨ་ནི་འབད་ནི་གིས་ད་ག་ར་ཏེ་དཀའ་ངལ་ཨིན་ནི་འདི་གིས་གུང་སྟོང་འདི་ཐོན་དགོ་མི་རྒྱུ་མཚན་འདི་འདི་ལས་བརྟེན་ཏེ་མས་ཟེར་ཞུ་ནི། ལགས་སོ་ལགས་སོ། ད་ད་ཅི་གི་ང་ཨ་ནི་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་དྲི་བ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ཨིན་ནི་འདི་ད་རེས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ནཱ་གི་ཁ་ཐུག་ལས་ཏེ་ཨང་དང་པ་ད་འདི་ནང་ལུ་ང་བཅས་ར་གི་མ་དངུལ་བཅད་མི་གི་ནང་ལུ་འབད་བ་ཅིན་རྒེད་འོག་17་ལས་ཨང་དང་པ་ཐོན་ཏེ་གི་སྦེ་འདུག། ཨིན་རུང་ད་བརྒྱ་ཆ་ལས་བཅད་དེ་གི་སྦེ་བརྒྱ་ཆ་56་བཅད་དེ་གི་སྦེ་འདུག་ལགས། ད་བརྒྱ་ཆ་44་འདི་ད་ད་རེས་ང་བཅས་ར་ཟླཝ་གསུམ་དེ་ཅིག་ལས་བརྒལ་མིན་འདུག་ལགས། རྩིས་ལོ་ད་ང་བཅས་ར་གི་2024་དང་2025་མཇུག་བསྡུ་ནི་གི་དོན་ལས། ད་ཨ་ནི་འབདཝ་ད་ལུ་བརྒྱ་ཆ་44་བཅད་མ་ཚུགསཔ་འབདཝ་ད་ལུ་ག་ཅི་ལས་བརྟེན་ཏེ་གི་དུས་ཚོད་ལུས་ལུསཔ་ཨིན་ན་ཟེར་མི་ཅིག་ཡ་ལགས། ཨ་ནི་གསར་སྒྲུབ་ཀྱི་མ་དངུལ་འདི་ང་བཅས་ཀྱི་སྤྱོད་ཚུལ་ཐད་ཁར་ལྷོདཔ་སོངམ་ད་ལུ་ང་བཅས་ང་གིས་ལོག་སྟེ་ར་ཚར་གཅིག་ཞུ་དོ་ཅིག་འབད་བ་ཅིན་ད་ང་བཅས་སྤྱི་འོག་གསུམ་ལུ་ང་བཅས་ཀྱིས་ཇེ་ཨེསི་བི་བཏང་ཡི་ཟེར་ཞུ་ནི་ལགས། ད་གཞུང་ལས་ང་བཅས་ཀྱིས་ཐོབ་སྟེ་སྦེ་སོ་སོ་སྦེ་ར་བཏང་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་གི་བ་ཇེཊ་མེན་ལགས། ད་དེ་འབདཝ་ད་ལུ་ང་བཅས་སྤྱི་འོག་གསུམ་ལས་གསུམ་ལུ་བཏངམ་ད་ལུ་ཀི་ལོ་མི་ཊར་17་དེ་ཅིག་བཏང་ཡི་ཟེར་ཞུ་ནི་ལགས། དེ་ལས་འཕྲོ་མཐུད་ང་བཅས་ཀི་ལོ་མི་ཊར་5་དེ་ཅིག་བཏང་མ་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་གཞུང་ལུ་ཏེ་ད་རུང་མ་དངུལ་གྱི་ཁ་སྐོང་ད་ཞུ་རུང་ཐོབ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་བརྒྱ་ཆ་ལས་ང་བཅས་གསར་སྒྲུབ་ཀྱི་མ་དངུལ་ནང་ལས་ཏེ་སོ་ནམ་ནང་ལུ་དེ་སྦེ་བཏང་དགོཔ་ཐོན་ཅི་ཟེར་ཞུ་ནི་ལགས། ཏི་རུ་འབད་བ་ཅིན་མ་དངུལ་འབད་བ་ཅིན་ས་ཡ་5་དེ་ཅིག། ད་ཨ་ནི་བཏང་དགོཔ་ཐོན་ཅི། ད་དེ་ལས་བརྟེན་ཏེ་གིས་ང་བཅས་ཀྱིས་ང་བཅས་མོང་སྒར་རྫོང་ཁག་ནང་ལས་ཏེ་མཐོ་ཤོས་ང་བཅས་ཀྱི་གྲུབ་འབྲས་ཀྱི་སྙན་ཞུ་ཨང་དང་པ་ཐོབ་མི་འདི་གནད་དོན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ད་ང་བཅས་བརྒྱ་ཆ་ལས་44་དེ་ཅིག་ལུས་མི་འདི་ད་མ་གཞི་ལཱ་འདི་མཇུག་བསྡུ་ཡི་ཟེར་ཞུ་ནི་ལགས། མ་དངུལ་འདི་ཚུ། དེ་འབདཝ་ད་ལུ་ང་བཅས་ཀྱི་ཨེསི་ཊི་པི་བ་ཇེཊ་ལས་སྣ་ཆུང་ངུ་གི་མ་དངུལ་འདི་ང་བཅས་ཀྱིས་འགོ་བཙུགས་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འདི་ད་གཅིག་ཁར་སྦེ་བསྡབས་ཡོད་ནི་འདི་གིས་ཏེ་ཨ་ཙི་ཅིག་ང་བཅས་ཀྱི་བརྒྱ་ཆ་ལས་44་དེ་ཅིག་ལུས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་དེ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་འདི་ཚུ་ད་འཚོ་བའི་གནས་སྟངས་འབད་བ་ཅིན་ད་འདི་ནང་ལུ་ད་ཐོན་ཁུངས་འབད་རུང་ད་སོ་ནམ་གྱི་ཐོན་ཁུངས་འབད་རུང་འདྲ་ཡང་སྒོ་ནོར་གྱི་ཐོན་ཁུངས་འབད་རུང་འདྲ་འདི་ཚུ་ད་ག་ཅི་བཟུམ་ཅིག་ནང་ལུ་ད་ཤུགས་བཏོན་སུ་ཅིག་སྦེ་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སོ་ནམ་གྱི་ཐོན་ཁུངས་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་མ་གཞི་འབྲུ་སྣ་རིགས་དགུ་དང་ཏེ་ཤིང་འབྲས་ཀྱི་རིགས་ཚུ་ག་ར་འཚོ་བཏུབ་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་མང་ཆེ་ཤོས་ཅིག་ང་བཅས་ཀྱི་འཚོ་བ་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ད་སྔོན་མ་ཡང་དེ་སྦེ་ཨིན་མས། ད་རེས་ནངས་པ་ཡང་ཏེ་ག་ར་ཏེ་འཚོ་བ་འདི་ཏེ་སྒོ་ནོར་སེམས་ཅན་ལུ་དེ་སྦེ་སྐྱོང་སྡོད་ནུག་ཟེར་ཞུ་ནི་ལགས། ད་འབབ་ཁུངས་ཅིག་ག་དེ་སྦེ་བཟོ་ཚུགས་པས་ལགས། དེ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་ལགས། ཏེ་འབབ་ཁུངས་འདི་ང་བཅས་ཀྱི་སྒོ་ནོར་སེམས་ཅན་སྐྱོང་སྡོད་མི་འདི་ཚུ་གིས་ཏེ་ང་བཅས་ལས་ནཱ་ལྕགས་མཁར་རྒེད་འོག་ནང་ལུ་ཨོམ་བསྡུ་ལེན་ཁང་ཅིག་ཡོད་ཟེར་ཞུ་ནི་ལགས། ད་ཨོམ་འདི་ཚུ་ང་བཅས་ནཱ་ལས་བཀྲ་ཤང་ཏེ་ཀོ་ཧྥུ་ཀོ་ལ་ལུ་དེ་སྦེ་འབག་འགྱོཝ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ང་བཅས་སྤྱི་འོག་ལྔ་ཆ་ར་ནང་ལས་ཏེ་ཨོམ་འདི་ཚུ་དེ་སྦེ་ཉིནམ་རེ་རེ་ལུ་ང་བཅས་ཀྱི་གུང་པ་རེ་རེ་གིས་ཏེ་ཨོམ་ལི་ཊར་15 20་འདི་ཚུ་དེ་སྦེ་བཙོང་ཚུགས་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་ལུ་ཏེ་གོང་འཕེལ་གྱི་ལས་སྣ་འདི་ཚུ་ཏེ་ཁོང་གི་ཁ་ཐུག་ལས་ཕྱག་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ད་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་འབད་དེ་གིས་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེ་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9་པའི་ཚེས་14་སྤྱི་ཟླ་11་པའི་སྤྱི་ཚེས་4་ལས་19་ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་ཞབས་ཕྱི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227.99739་ནང་ལུ་བཙུགས་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9་པའི་27་ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965་དང་178.5735་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ཉིན་གྲངས་12་ཀྱི་རིང་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་མི་གཉིས་བསྡོམས་ཏེ་མཐུན་རྐྱེན་ཆ་ཚང་ཡོད་པའི་ཁང་མིག་རེ་ཕུལ་ནི་དང་འགྲོ་འགྲུལ་གྱི་ཞབས་ཏོག་ཡང་ཨེ་སི་ཀོཆ་བཱས་ལག་ལེན་འཐབ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་12་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000་དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གི་འགོ་འདྲེན་ཐོག་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བཟའ་འཐུང་དང་སྡོད་གནས་དེ་ལས་འགྲོ་འགྲུལ་གྱི་ཞབས་ཏོག་ཚུ་ཡང་གང་དྲག་སྦེ་ཕུལ་ཏེ་ཡོདཔ་ཨིན། ལོ་ངོ་14གི་ཉམས་མྱོང་ཡོད་མི་ལས་སྡེ་དང་གཅིག་ཁར་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་སྦིས་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188་343434དེ་ལས་ཐད་ཀར་ཨང་40227ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོཌ་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་21000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་450སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330-331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕྱི་རྒྱལ་ཁབ་དང་གཅིག་ཁར་ལུ་ད་དེ་ནང་ལུ་གཙོ་བོ་ར་དེ་རྒྱལ་སྤྱི་གི་མཐུན་འབྲེལ་འདི་ཨིན་མས་ལགས། ད་འབྲུག་རྒྱལ་བཞི་པ་འདི་ད་ངེ་གི་དོན་ལས་འདི་ལྷ་བཟུམ་ཅིག་ཨིན་ལགས། ང་བཅས་ཡང་བློ་བདེ་ཏོག་ཏོ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ལྷོ་ཁ་ཐུག་གི་རྒྱལ་ཁབ་ཀྱིས་ཡང་ང་བཅས་རང་དབང་རང་བཙན་དང་སྲུང་སྐྱོབ་ཆ་བཞག་ནི་ཟེར། འབྲུག་པའི་མི་སེར་འདི་ལགས། བཀའ་དྲིན་བསམ་དགོ་ལགས། བཀའ་དྲིན་བསམ་དགོ། ད་འབྲུག་རྒྱལ་བཞི་པ་གི་དོན་ལས་སྨོན་ལམ་བཏབ་དགོ། Kuzuzangpo, welcome to the English news segment of the BBS. I'm Pupke. Our main stories tonight. Long-awaited National Crop and Livestock Scheme to roll out this month. Government seeks $34 million GCF support to address water shortages in East. And preservation plans offer hope for Ha's Chundu Gongzhi. The Ministry of Agriculture and Livestock plans to roll out the long-awaited National Crop and Livestock Insurance Scheme for rural communities this month. The ministry shared this during the Meet the Press session on Friday. The scheme, originally scheduled for rollout in July, was delayed due to budget constraints and the need for further discussions. The Government of India, through the Economic Stimulus Programme, is providing 800 million ngultrum to support the government's share of the national crop and livestock insurance premiums. Annually, our farmers, they lose about from 19 to 43% of their production to wildlife depredation. So, in order to provide a safety net and also give them some hope of actually continuing in the agri food sector businesses, so we are going to initiate and roll out the National Crop and Livestock Insurance Scheme soon. The scheme covers insurance claims for seven commodities, which are maize, potato, rice, orange, poultry, piggery, and cattle. Under the scheme, the government will pay 50% of the insurance premium. We are expecting that we will be able to cover quite a sizable number of farming households under this insurance scheme, which is going to be cost sharing basis, 50-50. 50% of the premium to be covered by government and 50 by the beneficiaries themselves. So if everything goes as per what we have been planning, so the ministry is actually intending to launch the National Crop and Livestock Insurance Scheme on 11th November 2025. He added that the ministry has held extensive consultations with the local government on the insurance scheme. So far, 10 districts have been covered, and the ministry plans to cover the remaining 10 before the scheme's launch. The ministry is also finalizing the operational manual for the scheme, which will clearly outline how the scheme will work, including eligibility criteria, claim procedures, and other operational modalities. Once complete, the manual will serve as a key reference for both implementers and participants, ensuring transparency, accountability, and smooth rollout. This is Devika Pradhan for BBS News. The National Housing Strategy, which intends to make affordable housing available in all urban and rural areas, will be ready by next month. One of the focuses of the strategy is to make rural home ownership more affordable and sustainable. The strategy includes measures to address the issue of vacant rural homes by transforming them into tourist homestays and senior housing through the provision of incentives such as loans and grants. The government also plans to expand access to housing microfinance, promote the use of local and sustainable materials, and provide technical assistance to improve building quality and resilience. Its goal is to actually close affordability gap for low and middle income households while building a housing system that is financially sustainable and socially inclusive. It includes the reduction of costs on the supply side as well as for the demand side. Like, for example, the better use of state land and affordability construction materials, partnership with local governments, and also support small builders, improving planning rules. So on the demand side, it goes on the rent supplements, design, housing, microfinance. The CT scan machine in Samtse Hospital, which has remained idle for around 6 months, is expected to become operational within a month. The health minister, during the Meet the Press session, said they are awaiting the arrival of spare parts and engineers from the suppliers to restore service. The district hospital CT scan machine stopped functioning since April, forcing many patients to travel to Thimphu or across the border for scans. According to the health minister, the issue is not with the CT scan machine, but because of electrical instability and fault in the machine's supporting systems. ཏེ་དང་ཅ་ཅིག་ཁར་རོ་ཌེན་རི་ལེ་ཊེཌ་ཨི་ཤུ་ཅིག་གིས་སྦེ་ཏེ་པི་སི་བི་ཟེར་པི་རིན་ཊེཌ་སར་ཀིཊ་བོཌ་ནང་ལུ། Initially, there were rodent-related issues that affected the printed circuit board, but those problems have now been completely resolved. We also faced electrical grounding issues, also known as earthing, for which the Bhutan Power Corporation recommended the installation of a GEE slab earthing system. This has since been completed and is now fully operational. ཟེར་མི་ཅིག་འདུག་ཨར་ཐིང་སིསི་ཊེམ། ཨ་ནི་བཙུགས་པ་ཅིན་ཨ་ནི་གིས་དྲག་ཟེར་སླབ། དེ་ཚུ་ལེན་མ་བཙུགས་ཆ་མཉམ་འབད་ཚར་ཡི་ཟེར་ཞུ་ནི། The minister said electrical fluctuations in the southern belt is another challenge, especially during the monsoon season. He said that due to frequent electrical fluctuations, which are quite common in the southern belt, the hospital's uninterruptible power supply, or UPS, which provides a stable and continuous power supply for the CT scanner, suffered damage. ཏེ་ཡུ་པི་ཨེསི་ཟེར་ན་ང་བཅས་ར་ནཱ་གི་ཡུ་པི་ཨེསི་བཟུམ་མེན་མས། ད་སི་ཊི་གི་འབད་སྒང་ལས་གནམ་མེད་ས་མེད་ཡུ་པི་ཨེསི་སྦོམ་མས། ད་ཨ་ནི་ལུ་ཐོ་ཕོག་སྟེ་སྦེ་ཡོད་ཞུ་ནི། ད་ཨ་ནི་མེདཔ་ཡར་སོང་སྟེ་ད་ལྟོ་སི་ཊི་འདི་ལག་ལེན། The UPS, which is crucial for stabilizing power to the CT scan, is currently non-functional. We are awaiting the arrival of both the required spare parts and the engineers from the supplier to carry out the necessary repairs. We expect these to be resolved within the next month and it will be functional. ད་ཨ་ནི་འདི་ཚུ་ལྷོད་ཞིནམ་ལས་ཟླཝ་གཅིག་གི་ནང་འཁོད་ནང་ལུ་ཏེ་འདི་བཅོ་ཁ་རྐྱབ་ཚར་བའི་སྒང་ལས་སི་ཊི་འདི་ལུ་ཨ་རྟག་ག་ཨིནམ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ལགས། According to the minister, once the UPS and related electrical systems are restored, the CT scan machine installed 2 years ago will resume operation. With additional information from Kiledim, this is Devika Pradhan for BBS News. Amid rising concerns over anonymous social media accounts sharing unverified information and defaming individuals, the Minister for Industry, Commerce and Employment clarified that while the Constitution guarantees freedom of expression, it does not protect misinformation, hate speech, or content that threatens public order and social harmony. During the Meet the Press session, the minister also assured that whistleblowers exposing corruption remain fully protected under the Anti-Corruption Commission Act 2011, adding that no one has been punished for exercising their right to free speech. འབྲུག་བརྡ་དོན་དང་བརྒྱུད་འབྲེལ་དབང་འཛིན་གྱི་ཨིན་མས། ད་ཨ་ནི་ཚུ་གི་ཁ་ཐུག་ལས་བཅའ་ཁྲིམས་དང་འཁྲིལ་ཏེ་གིས་ The Bhutan Infocomm and Media Authority continuously monitors online content to ensure compliance with existing laws. The authority has issued warnings to some individuals and most have complied. However, when it comes to whistleblowers exposing corruption, they are well protected under Chapter 7 of the Anti-Corruption Commission Act. Furthermore, there have been no reports of the government arresting, punishing, or accusing such individuals. This is a time when everyone can express themselves freely, indicating that Bhutan is in a strong position both regionally and internationally in terms of freedom of expression. རྒྱལ་སྤྱི་གི་ནང་ལུ་ར་འབད་རུང་ག་ཏེ་ར་འབད་རུང་རང་གིས་མནོ་བའི་གི་བསམ་འཆར་བཤད་ནི་འདི་ཏེ་ད་ག་ཅི་ར་འབད་རུང་འདི་དྲག་པའི་གི་གྲལ་ཁར་ར་ཏེ་ཡོད་ཟེར་ཞུ་ནི་ལགས། If all goes according to the plan, communities in six eastern districts could have reliable water supply. The government is securing funds from the Green Climate Fund to initiate water supply projects in the region. If approved, the initiative could end the long-standing water shortage affecting nearly 50 households of Mukdangkar Chiwog in Trashigang's Barsam Gewog, especially in winter. As winter begins, Mukdangkar Chiwog experiences water shortage. The limited water that drips from the taps is barely enough to meet daily consumption needs. Vegetables begin to wither and dry up without enough water. The Chiwog's water source has been drying up gradually over the past 5 years. Without any other water sources nearby, farmers rely on the same declining source to feed their cattle. Some households manage by storing water in self-constructed concrete tanks and Sintex containers. The villagers have been depending on water supply from Yenangla, located about 14 kilometers from their village, for almost 20 years. I have constructed a personal tank to use the stored water judiciously. During the monsoon, we do not face much problem as the water is enough for drinking. But the problem starts during winter, lasting for about 4 to 5 months. We cannot grow vegetables due to the lack of water supply in winter. Sometimes we have to stay without water for more than a week, so we use water stored in containers. We cannot grow vegetables properly as they dry up without enough water. At times, we cannot even wash our clothes for days, making it difficult to maintain cleanliness. We do not have any water source nearby for our cattle, so we have to provide water from our homes. We have a caretaker who manages the water supply. He closes it in the evening and opens it again in the morning. But we still face water problem. According to Bartsam Gup, the water shortage is not just limited to Mogtangkhar Chiwog alone. The entire Gewog is facing shortage as there is no reliable water source nearby. The Gewog and district administrations had identified potential water sources, conducted public consultation meetings, and carried out a preliminary survey a few years ago. Trashigang District Administration has proposed a budget of 250 million ngultrum to the Finance Ministry to implement an integrated water supply system for the entire Bartsam Gewog. 42 million dollars གི་པྲོ་ཇེཀཊ་ཅིག་ང་བཅས་ཀྱིས་མར་བཙུགས་ནི་ཡོད། We have proposed a project worth $42 million, where the Green Climate Fund will provide $34 million and the government will co-finance $8 million to address water-related issues in the six eastern districts. The project has not yet been approved, but we are working closely with the concerned stakeholders. The GCF board members will discuss the proposal. Once the board approves the project, we will begin the implementation work. ང་བཅས་ཀྱིས་ནཱ་པྲོ་ཇེཀཊ་འདི་ཏེ་ང་བཅས་འགོ་བཙུགས་ནི་ཨིན་ཞུ་ནི་ལགས། Until a reliable drinking water source is secured, residents of Mogtangkhar will continue facing water shortages each winter, affecting their daily lives. For Sonam Dargay in Trashigang, this is Kinzang Lhaden, BBS News. Chundu Gongzhi is one of Ha's oldest traditional songs performed in praise of the valley's deity Ab Chundu. Today, it is mostly performed by the elderly women of Katsho Gewog. Locals worry that this unique melody could be lost as the younger generations show little interest in learning it. Although there is no written record of its origin, oral history suggests that Chundu Gongzhi has been around for about 150 years. 73-year-old Damche Dem from Katsho Gewog in Ha leads the Chundu Gongzhi troupe. Recently, she performed the traditional song at the Royal Highland Festival in Laya alongside nine dancers from Katsho and Isu Gewogs. Chundu Gongzhi performers are instantly recognizable by their unique costumes. They wear a cloth draped over the front of the kira, a crisscrossed and folded rachu, and a traditional headgear called ringa. During the dance, they play a daru, a religious drum. The verses they sing praise Ab Chundu, the revered local deity of Ha Valley. Damche Dem says the tradition of Chundu Gongzhi is kept alive during special events like the annual Ha Tshechu. But she worries it may fade as few young people today show interest in learning or performing it. She adds that losing this cultural practice could bring misfortune to the region, since the songs are meant to honor and express gratitude to the local deity. ད་རུང་གཞོན་དང་གཞོན་པོ་ར་ང་བཅས་ཀྱིས་ཁུ་ཅག་ང་བཅས་བུ་ན་ཙི་ཙི་ཨ་ཙི། I have been urging the younger generation to join us and learn the song, as it is part of a tradition and culture that we must preserve. However, they are not showing any interest. Instead, they argue with us, saying that we look like shaman and should do it ourselves. In fact, Chundu Gongzhi is one of the original cultural traditions of the Har region. I am certain this tradition will disappear after I am gone and if no one takes it up now. I am deeply worried and concerned about its survival. གནམ་མེད་ས་མེད་ཚ་གྱང་ཡོད་ལགས། ང་བཅས་རའི་ལམ་ལུགས་སྲོལ་ཉམས་ནི་མས། Originally, the dance was performed without a uniform, but later, the district administration provided the performers with special costumes to preserve its traditional look. Locals believe that the song serves as a bridge between Har's local beliefs and cultural expression. ཏེ་ཆུང་དུ་སྒོང་གཞས་ཟེར་ནི་རྐྱབ་དགོ་ནི་ནི་ངེམ་དོ་པ་ར་ཡ། The origin of Chundu Gongzhi dates back to the time when Dasho Sonam Tobgay was sent to Tibet as Bhutan's ambassador. During his stay, he gathered the women of Jombu in Tibet and asked them to perform a dance. While they danced, Dasho Sonam Tobgay noticed that Chundu Gongzhi was being performed there as Jombe Pao. When he later returned to Bhutan after completing his tenure, Am Rinchen Dem of Ha Watsa learned the song from him. ཧཱ་རྫོང་ཁག་ནང་བྱོནམ་ད་ཏེ་ཨིནམ་དོ་པ་ར་ཨམ་རིན་ཆེན་སྒྲོལ་མ་གྲོངས་འགྱོཝ་མས། Today, just over 10 elderly performers aged 55 to 73 continue to keep this traditional dance alive. ང་བཅས་འཛུལ་གེ་ཟེར་སླབ་དོ་ལགས། ང་བཅས་ནི་ཨམ་སྲུ་ཚོགས་པ་གིས་ང་བཅས། We have been encouraging other women to join our group to learn and perform Chundu Gongzhi. However, only a few have responded and most ignore our requests. We are concerned that this cultural tradition may be lost. Traditionally, we are supposed to perform this song during the annual Hub Chundu rituals. However, after attending the National Day celebrations in Ha, we have not performed the Gongzhi during the ritual period. Since then, no one has taken the responsibility and we were not invited to participate either. བཅའ་མར་གཏོགས་པར་ཤོག་ཟེར་གསུང་མི་མིན་འདུག། བདག་འཛིན་འཐབ་མི་མིན་འདུག། ག་ཨིན་ནམ་ཟེར་མི་འབད་མི་མིན་འདུག་ལགས། Damche and her troupe's worries may soon ease. There's hope for Chundu Gongzhi yet. The district culture officer said that plans are underway to include Chundu Gongzhi in all major events. Starting next year, the song will be taught to district dancers and included as a mandatory part of the annual Tshechu to help preserve this cultural treasure. For Chayang Dorji and Wangdi Phoda, Sonam Pem for BBS News. A recap of our main stories. Long-awaited National Crop and Livestock Scheme to roll out this month. Government seeks $34 million GCF support to address water shortages in East. And preservation plans offer hope for Ha's Chundu Gongzhi. In the weather forecast, mostly cloudy weather is expected over the country tomorrow with light rain. The weather on Tuesday and Wednesday will likely remain partly to mostly cloudy across the country. Wind gusts is likely over a few places in the northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the providing and laying of HDPE duct and construction of RCC chamber works at Babesa, Thimphu. Interested bidders are requested to submit their tenders online by November 13, 2025, before 12 noon, and it will be opened on the same day at 2:30 p.m. at the Western Region Office, Thimphu. For further details, please log on to www.tender.bt or call 17141880 or 343434 or extension number 4027. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations, aligning with the SGP's Operational Phase 8 Country Program Strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit the UNDP website or contact the aforementioned numbers. The Bhutan Broadcasting Service is pleased to announce an open auction of the outside broadcasting van through open auction on as is where is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. སྐུ་གཟུགས་བཟང་པོ། You're watching Bhutan This Week, our weekly news magazine program with me, Namgay Dem. Our top stories this week. His Majesty the King granted DAAD to appoint heads and members of the Anti-Corruption Commission, Election Commission and the Royal Audit Authority. Their Majesties joined Thai royal family for prayer ceremony for late Queen Mother. And new tax system worth over a billion ngultrum to launch this month. His Majesty the King granted DAAD to appoint the chairperson and members of the Anti-Corruption Commission, the Chief Election Commissioner and Commissioners of the Election Commission and the Auditor General of the Royal Audit Authority on Tuesday. Pema Choden, who was serving as the Foreign Secretary, has been appointed as the new chairperson of the Anti-Corruption Commission. Dicki Pema, who previously served as the ACC chairperson, has been appointed as the new Chief Election Commissioner. Jamtsho, who was serving as a member of the ACC, has been appointed as the new Auditor General of the Royal Audit Authority. In addition, Jigme Thinley Namgyal, formerly Consul General in Guwahati, and Sonam Pelden Thaye, Director General at the Royal Civil Service Commission, have been appointed as Commissioners of the Election Commission. A.K. Rinzin, who was serving as an ACC member, has been appointed for a second term, along with Gyaltshen, who was serving as Director General at the ACC. Sonam Pem for BBS News. And on Wednesday, His Majesty the King and Her Majesty the Gyaltsuen were in Thailand to pay respects to Her Late Majesty Queen Sirikit, the Queen Mother of Thailand, and to convey personal condolences to His Majesty the King of Thailand. Their Majesties offered a wreath and signed the Book of Condolences before the royal urn at the Dusit Maha Prasat Throne Hall in the Grand Palace. Later in the evening, Their Majesties joined His Majesty the King and members of the royal family of Thailand for the royal merit-making and prayer ceremony for the late Queen Mother. Her Majesty Queen Sirikit passed away on 24 October 2025 at the age of 93. The Kingdom of Thailand is observing a period of national mourning to honor Her Majesty, whose lifetime of service and compassion earned her the deep love and reverence of the Thai people. The Majesty's presence in Bangkok reflects the close friendship between the royal families of Bhutan and Thailand and the enduring bonds of respect and goodwill between the two nations. This is Sangay Chezom for BBS News. The Finance Ministry and the Department of Revenue and Customs have rolled out an anti-hoarding strategy to prevent traders from stockpiling goods and inflating prices ahead of new excise tax and GST taxes, which will be implemented in January next year. The measure targets goods such as tobacco, pan masala and alcohol, with import permit requirements and quantity caps introduced to control excessive imports before the new tax system begins. Officials say any market manipulation or artificial shortage will be strictly dealt with. The department has also started inventory monitoring, requiring licensed distributors to declare their opening and closing stock to detect unusual buildups. The very system of import permit requirement and import quantity capping is designed precisely to prevent excessive import and stockpiling before the new regime takes effect. Like, in fact, DRC has already mentioned in the notification that selling price of tobacco, pan masala and alcohol must be maintained at the prevailing market rate, and any form of market manipulation, speculative pricing and stockpiling is strictly prohibited, regardless of the justification. The Bhutan Integrated Taxation System, or BITS, worth over a billion ngultrum, will be accessible to taxpayers within this month. According to the Department of Revenue and Customs, the system is on track for launch and will soon serve as the primary portal for filing taxes. The new goods and services tax, income tax, and excise tax will come into effect from January next year. However, for now, only the goods and services tax and excise tax will be implemented through the Bhutan Integrated Taxation System, or BITS. Around 3,500 businesses with an annual turnover of 5 million ngultrum or more will be required to register under the GST framework. Benefit in registration, because if you are not registered, upfront, you know, whatever goods you purchase from outside, upfront at the point of entry, you have to pay GST, even if you are not registered. But when you sell, you cannot collect GST. And also, when, you know, you'll not have the benefit of input tax credit. The updated excise tax will require brand registration of alcoholic beverages through ECMS and use BITS to file their returns and track their imports and sales. The department clarified that registering a brand does not give exclusive commercial rights. It is mainly to ensure accountability and transparency through proper regulation. Brand registration fee འདི་གཉིས་ཆ་ར་ཕོག་སྟེ་འོང་ལགས། Domestic as well as imported also ལགས། And ད་ལྟོ་གི་ཐད་ཁར་ལྷོདཔ་ད་འདི་we have not started the registration, but we already have a certain list of the product ཨིན་ལགས་ད་ལྟོ་ལས། Because brand registration, it still exists ད་ལྟོ་ཡང་ཡོད་འབད་འབད་དོ། And the fees གི་ཐད་ཁར་ལྷོདཔ་ད་འདི་on the imported per brand per dealer, it's 100,000 ལགས། 1 lakh, and for the domestic product is 35,000. The excise tax applied to tobacco products, alcohol, carbonated drinks, supari, pan masala, and vehicles. Meanwhile, the Income Tax Act 2025 will be integrated into BITS starting from 2027. This year, individuals must continue to file their personal income tax returns through the RAMIS system. From income year 2026, when individuals file their tax return, they will have to declare their business income together with their personal income ལགས. And number two is the withholding tax on the interest income and dividend income ལགས. So it's a 10% final withholding tax, and there's an exemption of 300,000 for dividend income and 400,000 for interest income ལགས. The Act provides several tax reliefs for individuals, including those related to education expenses, home ownership, insurance, disability, donations, health contributions, and the parenthood tax child credit. To prepare for the implementation of the new tax regimes, the department has trained its officials, end users, and business entities. It has also upgraded computer systems across regional offices and conducted network assessments to ensure smooth and efficient operations. Additionally, the department continues to carry out awareness and outreach programs for both officials and business owners. The new goods and services tax, income tax, and excise tax regimes were introduced to simplify and modernize Bhutan's tax system. Parliament endorsed the legislations during its last session. For Kinzang Lhaden, this is Kinley Bita for BBS News. The country's national school framework is now aligned to Cambridge standards, a vision achieved through the Education Ministry's collaboration with Cambridge University Press and Assessment. Cambridge's chief executive Peter Phillips presented the certificate of alignment to the education minister last Saturday. This confirmed the country's curriculum in subjects such as English, mathematics, science, economics, and digital technology, meeting global benchmarks for quality and coherence. According to the ministry, new textbooks will be ready within the next 3 months. The reform, guided by the Royal Kashoo on Education Reform, involved more than 100 Bhutanese educators and Cambridge experts in extensive review and training processes. It paves the way for the introduction of joint Bhutan-Cambridge certification for class 10 and 12 students by 2027. The first ever Bhutan Fashion Week transformed Paro's usually busy street into a fashion runway of color, creativity, and culture. Instead of cars, 54 models walked the street wearing designs by nine Bhutanese designers in a celebration of Bhutan's artistry and innovation on Wednesday. Blending heritage with creativity, the event marked a growing confidence in the country's fashion scene and its ambition to reach audiences beyond its borders. The main street was filled with spectators, cameras, and music carefully chosen to complement each collection. Some designs drew on centuries old patterns, while others experimented with bold colors and modern shapes, blending heritage with contemporary fashion. For designers, the Bhutan Fashion Week represents both recognition and opportunity, reflecting on how far Bhutan's fashion scene has come. When I really go, you know, back to 2006 and then now 2025, I can see lots of changes. At the same time, especially the Bhutan Fashion Week has really helped all the designers to create and to, you know, like, show the people what they have in their mind, at the same time, how they feel about our, you know, like, rich tradition la. The organizers said that the event not only displays creativity but also supports the growth and structure of Bhutan's fashion industry. So I hope people recognize that and support our young designers by buying their clothes and wearing their clothes and showing other people that it's practical. It's clothes that we can wear. It's not just something to look at. So I hope the people of Bhutan will support our designers by kicking off this market value that we hope for by buying the designers' collections themselves. Thank you, la. International participants working in fashion said the designs were relevant and had the potential to make an impact. I think internationally, you know, the strength here and the power moving forward is going to be to really embrace what is unique and, you know, what is very heartfelt. And so I think with that sort of honesty, you know, there's going to be a lot of interest. It's very recognizable. The local designers hope Bhutan Fashion Week can open doors to the global fashion stage. I hope to see Bhutanese fashion grows, mixing our culture and modern design, modern style, and get the recognition around the world. The four-day event began yesterday at the Royal Textile Academy in Thimphu with a photo exhibition featuring pictures taken in the 1980s by members of the Denmark-Bhutan Friendship Association. For Karma Samten Wangda in Paro, Sonam Pem for BBS News. 45-year-old Sonam Phuntsho from Trashigang won gold and silver medals at the ICN World Cup Natural Championship 2025 held in South Korea last Saturday. Sonam clinched the gold medal in the men's 40-year-plus bodybuilding masters open category and secured silver in the men's bodybuilding open category. The championship featured around 120 athletes from seven countries. The championship is the largest festival-style tournament in Korea, organized by the world-renowned Natural Bodybuilding Federation, I Compete Natural, or ICN. In addition to his podium finishes, Sonam was placed fourth overall in the championship, earning a recognition that qualifies him to compete as a professional athlete in ICN pro-level events. I'd like to once more thanks you all, all Bhutanese, my friends and families and around the world. Thanks for everyone for supporting me at this stage. I love you all. This is my achievement for you all. Thank you very much once more. That is all we have for you this week. Thank you for watching. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron, Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the providing and laying of HDPE duct and construction of RCC chamber works at Babesa, Thimphu. Interested bidders are requested to submit their tenders online by November 13, 2025, before 12 noon, and it will be opened on the same day at 2:30 p.m. at the Western Region Office, Thimphu. For further details, please log on to www.tender.bt or call 17141880 or 343434 or extension number 4027. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations, aligning with the SGP's Operational Phase 8 Country Program Strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit the UNDP website or contact the aforementioned numbers. The Bhutan Broadcasting Service is pleased to announce an open auction of the outside broadcasting van through open auction on as is where is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. Kuzuzangpo, welcome to the English news segment of the BBS. I'm Pupke. Our main stories tonight. Long-awaited National Crop and Livestock Scheme to roll out this month. Government seeks $34 million GCF support to address water shortages in East. And preservation plans offer hope for Lha's Chundu Gongzha. The Ministry of Agriculture and Livestock plans to roll out the long-awaited National Crop and Livestock Insurance Scheme for rural communities this month. The ministry shared this during the Meet the Press session on Friday. The scheme, originally scheduled for rollout in July, was delayed due to budget constraints and the need for further discussions. The Government of India, through the Economic Stimulus Programme, is providing 800 million ngultrum to support the government's share of the national crop and livestock insurance premiums. Annually, our farmers, they lose about from 19 to 43% of their production to wildlife depredation. So in order to provide a safety net and also give them some hope of actually continuing in the agri food sector businesses, so we are going to initiate and roll out the National Crop and Livestock Insurance Scheme soon. The scheme covers insurance claims for seven commodities, which are maize, potato, rice, orange, poultry, piggery, and cattle. Under the scheme, the government will pay 50% of the insurance premium. We are expecting that we will be able to cover quite a sizable number of farming households under this insurance scheme, which is going to be cost sharing basis, 50-50. 50% of the premium to be covered by government and 50 by the beneficiaries themselves. So if everything goes as per what we have been planning, so the ministry is actually intending to launch the National Crop and Livestock Insurance Scheme on 11th November 2025. He added that the ministry has held extensive consultations with the local government on the insurance scheme. So far, 10 districts have been covered, and the ministry plans to cover the remaining 10 before the scheme's launch. The ministry is also finalizing the operational manual for the scheme, which will clearly outline how the scheme will work, including eligibility criteria, claim procedures, and other operational modalities. Once complete, the manual will serve as a key reference for both implementers and participants, ensuring transparency, accountability, and smooth rollout. This is Devika Pradhan for BBS News. The National Housing Strategy, which intends to make affordable housing available in all urban and rural areas, will be ready by next month. One of the focuses of the strategy is to make rural home ownership more affordable and sustainable. The strategy includes measures to address the issue of vacant rural homes by transforming them into tourist homestays and senior housing through the provision of incentives such as loans and grants. The government also plans to expand access to housing microfinance, promote the use of local and sustainable materials, and provide technical assistance to improve building quality and resilience. Its goal is to actually close affordability gap for low and middle income households while building a housing system that is financially sustainable and socially inclusive. It includes the reduction of costs on the supply side as well as for the demand side. Like, for example, like better use of state land and affordability construction, materials, partnership with local governments, and also support small builders, improving planning rules. So on the demand side, it goes on the rent supplements, design, housing, microfinance. The CT scan machine in Samtse Hospital, which has remained idle for around 6 months, is expected to become operational within a month. The health minister, during the Meet the Press session, said they are awaiting the arrival of spare parts and engineers from the suppliers to restore service. The district hospital CT scan machine stopped functioning since April, forcing many patients to travel to Thimphu or across the border for scans. According to the health minister, the issue is not with the CT scan machine, but because of electrical instability and fault in the machine's supporting systems. ཏེ་དང་ཅ་ཅིག་ཁར་རོ་ཌེན་རི་ལེ་ཊེཌ་ཨི་ཤུ་ཅིག་གིས་སྦེ་ཏེ་པི་སི་བི་ཟེར་པི་རིན་ཊེཌ་སར་ཀིཊ་བོཌ་ནང་ལུ། Initially, there were rodent-related issues that affected the printed circuit board, but those problems have now been completely resolved. We also faced electrical grounding issues, also known as earthing, for which the Bhutan Power Corporation recommended the installation of a GEE slab earthing system. This has since been completed and is now fully operational. ཟེར་མི་ཅིག་འདུག་ཨར་ཐིང་སིསི་ཊེམ། ཨ་ནི་བཙུགས་པ་ཅིན་ཨ་ནི་གི་དྲག་ཟེར་སླབ། དེ་ཚུ་ལེན་མ་བཙུགས་ཆ་མཉམ་འབད་ཚར་ཡི་ཟེར་ཞུ་ནི། The minister said electrical fluctuations in the southern belt is another challenge, especially during the monsoon season. He said that due to frequent electrical fluctuations, which are quite common in the southern belt, the hospital's uninterruptible power supply, or UPS, which provides a stable and continuous power supply for the CT scanner, suffered damage. ཏེ་ཡུ་པི་ཨེསི་ཚུ་ནང་ང་བཅས་ར་ནཱ་གི་ཡུ་པི་ཨེསི་ཚུ་མེན་མས། ད་སི་ཊི་གི་འབད་ག་ལས་གནམ་མེད་ས་མེད་ཡུ་པི་ཨེསི་སྦོམ་མས། ད་ཨ་ནི་ལུ་ཐོ་ཕོག་སྟེ་སྦེ་ཡོད་ཞུ་ནི། ད་ཨ་ནི་མེདཔ་ཡར་སོང་སྟེ་ད་ལྟོ་སི་ཊི་འདི་ལག་ལེན་འཐབ། The UPS, which is crucial for stabilizing power to the CT scan, is currently non-functional. We are awaiting the arrival of both the required spare parts and the engineers from the supplier to carry out the necessary repairs. We expect these to be resolved within the next month and it will be functional. ད་ཨ་ནི་འདི་ཚུ་ལྷོད་ཞིནམ་ལས་ཟླཝ་གཅིག་གི་ནང་འཁོད་ནང་ལུ་ཏེ་བཅོ་ཁ་རྐྱབ་ཚར་ག་ལས་སི་ཊི་འདི་ལུ་ཨ་རྟག་ག་ཨིནམ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ལགས། According to the minister, once the UPS and related electrical systems are restored, the CT scan machine installed 2 years ago will resume operation. With additional information from Kiledim, this is Devika Pradhan for BBS News. Amid rising concerns over anonymous social media accounts sharing unverified information and defaming individuals, the Minister for Industry, Commerce and Employment clarified that while the Constitution guarantees freedom of expression, it does not protect misinformation, hate speech, or content that threatens public order and social harmony. During the Meet the Press session, the minister also assured that whistleblowers exposing corruption remain fully protected under the Anti-Corruption Commission Act 2011, adding that no one has been punished for exercising their right to free speech. འབྲུག་བརྡ་དོན་དང་བརྒྱུད་འབྲེལ་དབང་འཛིན་གྱི་ཨིན་མས། ད་ཨ་ནི་ཚུ་གི་ཁ་ཐུག་ལས་བཅའ་ཁྲིམས་དང་འཁྲིལ་ཏེ་གིས་ The Bhutan Infocomm and Media Authority continuously monitors online content to ensure compliance with existing laws. The authority has issued warnings to some individuals and most have complied. However, when it comes to whistleblowers exposing corruption, they are well protected under Chapter 7 of the Anti-Corruption Commission Act. Furthermore, there have been no reports of the government arresting, punishing, or accusing such individuals. This is a time when everyone can express themselves freely, indicating that Bhutan is in a strong position both regionally and internationally in terms of freedom of expression. རྒྱལ་སྤྱི་གི་ནང་ལུ་ར་འབད་རུང་ག་ཏེ་ར་འབད་རུང་རང་གི་མནོ་བའི་གི་བསམ་འཆར་བཤད་ནི་འདི་ཏེ་ད་ག་ཅི་ར་འབད་རུང་འདི་དྲག་པའི་གི་གྲལ་ཁར་ར་ཏེ་ཡོད་ཟེར་ཞུ་ནི་ལགས། If all goes according to the plan, communities in six eastern districts could have reliable water supply. The government is securing funds from the Green Climate Fund to initiate water supply projects in the region. If approved, the initiative could end the long-standing water shortage affecting nearly 50 households of Mugdangkhar Chiwog in Trashigang's Barsam Gewog, especially in winter. As winter begins, Mugdangkhar Chiwog experiences water shortage. The limited water that drips from the taps is barely enough to meet daily consumption needs. Vegetables begin to wither and dry up without enough water. The Chiwog's water source has been drying up gradually over the past 5 years. Without any other water sources nearby, farmers rely on the same declining source to feed their cattle. Some households manage by storing water in self-constructed concrete tanks and Sintex containers. The villagers have been depending on water supply from Yenangla, located about 14 kilometers from their village, for almost 20 years. I have constructed a personal tank to use the stored water judiciously. During the monsoon, we do not face much problem as the water is enough for drinking. But the problem starts during winter, lasting for about 4 to 5 months. We cannot grow vegetables due to the lack of water supply in winter. Sometimes we have to stay without water for more than a week, so we use water stored in containers. We cannot grow vegetables properly as they dry up without enough water. At times, we cannot even wash our clothes for days, making it difficult to maintain cleanliness. We do not have any water source nearby for our cattle, so we have to provide water from our homes. We have a caretaker who manages the water supply. He closes it in the evening and opens it again in the morning. But we still face water problem. According to Bartsam Gup, the water shortage is not just limited to Mogtangkhar Chiwog alone. The entire Gewog is facing shortage as there is no reliable water source nearby. The Gewog and district administrations had identified potential water sources, conducted public consultation meetings, and carried out a preliminary survey a few years ago. Trashigang District Administration has proposed a budget of 250 million ngultrum to the Finance Ministry to implement an integrated water supply system for the entire Bartsam Gewog. 42 million dollars གི་པྲོ་ཇེཀཊ་ཅིག་ང་བཅས་ཀྱིས་མར་བཙུགས་ནི་ཡོད། We have proposed a project worth $42 million, where the Green Climate Fund will provide $34 million and the government will co-finance $8 million to address water-related issues in the six eastern districts. The project has not yet been approved, but we are working closely with the concerned stakeholders. The GCF board members will discuss the proposal. Once the board approves the project, we will begin the implementation work. ང་བཅས་ཀྱིས་ནཱ་པྲོ་ཇེཀཊ་འདི་ཏེ་ང་བཅས་འགོ་བཙུགས་ནི་ཨིན་ཞུ་ནི་ལགས། Until a reliable drinking water source is secured, residents of Mogtangkhar will continue facing water shortages each winter, affecting their daily lives. For Sonam Dargay in Trashigang, this is Kinzang Lhaden, BBS News. Chundu Gongzhi is one of Ha's oldest traditional songs performed in praise of the valley's deity Ab Chundu. Today, it is mostly performed by the elderly women of Katsho Gewog. Locals worry that this unique melody could be lost as the younger generations show little interest in learning it. Although there is no written record of its origin, oral history suggests that Chundu Gongzhi has been around for about 150 years. 73-year-old Damche Dem from Katsho Gewog in Ha leads the Chundu Gongzhi troupe. Recently, she performed the traditional song at the Royal Highland Festival in Laya alongside nine dancers from Katsho and Isu Gewogs. Chundu Gongzhi performers are instantly recognizable by their unique costumes. They wear a cloth draped over the front of the kira, a crisscrossed and folded rachu, and a traditional headgear called ringa. During the dance, they play a daru, a religious drum. The verses they sing praise Ab Chundu, the revered local deity of Ha Valley. Damche Dem says the tradition of Chundu Gongzhi is kept alive during special events like the annual Ha Tshechu. But she worries it may fade as few young people today show interest in learning or performing it. She adds that losing this cultural practice could bring misfortune to the region, since the songs are meant to honor and express gratitude to the local deity. ད་རུང་གཞན་དང་གཞན་པུ་ར་ང་བཅས་ཀྱིས་ཁུ་ཅག་ང་བཅས་བུ་ན་ཙི་ཙི་ཨ་ཙི། I have been urging the younger generation to join us and learn the song, as it is part of a tradition and culture that we must preserve. However, they are not showing any interest. Instead, they argue with us, saying that we look like shaman and should do it ourselves. In fact, Chundu Gongzhi is one of the original cultural traditions of the Haa region. I am certain this tradition will disappear after I am gone and if no one takes it up now. I am deeply worried and concerned about its survival. གནམ་མེད་ས་མེད་ཚ་གྱང་ཡོད་ལགས། ང་བཅས་རའི་ལམ་ལུགས་སྲོལ་ཉམས་ནི་མས། Originally, the dance was performed without a uniform, but later, the district administration provided the performers with special costumes to preserve its traditional look. Locals believe that the song serves as a bridge between Haa's local beliefs and cultural expression. ཏེ་ཆུང་དུ་གོང་བཞེས་ཟེར་ནི་རྐྱབ་དགོ་ནི་ནི་ངེམ་དོ་པ་ར་ཡ། The origin of Chundu Gongzhi dates back to the time when Dasho Sonam Tobgay was sent to Tibet as Bhutan's ambassador. During his stay, he gathered the women of Jombu in Tibet and asked them to perform a dance. While they danced, Dasho Sonam Tobgay noticed that Chundu Gongzhi was being performed there as Jombe Pao. When he later returned to Bhutan after completing his tenure, Am Rinchen Dem of Haa Watsa learned the song from him. ཧཱ་རྫོང་ཁག་ནང་བྱོནམ་ད་ཏེ་ཨིནམ་དོ་པ་ར་ཨམ་རིན་ཆེན་ལྡེམ་མ་གྲོངས་འགྱོཝ་མས། Today, just over 10 elderly performers aged 55 to 73 continue to keep this traditional dance alive. ང་བཅས་འཛུལ་གེ་ཟེར་སླབ་དོ་ལགས། ང་བཅས་ནི་ཨམ་སྲུ་ཚོགས་པ་གིས་ང་བཅས། We have been encouraging other women to join our group to learn and perform Chundu Gongzhi. However, only a few have responded and most ignore our requests. We are concerned that this cultural tradition may be lost. Traditionally, we are supposed to perform this song during the annual Hub Chundu rituals. However, after attending the National Day celebrations in Haa, we have not performed the Gongzhi during the ritual period. Since then, no one has taken the responsibility and we were not invited to participate either. བཏུབ་པ་ཤོག་ཟེར་གསུང་མི་མིན་འདུག། བདག་འཛིན་འཐབ་མི་མིན་འདུག། ག་ཨིན་ནམ་ཟེར་མི་འབད་མི་མིན་འདུག་ལགས། Damche and her troupe's worries may soon ease. There's hope for Chundu Gongzhi yet. The district culture officer said that plans are underway to include Chundu Gongzhi in all major events. Starting next year, the song will be taught to district dancers and included as a mandatory part of the annual Tshechu to help preserve this cultural treasure. For Changa Dorji and Wangdi Phoda, Sonam Pem for BBS News. A recap of our main stories. Long-awaited National Crop and Livestock Scheme to roll out this month. Government seeks $34 million GCF support to address water shortages in East. And preservation plans offer hope for Haa's Chundu Gongzhi. In the weather forecast, mostly cloudy weather is expected over the country tomorrow with light rain. The weather on Tuesday and Wednesday will likely remain partly to mostly cloudy across the country. Wind gusts is likely over a few places in the northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the providing and laying of HDPE duct and construction of RCC chamber works at Babesa, Thimphu. Interested bidders are requested to submit their tenders online by November 13, 2025, before 12 noon, and it will be opened on the same day at 2:30 p.m. at the Western Region Office, Thimphu. For further details, please log on to www.tender.bt or call 17141880 or 343434 or extension number 4027. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations aligning with the SGP's operational Phase 8 country program strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit UNDP website or contact the aforementioned numbers. The Bhutan Broadcasting Service is pleased to announce an open auction of the outside broadcasting van through open auction on assis veris basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. Kuzuzangpo, you're watching Bhutan This Week, our weekly news magazine program with me, Namgay Dem. Our top stories this week. His Majesty the King granted Dhar to appoint heads and members of the Anti-Corruption Commission, Election Commission and the Royal Audit Authority. Their Majesties joined Thai royal family for prayer ceremony for late Queen Mother. And new tax system worth over a billion ngultrum to launch this month. His Majesty the King granted Dhar to appoint the chairperson and members of the Anti-Corruption Commission, the Chief Election Commissioner and Commissioners of the Election Commission and the Auditor General of the Royal Audit Authority on Tuesday. Pema Choden, who was serving as the Foreign Secretary, has been appointed as the new chairperson of the Anti-Corruption Commission. Dicki Pema, who previously served as the ACC chairperson, has been appointed as the new Chief Election Commissioner. Jamtsho, who was serving as a member of the ACC, has been appointed as the new Auditor General of the Royal Audit Authority. In addition, Jigme Thinley Namgyal, formerly Consul General in Guwahati, and Sonam Pelden Thaye, Director General at the Royal Civil Service Commission, have been appointed as Commissioners of the Election Commission. A.K. Rinzin, who was serving as an ACC member, has been appointed for a second term, along with Gyaltshen, who was serving as Director General at the ACC. Sonam Pem for BBS News. And on Wednesday, His Majesty the King and Her Majesty the Gyaltsuen were in Thailand to pay respects to Her Late Majesty Queen Sirikit, the Queen Mother of Thailand, and to convey personal condolences to His Majesty the King of Thailand. Their Majesties offered a wreath and signed the Book of Condolences before the royal urn at the Dusit Maha Prasat Throne Hall in the Grand Palace. Later in the evening, Their Majesties joined His Majesty the King and members of the royal family of Thailand for the royal merit-making and prayer ceremony for the late Queen Mother. Her Majesty Queen Sirikit passed away on 24 October 2025 at the age of 93. The Kingdom of Thailand is observing a period of national mourning to honor Her Majesty, whose lifetime of service and compassion earned her the deep love and reverence of the Thai people. The Majesty's presence in Bangkok reflects the close friendship between the royal families of Bhutan and Thailand and the enduring bonds of respect and goodwill between the two nations. This is Sangay Chezom for BBS News. The Finance Ministry and the Department of Revenue and Customs have rolled out an anti-hoarding strategy to prevent traders from stockpiling goods and inflating prices ahead of new excise tax and GST taxes, which will be implemented in January next year. The measure targets goods such as tobacco, pan masala and alcohol, with import permit requirements and quantity caps introduced to control excessive imports before the new tax system begins. Officials say any market manipulation or artificial shortage will be strictly dealt with. The department has also started inventory monitoring, requiring licensed distributors to declare their opening and closing stock to detect unusual buildups. The very system of import permit requirement and import quantity capping is designed precisely to prevent excessive import and stockpiling before the new regime takes effect. In fact, DRC has already mentioned in the notification that selling price of tobacco, pan masala and alcohol must be maintained at the prevailing market rate, and any form of market manipulation, speculative pricing and stockpiling is strictly prohibited, regardless of the justification. The Bhutan Integrated Taxation System, or BITS, worth over a billion ngultrum, will be accessible to taxpayers within this month. According to the Department of Revenue and Customs, the system is on track for launch and will soon serve as the primary portal for filing taxes. The new goods and services tax, income tax, and excise tax will come into effect from January next year. However, for now, only the goods and services tax and excise tax will be implemented through the Bhutan Integrated Taxation System, or BITS. Around 3,500 businesses with an annual turnover of 5 million ngultrum or more will be required to register under the GST framework. Benefit in registration, because if you are not registered, upfront, you know, whatever goods you purchase from outside, upfront at the point of entry, you have to pay GST, even if you are not registered. But when you sell, you cannot collect GST. And also, when, you know, you will not have the benefit of input tax credit. The updated excise tax will require brand registration of alcoholic beverages through ECMS and use BITS to file their returns and track their imports and sales. The department clarified that registering a brand does not give exclusive commercial rights. It is mainly to ensure accountability and transparency through proper regulation. Brand registration fee འདི་གཉིས་ཆ་ར་ཕོག་སྟེ་འོང་ལགས། Domestic as well as imported also ལགས། And ད་ལྟོ་གི་ཐད་ཁར་ལྷོདཔ་ད་འདི་we have not started the registration, but we already have a certain list of the product ཨིན་ལགས་ད་ལྟོ་ལས། Because brand registration, it still exists ད་ལྟོ་ཡང་འབད་འབད་དོ། And the fees གི་ཐད་ཁར་ལྷོདཔ་ད་འདི་on the imported per brand per dealer, it's 100,000 ལགས། 1 lakh, and for the domestic product is 35,000. The excise tax applied to tobacco products, alcohol, carbonated drinks, supari, pan masala, and vehicles. Meanwhile, the Income Tax Act 2025 will be integrated into BITS starting from 2027. This year, individuals must continue to file their personal income tax returns through the RAMIS system. From income year 2026, when individuals file their tax return, they will have to declare their business income together with their personal income ལགས. And number two is the withholding tax on the interest income and dividend income ལགས. So it's a 10% final withholding tax, and there's an exemption of 300,000 for dividend income and 400,000 for interest income ལགས. The Act provides several tax reliefs for individuals, including those related to education expenses, home ownership, insurance, disability, donations, health contributions, and the parenthood tax child credit. To prepare for the implementation of the new tax regimes, the department has trained its officials, end users, and business entities. It has also upgraded computer systems across regional offices and conducted network assessments to ensure smooth and efficient operations. Additionally, the department continues to carry out awareness and outreach programs for both officials and business owners. The new goods and services tax, income tax, and excise tax regimes were introduced to simplify and modernize Bhutan's tax system. Parliament endorsed the legislations during its last session. For Kinzang Lhaden, this is Kinley Bita for BBS News. The country's national school framework is now aligned to Cambridge standards, a vision achieved through the Education Ministry's collaboration with Cambridge University Press and Assessment. Cambridge's chief executive Peter Phillips presented the certificate of alignment to the education minister last Saturday. This confirmed the country's curriculum in subjects such as English, mathematics, science, economics, and digital technology, meeting global benchmarks for quality and coherence. According to the ministry, new textbooks will be ready within the next 3 months. The reform, guided by the Royal Kashoo on Education Reform, involved more than 100 Bhutanese educators and Cambridge experts in extensive review and training processes. It paves the way for the introduction of joint Bhutan-Cambridge certification for class 10 and 12 students by 2027. The first ever Bhutan Fashion Week transformed Paro's usually busy street into a fashion runway of color, creativity, and culture. Instead of cars, 54 models walked the street wearing designs by nine Bhutanese designers in a celebration of Bhutan's artistry and innovation on Wednesday. Blending heritage with creativity, the event marked a growing confidence in the country's fashion scene and its ambition to reach audiences beyond its borders. The main street was filled with spectators, cameras, and music carefully chosen to complement each collection. Some designs drew on centuries old patterns, while others experimented with bold colors and modern shapes, blending heritage with contemporary fashion. For designers, the Bhutan Fashion Week represents both recognition and opportunity, reflecting on how far Bhutan's fashion scene has come. When I really go, you know, back to 2006 and then now 2025, I can see lots of changes. At the same time, especially the Bhutan Fashion Week has really helped all the designers to create and to, you know, like, show the people what they have in their mind, at the same time, how they feel about our, you know, like, rich tradition la. The organizers said that the event not only displays creativity but also supports the growth and structure of Bhutan's fashion industry. So I hope people recognize that and support our young designers by buying their clothes and wearing their clothes and showing other people that it's practical. It's clothes that we can wear. It's not just something to look at. So I hope the people of Bhutan will support our designers by kicking off this market value that we hope for by buying the designers' collections themselves. Thank you, la. International participants working in fashion said the designs were relevant and had the potential to make an impact. I think internationally, you know, the strength here and the power moving forward is going to be to really embrace what is unique and, you know, what is very heartfelt. And so I think with that sort of honesty, you know, there's going to be a lot of interest. It's very recognizable. The local designers hope Bhutan Fashion Week can open doors to the global fashion stage. I hope to see Bhutanese fashion grows, mixing our culture and modern design, modern style, and get the recognition around the world. The four-day event began yesterday at the Royal Textile Academy in Thimphu with a photo exhibition featuring pictures taken in the 1980s by members of the Denmark-Bhutan Friendship Association. For Karma Samten Wangda in Paro, Sonam Pem for BBS News. 45-year-old Sonam Phuntsho from Trashigang won gold and silver medals at the ICN World Cup Natural Championship 2025 held in South Korea last Saturday. Sonam clinched the gold medal in the men's 40-year-plus bodybuilding masters open category and secured silver in the men's bodybuilding open category. The championship featured around 120 athletes from seven countries. The championship is the largest festival-style tournament in Korea, organized by the world-renowned Natural Bodybuilding Federation, I Compete Natural, or ICN. In addition to his podium finishes, Sonam was placed fourth overall in the championship, earning a recognition that qualifies him to compete as a professional athlete in ICN pro-level events. I'd like to once more thanks you all, all Bhutanese, my friends and families and around the world. Thanks for everyone for supporting me at this stage. I love you all. This is my achievement for you all. Thank you very much once more. That is all we have for you this week. Thank you for watching. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Telecom Limited invites e-tenders from small class contractors for the providing and laying of HDPE duct and construction of RCC chamber works at Babesa, Thimphu. Interested bidders are requested to submit their tenders online by November 13, 2025, before 12 noon, and it will be opened on the same day at 2:30 p.m. at the Western Region Office, Thimphu. For further details, please log on to www.tender.bt or call 17141880 or 343434 or extension number 4027. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations, aligning with the SGP's Operational Phase 8 Country Program Strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental-related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit the UNDP website or contact the aforementioned numbers. The Bhutan Broadcasting Service is pleased to announce an open auction of the outside broadcasting van through open auction on assis veris basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Lottery Limited is delighted to announce that the Gold Bonanza bumper draw will be held live on the Bhutan Lottery Facebook page on 11th of November 2025 from 7 p.m. onwards. Don't miss the excitement and your chance to win amazing prizes. If you haven't purchased your ticket yet, now is the time. Tickets are available at authorized lottery outlets across Bhutan. To find the nearest outlet, please log on to www.corporate.bll.bt. Every bumper ticket holder stands a chance to win the first prize of 1 kilogram of gold, second prize of 80 grams gold each, two winners, third prize of 20 grams gold each for 10 winners, and many more cash prizes to be won. Hurry up! Time is running out to take your chance at winning big with the Gold Bonanza bumper. For further details, please contact the marketing department at 05253089 or 05254993 or WhatsApp at 17908137, or you can also call our toll-free number 2025. སྐྱེས་ཏེ།